རྒྱང་མཐོང་གི་ལས་རིམ་གསན་མི་དང་གཟིགས་མི་ཡོངས་ལུ་རྩ་ཚོགས་ལམ་སེལ་གྱི་སྐུ་གཟུགས་བཟང་པོ་ཟེར་ཞུ་ནི། དེ་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་འདི་ཚུ་འགོ་བཙུགསཔ་ཨིན། དེ་འབདཝ་ལས་དང་པ་ར་ད་ལྟོ་ཆུ་ཚོད་6་གི་གནས་ཚུལ་འདི་ཞུ་གེ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་79པའི་གི་ནང་ལུ་འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་དུས་དང་བསྟུན་བསྒྱུར་བཅོས་འབད་དགོཔ་སྦེ་གསུངས་ནུག། ཏེ་བློན་ཆེན་གྱིས་གསུངས་མི་ནང་ལུ་རྒྱ་གར་དང་ཇ་པཱན་རྒྱལ་ཁབ་གཉིས་དཔལ་འབྱོར་གྱི་ཐད་ལས་དང་འཛམ་གླིང་གི་ཞི་བདེ་དང་གོང་འཕེལ་གྱི་དོན་ལུ་ལཱ་འབད་ཐངས་ལུ་དཔྱད་རུང་སྲུང་སྐྱོབ་ཚོགས་སྡེ་ནང་ལུ་གཏན་འཇགས་ཀྱི་གོ་གནས་ཐོབ་དགོ་པས་ཟེར་ཨིན་མས། འཛམ་གླིང་སྤྱི་ཚོགས་ཀྱི་འཐུས་མི་རྒྱལ་ཁབ་ཚུ་ལས་གཞུང་གི་དབུ་ཁྲིདཔ་ཚུ་འཛོམས་ས་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་འཛམ་གླིང་སྤྱི་ཚོགས་འདི་ད་རེས་ནངས་པ་གི་གནས་སྟངས་དང་བསྟུན་བསྒྱུར་བཅོས་འབད་དགོཔ་འདུག་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་ད་རེས་ནངས་པ་གི་སྲིད་དང་དཔལ་འབྱོར་དེ་ལས་མི་སྡེའི་གནས་སྟངས་ཚུ་དང་མཐུནམ་སྦེ་འོང་དགོ་པས་ཟེར་ཨིན་མས། འབྲུག་གི་ཧོངས་ལས་སྲུང་སྐྱོབ་ཚོགས་སྡེ་འདི་ཕན་ནུས་ཅན་དང་ཁྱད་ཆོས་པའི་ངོ་ཚབ་འབད་ནི་གི་དོན་ལས་གཞི་བསྒྱུར་འབད་དགོ་པའི་སྐོར་ལས་ཞུ་ཞུ་ས་ཡོད། And effective. འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་འཐུས་མི་15ཡོད་མི་འདུ་ཚོགས་ཅིག་ཨིནམ་ད་དེ་གིས་འཛམ་གླིང་ནང་ཞི་བདེ་དང་སྲུང་སྐྱོབ་རྒྱུན་སྐྱོང་འཐབ་དགོཔ་ཨིན་མས། ཏེ་འཐུས་མི་15ཡོད་ས་ལས་ལྔ་འདི་གཏན་འཇགས་ཀྱི་འཐུས་མི་དང་གཞན་མི་10འདི་འཐུས་མི་རྒྱལ་ཁབ་གཞན་ཚུ་བཀོ་རྒྱབ་སྦེ་བཟོཝ་ཨིན་མས། India, with its significant རྒྱ་གར་རྒྱལ་ཁབ་འདི་དཔལ་འབྱོར་གོང་འཕེལ་ལེགས་ཤོམ་སྦེ་འགྱོ་མི་དང་མི་རློབས་ཀྱི་ཚད་གཞི་དེ་ལས་གློ་བཱལ་སའུཐ་གི་དབུ་ཁྲིདཔ་འབདཝ་ལས་སྲུང་སྐྱོབ་ཚོགས་སྡེ་ནང་གཏན་འཇགས་ཀྱི་གོ་གནས་ཐོབ་དགོཔ་བདེན་བདེན་ཨིན། དེ་བཟུམ་སྦེ་ཇ་པཱན་རྒྱལ་ཁབ་འདི་ཡང་གྲོགས་རམ་འབད་མི་དང་ཞི་བདེ་བཟོ་ནི་ནང་དབུ་ཁྲིདཔ་ཅིག་འབདཝ་ལས་གཏན་འཇགས་ཀྱི་གོ་གནས་ཐོབ་དགོཔ་འདུག། Membership. བློན་ཆེན་གྱིས་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་ལུ་སྟབས་མ་བདེཝ་ཡོད་མི་ཚུ་གི་སྐོར་ལས་ཡང་གསུངས་ཡོདཔ་ད་འབྲུག་རྒྱལ་ཁབ་འདི་འཕྲལ་ཁམས་ཅིག་ཁར་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་མཐར་འཁྱོལ་ཏེ་འབད་རུང་རྒྱལ་ཁབ་46དབྱེ་ཁག་འདི་ནང་ར་ལུས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འཛམ་གླིང་གི་ཧོངས་ལས་རྒྱལ་ཁབ་འདི་ཚུ་ལུ་གྲོགས་རམ་དང་རྒྱབ་སྐྱོར་འབད་དགོཔ་ཁག་ཆེཝ་སྦེ་ཡོད་ཟེར་གསུངས་ཡི། The international community must intensify རྒྱལ་སྤྱིའི་ཁ་ཐུག་ལས་རྒྱལ་ཁབ་ཕུད་རྡོག་ཅིག་ཡང་རྒྱབ་ཁར་ལུས་མ་བཅུག་པར་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཚུ་དབྱེ་ཁག་འདི་ནང་ལས་མཐར་འཁྱོལ་ནི་གི་དོན་ལུ་ལཱ་ཚུ་བརྩོན་ཤུགས་བསྐྱེད་དགོཔ་ཡོད། དེ་སྒྲུབ་ཐབས་ལུ་དབུལ་ཕོངས་དང་འདྲ་མཉམ་མེད་མི་ཉེན་ཁ་ཅན་སྦེ་ཡོད་མི་གི་དཀའ་ངལ་ཚུ་སེལ་དགོཔ་ཁག་ཆེ་བས། With a renewed sense of urgency. འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་མཐར་འཁྱོལ་མི་གི་ཐད་ཁར་བློན་ཆེན་གྱིས་ན་གཞོན་ལཱ་གཡོག་མེད་མི་དང་དཔལ་འབྱོར་གྱི་དཀའ་ངལ་ཚུ་སེལ་ཞིནམ་ལས་གྲུབ་འབྲས་འདི་ཡུན་བརྟན་སྦེ་བཞག་དགོཔ་ཡོད་ཟེར་གསུངས་ནུག། དེ་དང་གཅིག་ཁར་བློན་ཆེན་ཚེ་རིང་སྟོབས་རྒྱས་ཀྱིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་སྐོར་ལས་ཡང་གསུངས་ཡོདཔ་ད་ཁྲོམ་འདི་འགྲོ་བ་མི་དང་མཐའ་འཁོར་གཉིས་བདེ་སྐྱིད་ཕུན་སུམ་ཚོགས་པའི་ཡུན་བརྟན་གྱི་ས་གོ་ཅིག་སྦེ་འོང་ཟེར་གསུངས་ཡི། བློན་ཆེན་གྱིས་དབུ་ཁྲིདཔ་དང་གསར་གཏོད་མཁསཔ་དེ་ལས་མ་རྩ་བཙུགས་མི་ཚུ་འབྲུག་རྒྱལ་ཁབ་དང་གཅིག་ཁར་ཁྲོམ་འདི་ཞི་བདེ་དང་ལྡན་པའི་ཁྲོམ་སྦེ་བཟོ་བར་གདན་འདྲེན་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་79པ་ཚོགས་མི་དང་འབྲེལ་ཁ་ཙ་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གཞུང་འབྲེལ་མེན་མི་གི་བིམ་སི་ཊེཀ་གི་ཕྱི་འབྲེལ་བློན་པོ་ཚུ་གི་ཞལ་འཛོམས་ནང་ལུ་གྲལ་ཞུགས་གནང་ནུག། ཏེ་ཞལ་འཛོམས་འདི་ནང་ལུ་ལུང་ཕྱོགས་ཚུ་ནང་ལས་གནམ་གཤིས་འགྱུར་བ་དང་ཉེན་སྲུང་ཚོང་འབྲེལ་དང་མ་རྩ་གཞི་བཙུགས་ནུས་ཤུགས་དང་འཕྲུལ་རིག་མཐུན་འབྲེལ་ཚུ་བརྩིས་ཏེ་སྦེ་ཏེ་གནད་དོན་མ་འདྲཝ་ཚུ་ནང་ལུ་མཉམ་འབྲེལ་འབད་བའི་བསྒང་ཡོད་མི་ཚུ་བསྐྱར་ཞིབ་འབད་ཡོདཔ་ཨིན་མས། དེ་སྒང་ཕྱི་འབྲེལ་བློན་པོ་གིས་འབྲུག་གི་ཧོངས་ལས་བིམ་སི་ཊེཀ་གི་ཁེ་ཕན་ཚུ་ཧྲིལ་བུམ་སྦེ་སྒྲུབ་ཐབས་ལུ་འཐུས་མི་རྒྱལ་ཁབ་ག་ར་དང་གཅིག་ཁར་ལུ་མཉམ་འབྲེལ་འབད་ནི་གི་ཁས་བླངས་ཡོད་ཟེར་གསུངས་ནུག། ཞལ་འཛོམས་འདི་ཡང་བིམ་སི་ཊེཀ་གི་དབུ་ཁྲིདཔ་གི་ཞལ་འཛོམས་ཀྱི་དོན་ལུ་གྲ་སྒྲིག་བཟུམ་ཅིག་སྦེ་འགོ་འདྲེན་འཐབ་ཡོདཔ་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་དབང་འདུས་ཕོ་བྲང་ཁོ་ཐང་རིན་ཆེན་གླིང་བཤད་གྲྭ་ནང་ལུ་དབྱངས་པའི་སློབ་དཔོན་སྐུ་བགྲེས་འཆི་མེད་ཀྱི་སྤུར་སྦྱང་གནང་ས་ལུ་དབུ་བཞུགས་མཛད་གནང་ཡི། ཏེ་ད་རེས་སྤུར་སྦྱང་གནང་ས་ལུ་གཞུང་གྲྭ་ཚང་གི་སློབ་དཔོན་རྣམས་དང་སྤྲུལ་སྐུ་དེ་ལས་བླམ་གནས་བརྟན་དང་རིན་ཆེན་གླིང་བཤད་གྲྭ་ནང་ལས་དགེ་སློང་ཚུ་གིས་ཡང་གྲལ་བཞུགས་གནང་ནུག། མཐོ་རིས་ལྷའི་ས་བཞིན་དུ་སྐྱེ། ཨོཾ་བཛྲ་ཧོམ་དུ་རྡོ་རྗེ་གནོད་སྦྱིན་ནག་པོ་ཕྱག་གཉིས་ཁ་དབྱངས་སློབ་སྐུ་བགྲེས་ཀྱིས་སྤུར་སྦྱང་གནང་ས་ལུ་ཐུགས་སྨོན་ཕུལ་ནི་གི་དོན་ལས་གསོ་བའི་བློན་པོ་དང་སྤྱི་ཚོགས་ཀྱི་འཐུས་མི་དེ་ལས་གཞུང་གི་ཆེ་མཐོའི་འགོ་དཔོན་དང་དྲག་ཁག་གསུམ་གྱི་དམག་སྡེ་དེ་བཟུམ་སྦེ་ས་གནས་གཞུང་གི་འགོ་ཁྲིདཔ་ཚུ་འཛོམས་ནུག། ད་རུང་དད་ཅན་གྱི་མི་སེར་བརྒྱ་ལས་བཅད་དེ་ཡང་འཛོམས་ཡོདཔ་ཨིན་མས། གཞུང་གྲྭ་ཚང་གི་དབྱངས་པའི་སློབ་དཔོན་སྐུ་བགྲེས་འདི་སྤྱི་ཟླ་འདི་གི་སྤྱི་ཚེས་9གི་དྲོ་པ་ཁམས་ཅིག་ཁར་སྤུ་ན་ཁ་ལུ་ཡོད་པའི་མཚོ་ཆགས་ས་རྒྱན་ཤོག་སྐྱིད་པའི་གླིང་ལུ་སྦེ་དགོངས་པ་ཆོས་ཀྱི་དབྱིངས་སུ་ཐིམ་ཡོདཔ་ཨིན་མས། དབྱངས་སློབ་སྐུ་བགྲེས་དགོངས་པ་ཆོས་ཀྱི་དབྱིངས་སུ་ཐིམ་པའི་སྐབས་དགུང་ལོ་69བཞེས་ནུག། ཞིང་གཤེགས་སློབ་དཔོན་གྱི་སྐུ་གདུང་འདི་སྤྱི་ཟླ་འདི་གི་སྤྱི་ཚེས་15གི་ཚེ་ཞིང་གཤེགས་ཁོ་རའི་གདན་ས་གཙོ་བོ་ཅིག་ཨིན་མི་ཁོ་ཐང་ཁ་རིན་ཆེན་གླིང་བཤད་གྲྭ་ནང་གདན་འདྲེན་ཞུ་ཡོདཔ་ཨིན་མས། ཏེ་ཞིང་གཤེགས་སློབ་དཔོན་གྱིས་ལོ་10ཚུ་དེ་ཅིག་གི་རིང་ཅི་ལྕོགས་གང་ལྕོགས་ཀྱི་སྒོ་ལས་གཞུང་གྲྭ་ཚང་གི་དབྱངས་པའི་སློབ་དཔོན་སྦེ་ཕྱག་ཞུ་ཡོདཔ་ད་ད་རེས་འབད་བ་ཅིན་གོ་གནས་འདི་ལུ་ལས་ཚོགས་སློབ་དཔོན་ཟེར་ཞུཝ་ཨིན་མས། དབང་འདུས་ཕོ་བྲང་རུ་སྦིས་ས་ལས་ཨིན་མི་དབྱངས་པའི་སློབ་དཔོན་སྐུ་བགྲེས་འདི་སྤྱི་ལོ་1955ལུ་སྐུ་འཁྲུངས་ཡོདཔ་ད་ཞིང་གཤེགས་སློབ་དཔོན་གྱིས་དགུང་ལོ་7ལས་དབང་འདུས་ཕོ་བྲང་རབ་སྡེ་ནང་དགེ་སློང་སྦེ་འཛུལ་ནུག། དེ་ལས་རྟ་མགོ་སྒྲུབ་སྡེ་ནང་རྗེ་མཁན་ཁྲི་རབས་68པ་རྗེ་བསྟན་འཛིན་དོན་གྲུབ་དང་རྗེ་མཁན་ཁྲི་རབས་69པ་རྗེ་དགེ་འདུན་རིན་ཆེན་མཆོག་ལས་ལོ་3གྱི་རིང་གཞུང་རིག་གནས་ཀྱི་སློབ་སྦྱོང་དང་དབང་ལུང་ཁྲིད་གསུམ་ཚུ་ཞུ་ཡོདཔ་ཨིན་མས། ད་རུང་ཞིང་གཤེགས་སློབ་དཔོན་གྱིས་རྒྱལ་ཁབ་ནང་འཁོད་ཀྱི་དགེ་འདུན་སློབ་གྲྭ་ཁག་ཚུ་ནང་དབུ་འཛིན་སྦེ་ཕྱག་ཞུ་ནུག། དེ་ལས་སྤྱི་ལོ་1999ལུ་སྐྱབས་རྗེ་རིན་པོ་ཆེ་གིས་ཞིང་གཤེགས་དབྱངས་སློབ་འདི་དབང་འདུས་ཕོ་བྲང་རབ་སྡེའི་བླམ་གནས་བརྟན་སྦེ་བསྐོ་བཞག་གནང་ནུག། ཏེ་དབྱངས་སློབ་སྐུ་བགྲེས་ཀྱིས་གོ་གནས་འདི་ཁར་ལོ་3དེ་ཅིག་གི་རིང་ཕྱག་ཞུ་བའི་ཤུལ་མ་སྤྱི་ལོ་2002ལུ་གཞུང་གྲྭ་ཚང་གི་དབྱངས་པའི་སློབ་དཔོན་སྦེ་བསྐོ་བཞག་གནང་མི་དང་བསྟུན་སྤྱི་ལོ་2014ཚུན་ཕྱག་ཞུ་ཡོདཔ་ཨིན་མས། ཞིང་གཤེགས་དབྱངས་པའི་སློབ་དཔོན་གྱིས་སྐལ་བཟང་ཡིད་ཀྱི་དགའ་སྟོན་ཟེར་མི་ཀི་དེབ་ཅིག་ཡང་གསར་རྩོམ་གནང་ཡོདཔ་ལས་སློབ་གྲྭ་ཁག་ཚུ་ནང་ལས་ཕར་བཀྲམ་སྤེལ་འབད་ཡོདཔ་ཨིན་མས། དེ་དང་གཅིག་ཁར་དབྱངས་སློབ་སྐུ་བགྲེས་ཀྱིས་དབང་འདུས་ཕོ་བྲང་ལུ་ཡོད་མི་ཁྱུང་ལས་དགོན་པ་དང་ཁོ་ཐང་ཁ་རིན་ཆེན་གླིང་བཤད་གྲྭ་ཚུ་བརྩིས་ཏེ་ཧ་ག་དང་དགོན་པ་མང་རབས་ཅིག་ར་གསར་བཙུགས་དང་ཉམས་གསོ་ཞུ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་ཀུན་གསལ་ཕོ་བྲང་ལུ་ནམ་མཁའི་སྙིང་པོ་རིན་པོ་ཆེ་གིས་ཁ་ཙ་ལས་འགོ་བཙུགས་ཏེ་ཉིནམ་བདུན་གྱི་རིང་ལོ་ལྟར་གྱི་ཚིག་བདུན་གསོལ་འདེབས་འབུམ་ཕྲག་ཆེན་མོ་འདི་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་ཚིག་བདུན་གསོལ་འདེབས་འདི་ཡང་མཁར་ཆུ་གྲྭ་ཚང་གི་དགེ་སློང་ཞལ་གྲངས་100ལྷགཔ་ཅིག་གིས་བསག་དོ་ཡོད་མི་དང་བསྟུན་ཏེ་བཛྲ་གུ་རུ་དུང་སྒྲུབ་ཡང་བསག་དོ་ཡོདཔ་ཨིན་མས། ཆོས་ཕྱོགས་ཀྱི་ལས་རིམ་འདི་ནང་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་སྦེ་འཛོམས་དོ་ཡོདཔ་ཨིན་མས། ལས་རིམ་འདི་ཡང་ལོ་ལྟར་བཞིན་དུ་མཚོ་སྐྱེས་རྡོ་རྗེ་གཞིས་ཚོགས་ཀྱིས་འགོ་འདྲེན་འཐབ་དོ་ཡོདཔ་ད་ཏེ་དུས་ཅི་གི་ལས་རིམ་འདི་ཐེངས་11པ་ཨིན་མས། ལས་རིམ་འདི་ཡང་མི་དབང་སྐུ་འཁོར་ཚུ་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནངམ་ཨིན་མས། རྒྱལ་ཁབ་ནང་ལུ་སློབ་ཕྲུག་དང་ན་གཞོན་ལཱ་གཡོག་མེད་མི་དེ་ལས་མི་ངོ་རྐྱང་ཚུ་ལུ་ལག་རྩལ་ཤེས་ཡོན་གྱི་ཏེ་གོ་སྐབས་ཚུ་བྱིན་ཐབས་ལུ་ད་རེས་ཐིམ་ཕུག་ལུ་སྦེ་འཕྲུལ་རིག་དང་ལག་རྩལ་ཤེས་ཡོན་གྱི་འགྲེམས་སྟོན་ལས་རིམ་འགོ་དང་པ་འགོ་འདྲེན་འཐབ་ནུག། ཏེ་འགྲེམས་སྟོན་གྱི་སྐབས་ལུ་འཕྲུལ་རིག་དང་ལག་རྩལ་ཤེས་ཡོན་གྱི་སྦྱོང་བརྡར་ལས་རིམ་ནང་ལུ་གཙུག་ལག་འོག་མའི་གི་ཤེས་ཚད་ཀྱི་སློབ་སྦྱོང་ལས་རིམ་བཞི་འགོ་བཙུགས་ནི་སྦེ་གསལ་བསྒྲགས་འབད་ཡོདཔ་ཨིན་མས། སློབ་སྦྱོང་ལས་རིམ་འདི་ཚུ་གིས་ཏེ་འཕྲུལ་རིག་དང་ལག་རྩལ་ཤེས་ཡོན་སྦྱང་མི་ཚུ་ལུ་ལཱ་གཡོག་གི་གོ་སྐབས་འདི་ཡར་དྲག་བཏང་ཚུགས་པའི་གི་རེ་བ་འདུག། འགྲེམས་སྟོན་འདི་ནང་རྒྱལ་ཁབ་ནང་འཁོད་ལུ་ཡོད་པའི་འཕྲུལ་རིག་སྦྱོང་བརྡར་སྤེལ་ཁང་10ནང་ལས་སློབ་ཕྲུག་ཚུ་གིས་ཁོང་རའི་རིག་རྩལ་ཚུ་གསལ་སྟོན་འབད་ནུག། ཏེ་འགྲེམས་སྟོན་འདི་ནང་གྲལ་ཁར་གཏོགས་མི་ཚུ་གིས་སློབ་སྦྱོང་ལས་རིམ་གྱི་དོན་ལས་ཐོ་བཀོད་ཚུ་འབད་དེ་ལཱ་གཡོག་དང་ཚོང་ལཱ་གི་གོ་སྐབས་དང་ཚེ་གཡོག་གི་ལམ་སྟོན་ཚུ་བརྩིས་ཏེ་བརྡ་དོན་མ་འདྲཝ་ཚུ་ལེན་ནི་གི་གོ་སྐབས་ཐོབ་ནུག། དེ་མ་ཚད་འབྲུག་གི་ཤེས་ཡོན་དང་རིག་རྩལ་སྦྱོང་བརྡར་འགོ་འདྲེན་པ་གིས་ཡང་འཕྲུལ་རིག་དང་ལག་རྩལ་ཤེས་ཡོན་གྱི་སྦྱོང་བརྡར་ལས་རིམ་ནང་ཐབས་ལམ་མ་འདྲཝ་ཚུ་ལག་ལེན་འཐབ་འོང་ཟེར་བཤད་དེ་ཡོདཔ་ཨིན་མས། ཌིཔ་ལོ་མ་གི་རྩ་གཞུང་བཞི་བཞེས་མི་དང་དེ་ལས་NC Level 2གི་རྩ་གཞུང་གཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་རྩ་གཞུང་འདི་གི་ངོ་འདི་ལུ་བལྟ་སྟེ་ར་འབད་རུང་ར་ལགས་ལཱ་ཐོབ་ཚུགས་པའི་གི་ཨིན་ལགས། དབང་ཚད་སྦྱོང་བརྡར་སྤེལ་ཁང་ཕར་སྤ་རོ་གི་ནང་ལུ་འབད་བ་ཅིན་ལགས། ད་ཕར་ཨ་ལོ་སློབ་ཕྲུག་127དེ་ཅིག་འདུག་ལགས། དེ་འབདཝ་ད་ལུ་ཁོང་གི་རྒྱུད་ལུ་ལོ་རིམ་10པ་དང་12པ་མཐར་འཁྱོལ་ཞིནམ་ལས་ད་སྦྱོང་བརྡར་སྤེལ་ཁང་TTI འདི་ཚུ་ནང་འགྱོ་ནི་གི་ལམ་འདི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ལས་འགུལ་གྱི་སྦེ་ད་འཆར་གཞི་ག་ཅི་ར་ཡོདཔ་སྨོ་ཟེར་ཞུ་བ་ཅིན་ལགས། ད་ང་བཅས་ནཱ་འབྲུག་རྒྱལ་ཁབ་ནང་ཡོད་མི་གི་ད་སྦྱོང་བརྡར་སྤེལ་ཁང་སླབ་ད་TTI འདི་ཚུ་གི་སློབ་དཔོན་འདི་ཚུ་ལུ་Sign Language Interpreter གི་ཊེ་ནིང་ཅིག་བྱིན་པ་ཅིན་ད་ཁ་ཏ་ལག་ཏ་གི་ཅིག་མེན་པ་ལགས། ཁ་ཏ་ལག་ཏ་གི་སྦྱོང་བརྡར་ཅིག་བྱིན། ཏེ་ནཱ་ང་བཅས་ཀྱི་ནཱ་ལྷན་ཁག་ཅིག་ཁར་བསྟུན་གྲོས་འབད་ཞིནམ་ལས་སྦེ་ཏེ་ནཱ་ སའིན་ལེང་གུཨེཇ་ཟེར་ཨིན་ཊར་པི་རི་ཊར་གྱི་ཏེ་ས་གོ་གསརཔ་གཉིས་གཉིས་རེ་བྱིན་པ་ཅིན་ལགས། སྦྱོང་བརྡར་སྤེལ་ཁང་རེ་རེ་ནང་ཁྱད་ཆོས་འགྱོཝ་མས་ལགས། ཁྱད་ཆོས་བྱིན་ད་པ་ཅིན་ཁོང་གི་དོན་ལུ་པཱཐ་ཝེ་ཟེར་སླབ་མི་ཨིང་སྐད་ཀྱི་ནང་ལས་སྦེ་འཛུལ་ཞུགས་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་བཤད་མི་ནང་གཙུག་ལག་འོག་མའི་ཤེས་ཚད་ཀྱི་སློབ་སྦྱོང་ལས་རིམ་ཚུ་ཡང་གོ་བདེ་མཐོ་སུ་སྦེ་ཡོད་མི་ཚུ་འབདཝ་ལས་དགེ་ལེགས་ཕུག་རང་ཕྱོགས་ལུང་ཕྱོགས་ནང་དགོ་པའི་ལས་མི་ཚུ་བཏོན་ཚུགས་ཟེར་ཨིན་མས། ཏེ་འགྲེམས་སྟོན་འདི་ནང་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་ལྷན་ཁག་གིས་སྤྱི་ལོ་2029ལས་འབྲུག་པའི་ལས་མི་བརྒྱ་ཆ་50ལུ་དང་སྤྱི་ལོ་2033ལས་བརྒྱ་ཆ་80ལུ་ལག་རྩལ་ཤེས་ཡོན་དང་ཡང་ཅིན་ཆེ་རིམ་གྱི་ཤེས་ཡོན་ཚུ་སྤྲོད་ནི་གི་རེ་བ་ཡོད་ཟེར་ཨིན་མས། འགྲེམས་སྟོན་ལས་རིམ་འདི་ཡང་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་དང་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དེ་ལས་ལག་གཡོག་དང་ཚོང་ལཱ་ལས་ཁུངས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། དེ་དང་གཅིག་ཁར་འཕྲུལ་རིག་དང་ལག་རྩལ་ཤེས་ཡོན་གྱི་འགྲེམས་སྟོན་ལས་རིམ་འདི་ཤུལ་མའི་ཟླཝ་ནང་བསམ་རྩེ་དང་གཞལམ་སྒང་དེ་ལས་མོང་སྒར་རྫོང་ཁག་ཚུ་ནང་ཡང་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་ཚོང་དང་བཟོ་གྲྭའི་ཚོགས་སྡེ་གི་ཁ་ཙ་འཛིན་སྐྱོང་ཚོགས་ཆུང་གི་འཐུས་མི་གསརཔ་བདུན་བཙག་འཐུ་འབད་མི་དང་བསྟུན་ཏེ་ཧེ་མ་འཐུས་མི་12འབད་ས་ལས་ད་རེས་18ལུ་ཡར་སེང་འབད་ནུག། དེ་ཡང་ལས་སྡེ་མ་འདྲཝ་ཚུ་གྲལ་ཁར་གཏོགས་བཅུག་སྟེ་གྲོས་ཐག་བཅད་ནི་དང་བརྡ་དོན་ཁ་གསལ་ཚུ་ལེགས་ཤོམ་སྦེ་ཐོབ་ཚུགས་ནི་གི་དོན་ལུ་ཨིན་མས། ཚོགས་ཆུང་དེ་ནང་ལུ་འཐུས་མི་ཚུ་ཡང་འབྲུག་ཚོང་དང་བཟོ་གྲྭའི་ཚོགས་སྡེ་དང་རྒྱལ་ཁབ་ནང་འཁོད་ལུ་ཡོད་པའི་གི་སྒེར་སྡེ་ཁག་ཚུ་ནང་ལུ་ཡོདཔ་ཨིན་མས། འཛིན་སྐྱོང་ཚོགས་ཆུང་གིས་བཟོ་གྲྭ་དང་ལུང་ཕྱོགས་མ་འདྲཝ་ཚུ་ནང་དགོས་མཁོ་མ་འདྲཝ་ཚུ་སེལ་ནི་གི་དོན་ལས་གཞུང་དང་ཚོགས་སྡེ་ཚུ་གི་ནང་འཁོད་མཉམ་འབྲེལ་ཡར་དྲག་གཏང་ནི་གི་ལཱ་ཚུ་འབདཝ་ཨིན་མས། འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་བཀོད་མི་ནང་ཚོགས་ཆུང་གི་འཐུས་མི་ཡར་སེང་འབད་ནི་གི་གྲལ་ཐག་དེ་ཡང་ཚོང་སྡེ་གཙོ་བོ་ཚུ་ནང་ལས་གནད་དོན་ཆ་ཚང་དགོཔ་སྦེ་མཐོང་བའི་ཤུལ་ལུ་བཅོ་ཅི་ཟེར་ཨིན་མས། ཏེ་ཚོགས་ཆུང་གི་འཐུས་མི་གསརཔ་ཚུ་ཡང་ཤིང་ཆས་བཟོ་གྲྭ་ཚོགས་པ་དང་འབྲུག་ཕྱིར་ཚོང་ཚོགས་པ། འབྲུག་བཟོ་གྲྭ་ཚོགས་པ་དང་འབྲུག་སྣུམ་འཁོར་བཅོ་ཁང་ཚོགས་པ། འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་གོང་འཕེལ་ཚོགས་པ་དང་འབྲུག་ཨམ་སྲུའི་ཚོང་ལཱ་ཚོགས་པ། དེ་ལས་འབྲུག་རྩིས་སེལ་མཐུན་རྐྱེན་ཚོགས་པ་ཚུ་ནང་ལས་ཨིན་མས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་གཙོ་འཛིན་དང་འཁྲིལཝ་ད་ཚོགས་ཆུང་གི་འཐུས་མི་ཡར་སེང་འབད་མི་དེ་གིས་འབྲུག་ཚོང་དང་བཟོ་གྲྭའི་ཚོགས་སྡེ་དང་གཞུང་དེ་ལས་བཟོ་གྲྭ་ལས་སྡེ་མ་འདྲཝ་ཚུ་གི་བར་ན་མཉམ་འབྲེལ་ཡར་དྲག་གཏང་ནི་ནང་ཕན་ཐོགས་འབྱུང་ཟེར་བཤད་ཅི། ཨེ་སོ་སི་ཨེ་ཤཱན་གྱི་རེ་པི་རི་ཛེན་ཊེ་ཊིབ་ཡོད་པ་ཅིན་དེ་ལས་དེ་གིས་ཕན་པ་སྦོམ་སྦེ་ར་ཨི་སི་ནང་ལུ་གྲོགས་རམ་འབད་ཚུགས་པས་ལགས། ད་རེས་གཞུང་གིས་གོ་སྐབས་གནང་སྟེ་སྦེ་ང་བཅས་ར་སྲིད་བྱུས་དང་ལམ་ལུགས་འདི་ཚུ་ག་ར་བསྒྱུར་བཅོས་འབདཝ་ད་ལུ་ཨ་ནཱ་ལུ་ཏེ་ང་བཅས་ར་ནཱ་ལུ་ཨིན་ཁྱད་ཆོས་མེད་འབདཝ་ད་ཏེ་རུང་ཁོང་ར་གི་སེཀ་ཊར་འབདཝ་ད་ཁོང་ར་གི་མངམ་སྟབས་བདེཝ་མ་བདེཝ་འདི་ཚུ་ཁོང་ར་གིས་ཤེས་སྦེ་སྦེ་དེ་ལས་རུང་ཁོང་ར་གི་ཧོངས་ལས་ང་བཅས་ལུ་གནམ་མེད་ས་མེད་རྒྱབ་སྐྱོར་འབད་ཚུགས་པས་ལགས། དེ་བཟུམ་སྦེ་འཐུས་མི་གསརཔ་ཚུ་གིས་བཤད་མི་ནང་གནད་དོན་འདི་ལས་བརྟེན་ལས་སྡེ་མ་འདྲཝ་ཚུ་ནང་ལས་ཕར་སྟབས་མ་བདེཝ་ཡོད་མི་ཚུ་མཉམ་འབྲེལ་གྱི་སྒོ་ལས་སེལ་ནི་ནང་ཕན་ཐོགས་ནི་མས་ཟེར་ཨིན་མས། ང་འདི་ཨ་ཕ་ཨི་སི་མེམ་བར་གྱི་དོན་ལས་བཅའ་མར་གཏོགས་མི་འདི་ཨོ་ཊོ་མོ་བཱའིལ་གྱི་དོན་ལས་ཨིན་མས། ཨོ་ཊོ་མོ་བཱའིལ་དང་བི་སི་ཨའི་སེཀ་ཊར་དང་ཨ་ནི་གོ་ཝར་མེནཊ་དང་ཝི་དིན་ದ་གོ་ཝར་མེནཊ་དང་པབ་ལིཀ་ཨེནཌ་པ་རའི་ཝེཊ་གི་ཨ་ནི་ཁས་བླངས་ཀྱི་དོན་ལས་ཨིན་མས། ང་འདི་ཨ་ནི་ཇོའིན་འབདཝ་ད་ཅིག་འདི་ང་ག་ར་ལུ་བི་ཛི་ནེསི་སེཀ་ཊར་ལུ་ཆ་རོགས་འབད་ཚུགསཔ་གནང་བ་འབད་སྦེ་ང་སེམས་ནང་ལས་འབད་སྦེ་ང་བཅའ་མར་གཏོགས་ཡི་ལགས། ཨིན་རུང་འཐུས་མི་ཚུ་གིས་འབད་བ་ཅིན་ལས་སྡེ་ལ་ལུ་ཅིག་གི་དོན་ལས་ཡིག་ཆ་ཚུ་མེད་མི་གི་ཐད་ཁར་ཚ་གྱང་ཡོད་ཟེར་ཨིན་མས། ལའི་སེནསི་མེད་པའི་ཨིན་ཕོར་མཱལ་སེཀ་ཊར་ཟེར་སླབ་མས་པ་སྨོ་ལགས། ཨ་ནི་གིས་ད་ལཱ་འབད་མི་ཚུ་ལུ་ཏེ་བརྩོན་ཤུགས་བཏོན་ཏེ་ཁོང་གིས་ལཱ་འབད་མི་འདི་ཏེ་ད་ང་བཅས་ར་འབད་བ་ཅིན་ཐོ་བཀོད་རྐྱབ་བཟུམ་སྦེ་ལགས། ཏེ་ཨ་ནི་འདི་ཡོད་པའི་སྒང་ལས་ཏེ་ག་གིས་ག་ཅི་འབད་དོ་ག། མང་ཤོས་ར་གིས་རང་ས་རང་སའི་ལཱ་འབད་འབད་ནེ་བ་ར་ལུསཔ་མས་པ་ལགས། ཏེ་ག་ར་གཅིག་ཁར་བསྡོམས་ལཱ་འབད་ཚུགས་པ་ཅིན་ག་ཅི་ར་འབད་རུང་ང་བཅས་ར་གྲུབ་འབྲས་ཚུ་གནམ་མེད་ས་མེད་ཀྱི་ལེགས་ཤོམ་སྦེ་ཐོན་འོང་ཟེར་མནོ་སྟེ། ཏེ་འཛིན་སྐྱོང་ཚོགས་ཆུང་གི་འཐུས་མི་གསརཔ་ཚུ་གིས་ཚོང་འབྲེལ་དང་མ་རྩའི་གཞི་བཙུགས་ཡར་དྲག་གཏང་ནི་དང་འགོ་ཁྲིདཔ་དང་ཞབས་ཏོག་ཚུ་བྱིན་ནི་དེ་ལས་ཚོང་ལཱ་ཚུ་འབད་ནི་ནང་རྒྱབ་སྐྱོར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ནང་གི་ཨམ་ཆ་ཁྱབ་ཕྱི་ནང་གི་ལཱ་ཚུ་གིས་ཏེ་བཙག་མ་ཚུགས་པར་ཕྱི་ཁ་ལས་ཕར་འབད་དགོཔ་བཅའ་དགོཔ་ཚུ་ཡང་འབད་མ་ཚུགས་པར་ལུས་དོ་ཡོདཔ་ཨིན། ཨིན་རུང་རྩི་རང་དམ་ཕུ་ཁྲོམ་ཁ་ལུ་ནང་གི་ཨམ་སྡེ་ཚན་ཅིག་གིས་རྫོང་ཁག་ནང་ལུ་ཆོས་ཕྱོགས་ཀྱི་ལས་རིམ་ཚུ་གི་དོན་ལས་ནང་འཁོད་ཀྱི་ཚོགས་ཚུ་བཟོ་སྟེ་སྦེ་ཆ་རོགས་འབད་དོ་ཡོདཔ་ཨིན་མས། གྲྭ་ཚང་ཚོགས་ཟེར་མི་ཏེ་སྡེ་ཚན་འདི་ནང་ལུ་འཐུས་མི་30ལྷགཔ་ཅིག་ཡོདཔ་ཨིན་མས། སྡེ་ཚན་འདི་ནང་ཨམ་སྲུ་མང་ཤོས་ཅིག་ར་ནང་གི་ཨམ་ཨིནམ་ད་ཁོང་ཆ་ཁྱབ་ཀྱིས་ཉིནམ་ལྔ་གི་རིང་ལུ་གནང་མི་སྨོན་ལམ་ཆེན་མོ་འདི་མ་རནམ་ཅིག་ལས་ཚོགས་སུ་བཟོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཕྱི་སྐད་ཅིག་300ལག་ལེན་འཐབ་སྟེ་ཚོགས་མ་འདྲཝ་ཚུ་བཟོ་ཡོདཔ་ད་ལཱ་འདི་འབད་ཚར་ཚར་ཉིནམ་གསུམ་དེ་ཅིག་འགོར་སོ་ནུག། ཏེ་སྡེ་ཚན་དེ་གིས་ཧེ་མའི་ལོ་བཞི་གི་རིང་ཆོས་ཕྱོགས་ཀྱི་ལས་རིམ་ཚུ་ཡོདཔ་ད་ལུ་ཚོགས་སུ་བཟོ་སྟེ་ཆ་རོགས་འབད་ཡོདཔ་ཨིན་མས། ལོ་གཅིག་གི་དོན་ལས་མོ་བཏབ་བཟུམ་ཅིག་སྦེ་ཨ་ནི་བཟོ་ད་ཡི་ལགས། ཨ་ནི་ཚོགས་བཟོ་སྟེ་ར་ང་ར་ཡང་ཨ་ཙི་ཅིག་སེམས་ཤུགས་འོང་ཡི་ལགས། ཏེ་ཚོགས་བཟོ་ཨ་རྟག་ར་སྐྱབས་རྗེ་གིས་ང་བཅས་ར་སྐྱབས་རྗེ་གིས་གསུངས་ཡི་སྨོ་ལགས། ཨ་ནི་ཆོས་གནང་དེ་ལས་སྨོན་ལམ་ཆེན་མོ་གནང་འབདཝ་ད་ལུ་ཨ་རྟག་ར་ཚོགས་འདི་ཨ་ནི་རང་གིས་དཀའཝ་སྤྱད་སྦེ་ཨ་ནི་སྦེ་ཕུལ་ཚུགས་པ་ཅིན་ཏེ་རང་གི་སྡིག་པ་དག་ནི་ཚོགས་བསགས་ནི་ཏེ་མནོ་བསམ་ལེགས་ཤོམ་ཨིན། ཏེ་གཙང་ཏོག་ཏོ་བ་ཛར་ལས་ཉོ་སྦེ་ཕུལ་མི་འདི་ཏེ་ལེགས་ཤོམ་ཅིག་མེན་ཟེར་ཨ་ནི་གསུངས་འདི་གིས་ཏེ་ཨ་ནི་སེམས་ཁར་བཞག་སྦེ། ནང་གི་ཨམ་སྦེ་སྦེ་ད་ལཱ་འདི་ཚུ་ཡང་མ་པ་འོང་སྟེ་འོང་མས་ལགས། ཁྱིམ་ནང་གི་ལཱ་འདི་ཨ་ལུ་ཆུང་ཀུ་ཅིག་ཡོད་པས། དེ་ལས་ཁྱིམ་ནང་ཨ་ལུ་ལུ་སི་ཀུལ་འགྱོ་མི་ལུ་བཞེས་སྒོ་རེ་བྱིན། ཏེ་རང་གི་ལཱ་གཡོག་འདི་ཚུ་བཟོ་ནི་མེད་པར་ཐོན་མི་ཨིན་ཟེར་ཞུ་ནི་ཨིན་ལགས། ཏེ་ལཱ་གཡོག་ལཱ་དང་གཡོག་འདི་ཚུ་ཐོན་ཏེ་འབད་རུང་ཡང་ང་བཅས་ཏེ་འདི་ཚུ་རྒྱབ་ཁར་ཕུལ་བཞག་ཨེ་ཏེ་ད་རང་མི་ལུས་རིན་པོ་ཆེ་མི་ལུས་རིན་པོ་ཆེ་ཐོབ་ད་ལུ་ད་གོ་སྐབས་འདི་བཟུམ་མི་ཐོབ་ཟེར་མནོ་སྟེ་ད་ད་ལྟོ་གོ་སྐབས་ཕྱི་རུ་ད་ད་ལྟོ་རང་ད་ལྟོ་ཆོས་འབད་ནི་འབད་རུང་ད་དགེ་བ་སྒྲུབ་ནི་འབད་རུང་ད་ལྟོ་ཨིན་ཟེར་མནོ་སྟེ་ད། ཚོགས་བཟོ་མི་འདི་ཨ་ནི་ཡར་དཀོན་མཆོག་ལུ་མཆོད་པ་ཕུལ་ནི་ཟེར་མནོ་བསམ་བཏང་སྦེ་བཟོ་དོ་ལགས། ཏེ་རང་གིས་ག་ཅི་འབད་མི་ཚུགས་པས། ད་ཚོགས་ཅིག་འདི་བཟོ་སྦེ་ཕུལ་གེ་ཟེར་མནོ་སྦེ་རྩ་འགེངས་ཏེ་ཚོགས་བཟོ་སྦེ་ཕུལ་འོང་དོ་ལགས། ལཱ་དེ་ལས་བརྟེན་འཐུས་མི་ཚུ་ལུ་ཚོགས་བསག་ནི་གི་གོ་སྐབས་ཐོབ་ཡོདཔ་མ་ཚད་རྫོང་ཁག་གི་སྨོན་ལམ་ཆེན་མོ་ཚོགས་ཆུང་བཟུམ་སྦེ་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་མི་ཚུ་ལུ་ནང་འཁོད་ཀྱི་ཚོགས་གཙང་ཏོག་ཏོ་ཚུ་ཐོབ་ལས་ཕན་ཐོགས་ཏེ་འདུག། ད་རུང་ནང་འཁོད་ཀྱི་ཚོགས་བཟོ་མི་དེ་གིས་ཆོས་ཕྱོགས་ཀྱི་ལས་རིམ་ཚུའི་སྐབས་ཆུ་ཤོག་ལག་ལེན་ཡང་མར་ཕབ་འབད་ཚུགས་ཏེ་ཡོདཔ་ལས་རྫོང་ཁག་ནང་ལུ་ཆུ་ཤོག་བཀག་རྐྱབ་ནི་གི་ལས་རིམ་ཡོད་མི་ལུ་ཕན་ཐོགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱང་བསྒྲགས་ཆུ་སྒང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ལུ་གནམ་བཟང་ངན་སྐོར་ལས་ཞུ་གེ། ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་ལུ་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་བརྒྱད་པའི་གི་27་གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོངས་ཁོངས་ཕོགཔ་ལས་བརྟེན་ཏེ་གིས་སྦེ་ལོ་ཐོག་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་དེ་བཟུམ་སྦེ་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་གི་ས་ཚིགས་བགྲོད་ལེན་འབད་ནི། ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་གི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁ་ལུ་སོན་བཏབ་ནི་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་གི་ཆུ་ཚོད་3་དང་སྐར་མ་37་ལས་འབད་བ་ཅིན་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་གི་28་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་གི་ས་ཚིགས་བགྲོད་ལེན་འབད་ནི་ཏེ་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་གྱི་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁར་ལུ་བསྐྱལ་ནི་དང་ཏེ་དུར་སར་བཅར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཏེ་དེ་ལས་ཕྱི་རུ་གི་ཆུ་ཚོད་5་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་ཏེ་གནས་ཚུལ་དང་དེ་བཟུམ་སྦེ་གནམ་བཟང་ངན་དེ་བཟུམ་སྦེ་ཏེ་གཟའ་སྐར་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་དེ་བཞིན་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཏེ་ཁྱབ་བསྒྲགས་དང་དེ་བཟུམ་སྦེ་གསལ་བསྒྲགས་དེ་ཚུ་གསན་གནང་གཟིགས་གནང་། ད་ལྟོ་གནས་ཚུལ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌི་ཡོ་3་ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དབང་འདུས་ཆུ་བོ་བོད་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་ འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་དབུ་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21གི་རིང་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་རང་ཟླ་བརྒྱད་པ་སྔ་མའི་ཚེས་29སྤྱི་ཟླ་10པའི་སྤྱི་ཚེས་1ལུ་འཛོམས་གནང་ཟེར་མས། གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱི་ཐུགས་རྗེ་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་མི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། སྤ་རོ་བྱང་ས་ལས་སྦྱིན་བདག་ཨམ་བདེ་སྐྱིད། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨུ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་17752368ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གི་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་562སྦེ་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ཡོད་པ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་གཉིས་པ་ལཱ་གཡོག་བྱིན་ཚུགས་པས་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གི་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་དུས་ལུ་ཏེ་ཨོམ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕུ་ཀུ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ཨ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་རྫས་སེ་ཚུ་ང་བཅས་ཀྱིས་ཏེ་ད་རེས་འབད་བ་ཅིན་ནཱ་ཅིས་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་འབད་འབད་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིས་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་འབད་འབད་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གིས་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གིས་སྦེ་འབད་བ་ཅིན་ད་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10ལས་བརྒྱ་ཆ་30 40 50 ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གིས་སྦེ་ཏེ་ང་བཅས་ཀྱིས་དཔའ་ཉམས་འདི་ཨ་ནཱ་ལས་བསྐྱེད་དེ་གིས་སྦེ་ལཱ་འདི་གནམ་ལོ་ད་ད། འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ཡི་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་འབད་འབད་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གིས་སྦེ་འགོ་བཙུགས་ཏེ་གིས་སྦེ་ད་ལྟོ་ཨ་ནི་ཅིས་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིས་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིས་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་ཏེ་ཚུགས་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིས་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་གིས་གསུངས་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིས་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་སྟོང་ཕྲག་བརྒྱད་རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་སྟོང་ཕྲག་གཉིས་ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་ད་རུང་ང་བཅས་གཞུང་གི་ཧོངས་ཏོ་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ཏོ་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་འབད་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁོངས་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་གཞུང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་འབད་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་སྟོང་ཕྲག་བརྒྱད་འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི། ལགས་ལགས་ལགས། ད་ང་བཅས་ར་ཅིས་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གིས་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིས་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩི་བས་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་ད་རུང་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་བཏོན་དགོཔ་འདི་ཁག་ཆེ་བས་ལགས། ཨ་ནི་འབད་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གིས་སྦེ་ང་བཅས་ར་ནཱ་ལུ་ཏེ་ད་BDFA ང་བཅས་ར་གི་ཏེ་ད་ནཱ་ལུ་ Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གིས་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁྲིམས་ལུགས་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གིས་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་ཟས་ཚོད་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་དོ་རུང་ང་བཅས་ཀྱི་ནཱ་ལུ་ISO སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ཏེ་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་འབྲེལ་ སོ། ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒ་ཨོམ་བཟོ་སྦྱོར་ཁང་གི་འཕྲུལ་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་འཕྲུལ་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སངས་མཆོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གིས་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་དཀར་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧཱ་དང་སྤ་རོ་དང་ཏ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་ཨིན་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མ་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་ཙམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གི་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་pH་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་pH་འདི་ལེགས་ཤོམ་སྦེ་pH་ད་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་BFDA་གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། དེ་མ་ཚད་ད་རུང་ང་བཅས་ཀྱིས་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི་as per the protocol་སྦེ་ར་འབད་དོ་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ཨ་ནི་pH་འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་ཞིབ་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་ད་སི་མ་འགྱོ་ འཕྲུལ་ཆས་རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུག་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་འབད་བ་ཅིན་ལི་ཊར་500་གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུག་ནི་གི་ཙམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུག་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱིས་མེ་ནུ་ཨལ་ཟེར་པོརོ་སེསི་གནམ་མེད་ས་མེད་འོང་ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིག་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམ་གྱིས་སྦེ་ད་ནཱ་ཧེབ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱས་ཅུ་རའི་ཛར་ཟེར་སླབ་ཨིན་ལགས། པཱས་ཅུ་རའི་ཛར། སོ་པཱས་ཅུ་རའི་ཛར་ནང་འདི་ད་ང་བཅས་ཀྱིས་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱིས་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དོན་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་ད་ལགས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་ཟས་བཅུད་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་རྐྱངམ་ཅིག་ང་བཅས་ནཱ་ལུ་པཱས་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ནཱ་ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག་ད་ཚད་གཞི་འདི་ད་ང་བཅས་ཀྱི་ཨ་ནི་ལགས་ད་ང་བཅས་པཱས་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་སྨོ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱི་92་ཌི་གི་རི་ཟེར་འོང་མས་སྨོ་ལགས་སྨོ་ལགས། ཨེསི་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90་ཊུ་95་ཌི་གི་རི་ཚུན་ཚོད་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱས་ཅུ་རའིཛ་འབད་དགོཔ་ཟེར་མས་པ་ལགས་ང་བཅས་ཀྱིས། དེ་ལས་ཨ་ནི་90་ལས་ཡར་ད་འགྱོ་95་ལས་ཡར་ད་འགྱོ་བ་ཅིན་ད་རུང་ཨོམ་གྱི་ཟས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱི་ནཱ་ལུ་ཨ་ནི་འདི་ང་བཅས་ཀྱི་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གྱིས་སྦེ་ཨོ་ཊོ་མེ་ཊིག་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱི་ཨ་ནི་ཨོམ་གྱི་ད་མར་ལོ་ཟླ་ཚིལ་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལ་སེལ་འགྱོ་འོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚིལ་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱི་པོརོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པོརོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་སླབ་འོང་པ་ལགས། ཨ་ནི་ག་ར་ལ་སེལ་དགོ་ཟེར་སྦེ་འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་8000་དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200་ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་བལྟ་དོ་ལགས། ཨོམ་འདི་ག་དེ་འབད་ནི་ན་ཏེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པོརོ་སེསི་འབད་མ་ཚུགས་པ་ཅིན་ལགས། ཏེ་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་དེ་ང་བཅས་ནངས་པ་དང་གནངས་ཚེ་ཡང་པོརོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པོརོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་གསུམ་དང་བཞི་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིག་སྦེ་རོགས་ང་བཅས་ཀྱི་ཨ་ནི་4་ཌི་གི་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱི་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པོརོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པོརོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་བླུག་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིག་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000་ཀེ་ཇི་དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000་དེ་ཅིག་ཙམ་ཅིག་པོརོ་སེསི་འབད་དོ་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའི་ཡལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀ་ལེཀཊ་འབད་དོ་པ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་སོང་སོང་སྡོད་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པོརོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱི་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90་ཌི་གི་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས། སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱི་ཨ་ནི་ཀོན་ཊ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ། ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པར་ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ལགས། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིག་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ག་ར་རོགས་དེ་འཕྲོ་ལས་ ང་བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་འབདཝ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུང་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེ་ཡང་མེད་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ། དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེ་མེདཔ་ད་ལུ་ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་སྡེ་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེ་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་དེ་ལས་འབད་ཞིནམ་ལས་དེ་ལས་ཏེ་ང་བཅས་ཀྱི་ང་བཅས་ར་ལ་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་འཕྲུལ་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོངས་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནང་ཐིམ་ཕུག་རྫོང་ཁག་གི་ཧོངས་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཁྱིམ་ཡང་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་འབད་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་ད་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམས་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགས་འབདཝ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་རའི་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་ལྔ་ཏེ་10གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་ལྔ་10གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིས་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ག་ཅི་ད་ཅིས་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གིས་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ་འདི་གི་ནང་དུ་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གིས་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་དཔེ་ནང་ལུ་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱི་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལྷོདཔ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་མས། གསུམ་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གིས་འབད་དེ་འབད་ཟེར་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་8པ་སྔ་མའི་22ལུ་སྐྱབས་རྗེ་རིན་པོ་ཆེའི་ཡབ་རྗེ་དམ་པ་རིག་འཛིན་རྡོ་རྗེ་མཆོག་རེ་ཞིག་ཞིང་ཁམས་གཞན་དུ་གཤེགས་པའི་གནས་ཚུལ་ལུ་བསྟན་པའི་དགོངས་རྫོགས་བསྔོ་སྨོན་གྱི་རིགས་ཆོས་སྡེ་ཁག་ཚུ་ལུ་སྐྱབས་རྗེ་རིན་པོ་ཆེ་མཆོག་གིས་ཕུལ་གནང་ཡོད་མི་ཚུ་ཐིམ་ཕུག་གྲྭ་ཚང་ལྟེ་བ་ལུ་དངུལ་ཀྲམ་ས་ཡ་1དང་དེ་བཟུམ་སྦེ་རྫོང་ཁག་18ཀྱི་རབ་སྡེ་གྲྭ་ཚང་ཁག་ལུ་དངུལ་ཀྲམ་འབུམ་གསུམ་དང་སྟོང་ཕྲག་60། བཤད་གྲྭ་ཁག་21ལུ་དངུལ་ཀྲམ་འབུམ་བཞི་དང་སྟོང་ཕྲག་21། སྒྲུབ་སྡེ་ཁག་34ལུ་དངུལ་ཀྲམ་འབུམ་གསུམ་དང་སྟོང་ཕྲག་40། སྤུངས་རྫོང་དབྱར་གཞུང་དམངས་དང་གཞི་རིམ་སློབ་གྲྭ་ལྟེ་བ་གཉིས་ལུ་དངུལ་ཀྲམ་སྟོང་ཕྲག་60། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་གཙོས་པའི་ནདཔ་ཚུ་ལུ་གསོ་བའི་ཡོ་བྱད་མཐུན་རྐྱེན་མཁོ་སྒྲུབ་ཀྱི་དོན་ལུ་ས་ཡ་1། ལུང་བསྟན་ཕུག་བསྟན་སྲུང་དམག་སྡེ་སྨན་ཁང་ནང་ལུ་སྨན་རིགས་མཁོ་སྒྲུབ་མཐུན་རྐྱེན་གྱི་དོན་ལུ་འབུམ་ལྔ། མི་དབང་མངའ་བདག་རྒྱལ་པོའི་སྐྱིད་སྡུག་ཡིག་ཚང་ལུ་གྲོགས་རམ་གནང་སྦྱིན་གྱི་དོན་ལུ་དམིགས་ཏེ་དངུལ་ཀྲམ་ས་ཡ་1། ཡོངས་བསྡོམས་དངུལ་ཀྲམ་འབུམ་46 དང་བརྒྱད་ཁྲི་ཐམ་པ་གནང་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་ལམ་ལེགས་ཤོམ་མེད་པའི་ཁར་བྱ་ཁྱུང་ལས་ཡབ་ཞིང་གཤེགས་ཀྱི་དོན་ལུ་སྐྱབས་རྗེ་རིན་པོ་ཆེའི་ཞབས་སར་དད་ལྡན་མཆོད་ཡོན་འབྲེལ་བ་ཡོད་མི་བུ་སློབ་ཚུ་གིས་ལཱ་ཁག་སྦེ་ཐུགས་གསོ་ཕུལ་བར་བཅར་མ་གནང་ཟེར་རྗེ་མཁན་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དང་སྲད་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2024ལོའི་ཇོ་མོ་ལྷ་རིའི་གངས་རིའི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843དང་17172340ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་232600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་གནས་སྐོར་དོན་ལས་ཐོ་བཀོད་འབད་བའི་བསྒང་ར་ཡོདཔ་ལས་བྱོན་འདོད་ཡོད་མི་ཚུ་གིས་77757274དང་17767993ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་དེ་ལས་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་མའི་RICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱི་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་ཆེད་དོན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་པོའི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ལོག་སྟེ་ར་བསོད་ནམས་ཚེ་རིང་གི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་འཛམ་གླིང་སྤྱི་ཚོགས་ཀྱི་ཏེ་ཡོངས་ཁྱབ་ཞལ་འཛོམས་ནང་ལུ་འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་དུས་དང་བསྟུན་བསྒྱུར་བཅོས་འབད་དགོཔ་སྦེ་གསུངས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབྱངས་པའི་སློབ་དཔོན་སྐུ་བགྲེས་ཀྱི་སྤུར་སྦྱང་གནང་ས་ལུ་དབུ་བཞུགས་མཛད་གནང་ཡི། འབྲུག་ཚོང་དང་བཟོ་གྲྭའི་ཚོགས་སྡེ་གི་འཛིན་སྐྱོང་ཚོགས་ཆུང་གི་འཐུས་མི་གསརཔ་ཚུ་གིས་གྲོས་ཐག་བཅད་ནི་དང་བརྡ་དོན་ཁ་གསལ་ཚུ་ལེགས་ཤོམ་སྦེ་ཐོབ་ཚུགས་པའི་རེ་བ་འདུག། གནས་ཚུལ་ཁ་གསལ་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་79པའི་གི་ནང་ལུ་འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་དུས་དང་བསྟུན་བསྒྱུར་བཅོས་འབད་དགོཔ་སྦེ་གསུངས་ནུག། བློན་ཆེན་གྱིས་གསུངས་མི་ནང་ལུ་རྒྱ་གར་དང་ཇ་པཱན་རྒྱལ་ཁབ་གཉིས་དཔལ་འབྱོར་གྱི་ཐད་ལས་དང་འཛམ་གླིང་གི་ཞི་བདེ་དང་གོང་འཕེལ་གྱི་དོན་ལུ་ལཱ་འབད་ཐངས་ལས་བཅད་རུང་སྲུང་སྐྱོབ་ཚོགས་སྡེ་ནང་ལུ་གཏན་འཇགས་ཀྱི་གོ་གནས་ཐོབ་དགོ་པས་ཟེར་ཨིན་མས། འཛམ་གླིང་སྤྱི་ཚོགས་ཀྱི་འཐུས་མི་རྒྱལ་ཁབ་ཚུ་ལས་གཞུང་གི་དབུ་ཁྲིདཔ་ཚུ་འཛོམས་ས་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་འཛམ་གླིང་སྤྱི་ཚོགས་འདི་ད་རེས་ནངས་པ་གི་གནས་སྟངས་དང་བསྟུན་བསྒྱུར་བཅོས་འབད་དགོཔ་འདུག་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་ད་རེས་ནངས་པ་གི་སྲིད་དང་དཔལ་འབྱོར་དེ་ལས་མི་སྡེའི་གནས་སྟངས་ཚུ་དང་མཐུནམ་སྦེ་འོང་དགོ་པས་ཟེར་ཨིན་མས། འབྲུག་གི་ཧོངས་ལས་སྲུང་སྐྱོབ་ཚོགས་སྡེ་འདི་ཕན་ནུས་ཅན་དང་ཁྱད་ཆོས་པའི་ངོ་ཚབ་འབད་ནི་གི་དོན་ལས་གཞི་བསྒྱུར་འབད་དགོ་པའི་སྐོར་ལས་ཞུ་ཞུ་ས་ཡོད། འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་འཐུས་མི་15ཡོད་མི་འདུ་ཚོགས་ཅིག་ཨིནམ་ད་དེ་གིས་འཛམ་གླིང་ནང་ཞི་བདེ་དང་སྲུང་སྐྱོབ་རྒྱུན་སྐྱོང་འཐབ་དགོཔ་ཨིན་མས། ཏེ་འཐུས་མི་15ཡོད་ས་ལས་ལྔ་འདི་གཏན་འཇགས་ཀྱི་འཐུས་མི་དང་གཞན་མི་10འདི་འཐུས་མི་རྒྱལ་ཁབ་གཞན་ཚུ་བཀོ་རྒྱབ་སྦེ་བཟོཝ་ཨིན་མས། India, with its significant རྒྱ་གར་རྒྱལ་ཁབ་འདི་དཔལ་འབྱོར་གོང་འཕེལ་ལེགས་ཤོམ་སྦེ་འགྱོ་མི་དང་མི་རློབས་ཀྱི་ཚད་གཞི་དེ་ལས་གོ་ལོ་བཱལ་སའུཐ་གི་དབུ་ཁྲིདཔ་འབདཝ་ལས་སྲུང་སྐྱོབ་ཚོགས་སྡེ་ནང་གཏན་འཇགས་ཀྱི་གོ་གནས་ཐོབ་དགོཔ་བདེན་བདེན་ཨིན། དེ་བཟུམ་སྦེ་ཇ་པཱན་རྒྱལ་ཁབ་འདི་ཡང་གྲོགས་རམ་འབད་མི་དང་ཞི་བདེ་བཟོ་ནི་ནང་དབུ་ཁྲིདཔ་ཅིག་འབདཝ་ལས་གཏན་འཇགས་ཀྱི་གོ་གནས་ཐོབ་དགོཔ་འདུག། Membership. བློན་ཆེན་གྱིས་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་ལུ་སྟབས་མ་བདེཝ་ཡོད་མི་ཚུ་གི་སྐོར་ལས་ཡང་གསུངས་ཡོདཔ་ད་འབྲུག་རྒྱལ་ཁབ་འདི་འཕྲལ་ཁམས་ཅིག་ཁར་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་མཐར་འཁྱོལ་ཏེ་འབད་རུང་རྒྱལ་ཁབ་46དབྱེ་ཁག་འདི་ནང་ར་ལུས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འཛམ་གླིང་གི་ཧོངས་ལས་རྒྱལ་ཁབ་འདི་ཚུ་ལུ་གྲོགས་རམ་དང་རྒྱབ་སྐྱོར་འབད་དགོཔ་ཁག་ཆེཝ་སྦེ་ཡོད་ཟེར་གསུངས་ཡི། The international community must intensify. རྒྱལ་སྤྱིའི་ཁ་ཐུག་ལས་རྒྱལ་ཁབ་ཕུད་རྡོག་ཅིག་ཡང་རྒྱབ་ཁར་ལུས་མ་བཅུག་པར་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཚུ་དབྱེ་ཁག་འདི་ནང་ལས་མཐར་འཁྱོལ་ནི་གི་དོན་ལུ་ལཱ་ཚུ་བརྩོན་ཤུགས་བསྐྱེད་དགོཔ་ཡོད། དེ་སྒྲུབ་ཐབས་ལུ་དབུལ་ཕོངས་དང་འདྲ་མཉམ་མེད་མི་ཉེན་ཁ་ཅན་སྦེ་ཡོད་མི་གི་དཀའ་ངལ་ཚུ་སེལ་དགོཔ་ཁག་ཆེ་བས། With a renewed sense of urgency. འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་མཐར་འཁྱོལ་མི་གི་ཐད་ཁར་བློན་ཆེན་གྱིས་ན་གཞོན་ལཱ་གཡོག་མེད་མི་དང་དཔལ་འབྱོར་གྱི་དཀའ་ངལ་ཚུ་སེལ་ཞིནམ་ལས་གྲུབ་འབྲས་འདི་ཡུན་བརྟན་སྦེ་བཞག་དགོཔ་ཡོད་ཟེར་གསུངས་ནུག། དེ་དང་གཅིག་ཁར་བློན་ཆེན་ཚེ་རིང་སྟོབས་རྒྱས་ཀྱིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་སྐོར་ལས་ཡང་གསུངས་ཡོདཔ་ད་ཁྲོམ་འདི་འགྲོ་བ་མི་དང་མཐའ་འཁོར་གཉིས་བདེ་སྐྱིད་ཕུན་སུམ་ཚོགས་པའི་ཡུན་བརྟན་གྱི་ས་གོ་ཅིག་སྦེ་འོང་ཟེར་གསུངས་ཡི། བློན་ཆེན་གྱིས་དབུ་ཁྲིདཔ་དང་གསར་གཏོད་མཁསཔ་དེ་ལས་མ་རྩ་བཙུགས་མི་ཚུ་འབྲུག་རྒྱལ་ཁབ་དང་གཅིག་ཁར་ཁྲོམ་འདི་ཞི་བདེ་དང་ལྡན་པའི་ཁྲོམ་སྦེ་བཟོ་བར་གདན་འདྲེན་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འཛམ་གླིང་སྤྱི་ཚོགས་ཀྱི་ཏེ་ཡོངས་ཁྱབ་ཞལ་འཛོམས་ཐེངས་79པ་ཚོགས་མི་དང་འབྲེལ་ཁ་ཙ་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གཞུང་འབྲེལ་མེན་མི་གི་བིམ་སི་ཊེཀ་གི་ཏེ་ཕྱི་འབྲེལ་བློན་པོ་ཚུ་ཞལ་འཛོམས་ནང་ལུ་གྲལ་ཞུགས་གནང་ནུག། ཞལ་འཛོམས་འདི་ནང་ལུ་ལུང་ཕྱོགས་ཚུ་ནང་ལས་ཕར་གནམ་གཤིས་འགྱུར་བ་དང་ཉེན་སྲུང་ཚོང་འབྲེལ་དང་མ་རྩ་གཞི་བཙུགས་ནུས་ཤུགས་དང་འཕྲུལ་རིག་མཐུན་འབྲེལ་ཚུ་བརྩིས་ཏེ་སྦེ་གནད་དོན་མ་འདྲཝ་ཚུ་ནང་ལུ་མཉམ་འབྲེལ་འབད་བའི་བསྒང་ཡོད་མི་ཚུ་བསྐྱར་ཞིབ་འབད་ཡོདཔ་ཨིན་མས། དེ་སྒང་ཕྱི་འབྲེལ་བློན་པོ་གིས་འབྲུག་གི་ཧོངས་ལས་བིམ་སི་ཊེཀ་གི་ཁེ་ཕན་ཚུ་ཧྲིལ་བུམ་སྦེ་སྒྲུབ་ཐབས་ལུ་འཐུས་མི་རྒྱལ་ཁབ་ག་ར་དང་གཅིག་ཁར་ལུ་མཉམ་འབྲེལ་འབད་ནི་གི་ཁས་བླངས་ཡོད་ཟེར་གསུངས་ནུག། ཞལ་འཛོམས་འདི་ཡང་བིམ་སི་ཊེཀ་གི་དབུ་ཁྲིད་པའི་གི་ཞལ་འཛོམས་ཀྱི་དོན་ལུ་གྲ་སྒྲིག་བཟུམ་ཅིག་སྦེ་འགོ་འདྲེན་འཐབ་ཡོདཔ་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་དབང་འདུས་ཕོ་བྲང་ཁོ་ཐང་རིན་ཆེན་གླིང་བཤད་གྲྭ་ནང་ལུ་དབྱངས་པའི་སློབ་དཔོན་སྐུ་བགྲེས་འཆི་མེད་ཀྱིས་སྤུར་སྦྱང་གནང་ས་ལུ་དབུ་བཞུགས་མཛད་གནང་ཡི། ཏེ་ད་རེས་སྤུར་སྦྱང་གནང་ས་ལུ་གཞུང་གྲྭ་ཚང་གི་སློབ་དཔོན་རྣམས་དང་སྤྲུལ་སྐུ་དེ་ལས་བླམ་གནས་བརྟན་དང་རིན་ཆེན་གླིང་བཤད་གྲྭ་ནང་ལས་དགེ་སློང་ཚུ་གིས་ཡང་གྲལ་བཞུགས་གནང་ནུག། དབྱངས་སློབ་སྐུ་བགྲེས་ཀྱིས་སྤུར་སྦྱང་གནང་ས་ལུ་ཐུགས་སྨོན་ཕུལ་ནི་གི་དོན་ལས་གསོ་བའི་བློན་པོ་དང་སྤྱི་ཚོགས་ཀྱི་འཐུས་མི་དེ་ལས་གཞུང་གི་ཆེ་མཐོའི་འགོ་དཔོན་དང་དྲག་ཁག་གསུམ་གྱི་དམག་སྡེ་དེ་བཟུམ་སྦེ་ས་གནས་གཞུང་གི་འགོ་ཁྲིདཔ་ཚུ་འཛོམས་ནུག། ད་རུང་དད་ཅན་གྱི་མི་སེར་བརྒྱ་ལས་བཅད་དེ་ཡང་འཛོམས་ཡོདཔ་ཨིན་མས། གཞུང་གྲྭ་ཚང་གི་དབྱངས་པའི་སློབ་དཔོན་སྐུ་བགྲེས་འདི་སྤྱི་ཟླ་འདི་གི་སྤྱི་ཚེས་9གི་དྲོ་པ་ཁམས་ཅིག་ཁར་སྤུ་ན་ཁ་ལུ་ཡོད་པའི་མཚོ་ཆགས་ས་རྒྱལ་འབྱུང་སྐྱིད་པའི་གླིང་ལུ་སྦེ་དགོངས་པ་ཆོས་ཀྱི་དབྱིངས་སུ་ཐིམ་ཡོདཔ་ཨིན་མས། དབྱངས་སློབ་སྐུ་བགྲེས་དགོངས་པ་ཆོས་ཀྱི་དབྱིངས་སུ་ཐིམ་པའི་སྐབས་དགུང་ལོ་69བཞེས་ནུག། ཞིང་གཤེགས་སློབ་དཔོན་གྱི་སྐུ་གདུང་འདི་སྤྱི་ཟླ་འདི་གི་སྤྱི་ཚེས་15གི་ཚེ་ཞིང་གཤེགས་ཁོ་རའི་གདན་ས་གཙོ་བོ་ཅིག་ཨིན་མི་ཁོ་ཐང་ཁ་རིན་ཆེན་གླིང་བཤད་གྲྭ་ནང་གདན་འདྲེན་ཞུ་ཡོདཔ་ཨིན་མས། ཏེ་ཞིང་གཤེགས་སློབ་དཔོན་གྱིས་ལོ་10ཚུ་དེ་ཅིག་གི་རིང་ཅི་ལྕོགས་གང་ལྕོགས་ཀྱི་སྒོ་ལས་གཞུང་གྲྭ་ཚང་གི་དབྱངས་པའི་སློབ་དཔོན་སྦེ་ཕྱག་ཞུ་ཡོདཔ་ད་ད་རེས་འབད་བ་ཅིན་གོ་གནས་འདི་ལུ་ལས་ཚོགས་སློབ་དཔོན་ཟེར་ཞུཝ་ཨིན་མས། དབང་འདུས་ཕོ་བྲང་རུ་སྦིས་ས་ལས་ཨིན་མི་དབྱངས་པའི་སློབ་དཔོན་སྐུ་བགྲེས་འདི་སྤྱི་ལོ་1955ལུ་སྐུ་འཁྲུངས་ཡོདཔ་ད་ཞིང་གཤེགས་སློབ་དཔོན་གྱིས་དགུང་ལོ་7ལས་དབང་འདུས་ཕོ་བྲང་རབ་སྡེ་ནང་དགེ་སློང་སྦེ་འཛུལ་ནུག། དེ་ལས་རྟ་མགོ་སྒྲུབ་སྡེ་ནང་རྗེ་མཁན་ཁྲི་རབས་68པ་རྗེ་བསྟན་འཛིན་དོན་གྲུབ་དང་རྗེ་མཁན་ཁྲི་རབས་69པ་རྗེ་དགེ་འདུན་རིན་ཆེན་མཆོག་ལས་ལོ་གསུམ་གྱི་རིང་གཞུང་རིག་གནས་ཀྱི་སློབ་སྦྱོང་དང་དབང་ལུང་ཁྲིད་གསུམ་ཚུ་ཞུ་ཡོདཔ་ཨིན་མས། ད་རུང་ཞིང་གཤེགས་སློབ་དཔོན་གྱིས་རྒྱལ་ཁབ་ནང་འཁོད་ཀྱི་དགེ་འདུན་སློབ་གྲྭ་ཁག་ཚུ་ནང་དབུ་འཛིན་སྦེ་ཕྱག་ཞུ་ནུག། དེ་ལས་སྤྱི་ལོ་1999ལུ་སྐྱབས་རྗེ་རིན་པོ་ཆེ་གིས་ཞིང་གཤེགས་དབྱངས་སློབ་འདི་དབང་འདུས་ཕོ་བྲང་རབ་སྡེའི་བླམ་གནས་བརྟན་སྦེ་བསྐོ་བཞག་གནང་ནུག། ཏེ་དབྱངས་སློབ་སྐུ་བགྲེས་ཀྱིས་གོ་གནས་འདི་ཁར་ལོ་གསུམ་དེ་ཅིག་གི་རིང་ཕྱག་ཞུ་བའི་ཤུལ་མ་སྤྱི་ལོ་2002ལུ་གཞུང་གྲྭ་ཚང་གི་དབྱངས་པའི་སློབ་དཔོན་སྦེ་བསྐོ་བཞག་གནང་མི་དང་བསྟུན་སྤྱི་ལོ་2014ཚུན་ཕྱག་ཞུ་ཡོདཔ་ཨིན་མས། ཞིང་གཤེགས་དབྱངས་པའི་སློབ་དཔོན་གྱིས་སྐལ་བཟང་ཡིད་ཀྱི་དགའ་སྟོན་ཟེར་མི་ཀི་དེབ་ཅིག་ཡང་གསར་རྩོམ་གནང་ཡོདཔ་ལས་སློབ་གྲྭ་ཁག་ཚུ་ནང་ལས་ཕར་བཀྲམ་སྤེལ་འབད་ཡོདཔ་ཨིན་མས། དེ་དང་གཅིག་ཁར་དབྱངས་སློབ་སྐུ་བགྲེས་ཀྱིས་དབང་འདུས་ཕོ་བྲང་ལུ་ཡོད་མི་ཁྱུང་ལས་དགོན་པ་དང་ཁོ་ཐང་ཁ་རིན་ཆེན་གླིང་བཤད་གྲྭ་ཚུ་བརྩིས་ཏེ་ཧ་ག་དང་དགོན་པ་མང་རབས་ཅིག་ར་གསར་བཙུགས་དང་ཉམས་གསོ་ཞུ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་ཀུན་གསལ་ཕོ་བྲང་ལུ་ནམ་མཁའི་སྙིང་པོ་རིན་པོ་ཆེ་གིས་ཁ་ཙ་ལས་འགོ་བཙུགས་ཏེ་སྦེ་ཉིནམ་བདུན་གྱི་རིང་ལོ་ལྟར་གྱི་ཚིག་བདུན་གསོལ་འདེབས་འབུམ་ཕྲག་ཆེན་མོ་འདི་དབུ་བཞུགས་གནང་དོ་ཡོདཔ་ཨིན་མས། ཚིག་བདུན་གསོལ་འདེབས་འདི་ཡང་ཏེ་མཁར་ཆུ་གྲྭ་ཚང་གི་དགེ་སློང་ཞལ་གྲངས་100ལྷགཔ་ཅིག་གིས་གནང་དོ་ཡོད་མི་དང་བསྟུན་བཛྲ་གུ་རུ་དུང་སྒྲུབ་ཡང་བསག་དོ་ཡོདཔ་ཨིན་མས། ཆོས་ཕྱོགས་ཀྱི་ལས་རིམ་འདི་ནང་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་སྦེ་འཛོམས་དོ་ཡོདཔ་ཨིན་མས། ལས་རིམ་འདི་ཡང་ལོ་ལྟར་བཞིན་དུ་ཚོགས་ཀྱི་རྡོ་རྗེ་ཏེ་གཞི་ཚོགས་ཀྱིས་འགོ་འདྲེན་འཐབ་དོ་ཡོདཔ་ད་དུས་ཅི་གི་ལས་རིམ་འདི་ཐེངས་11པ་ཨིན་མས། ལས་རིམ་འདི་ཡང་མི་དབང་སྐུ་འཁོར་ཚུ་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནངམ་ཨིན་མས། རྒྱལ་ཁབ་ནང་སློབ་ཕྲུག་དང་ན་གཞོན་ལཱ་གཡོག་མེད་མི་དེ་ལས་མི་ངོ་རྐྱང་ཚུ་ལུ་ལག་རྩལ་ཤེས་ཡོན་གྱི་གོ་སྐབས་ཚུ་བྱིན་ཐབས་ལུ་ད་རེས་ཐིམ་ཕུག་ལུ་སྦེ་འཕྲུལ་རིག་དང་ལག་རྩལ་ཤེས་ཡོན་གྱི་འགྲེམས་སྟོན་ལས་རིམ་འགོ་དང་པ་འགོ་འདྲེན་འཐབ་ནུག། འགྲེམས་སྟོན་གྱི་སྐབས་ལུ་འཕྲུལ་རིག་དང་ལག་རྩལ་ཤེས་ཡོན་གྱི་སྦྱོང་བརྡར་ལས་རིམ་ནང་ལུ་གཙུག་ལག་འོག་མའི་གི་ཤེས་ཚད་ཀྱི་ཏེ་སློབ་སྦྱོང་ལས་རིམ་བཞི་འགོ་བཙུགས་ནི་སྦེ་གསལ་བསྒྲགས་འབད་ཡོདཔ་ཨིན་མས། སློབ་སྦྱོང་ལས་རིམ་འདི་ཚུ་གིས་འཕྲུལ་རིག་དང་ལག་རྩལ་ཤེས་ཡོན་སྦྱང་མི་ཚུ་ལུ་ལཱ་གཡོག་གི་གོ་སྐབས་འདི་ཡར་དྲག་བཏང་ཚུགས་པའི་རེ་བ་འདུག། འགྲེམས་སྟོན་འདི་ནང་རྒྱལ་ཁབ་ནང་འཁོད་ལུ་ཡོད་པའི་འཕྲུལ་རིག་སྦྱོང་བརྡར་སྤེལ་ཁང་10ནང་ལས་སློབ་ཕྲུག་ཚུ་གིས་ཁོང་རའི་རིག་རྩལ་ཚུ་གསལ་སྟོན་འབད་ནུག། ཏེ་འགྲེམས་སྟོན་འདི་ནང་གྲལ་ཁར་གཏོགས་མི་ཚུ་གིས་སློབ་སྦྱོང་ལས་རིམ་གྱི་དོན་ལས་ཐོ་བཀོད་ཚུ་འབད་དེ་ལཱ་གཡོག་དང་ཚོང་ལཱ་གི་གོ་སྐབས་དང་ཚེ་གཡོག་གི་ལམ་སྟོན་ཚུ་བརྩིས་ཏེ་བརྡ་དོན་མ་འདྲཝ་ཚུ་ལེན་ནི་གི་གོ་སྐབས་ཐོབ་ནུག། དེ་མ་ཚད་འབྲུག་གི་ཤེས་ཡོན་དང་རིག་རྩལ་སྦྱོང་བརྡར་འགོ་འདྲེན་པ་གིས་ཡང་འཕྲུལ་རིག་དང་ལག་རྩལ་ཤེས་ཡོན་གྱི་སྦྱོང་བརྡར་ལས་རིམ་ནང་ཐབས་ལམ་མ་འདྲཝ་ཚུ་ལག་ལེན་འཐབ་འོང་ཟེར་བཤད་དེ་ཡོདཔ་ཨིན་མས། ཌིཔ་ལོ་མ་གི་རྩ་གཞུང་བཞི་བཞེས་མི་དང་དེ་ལས་NC Level 2གི་རྩ་གཞུང་གཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་རྩ་གཞུང་འདི་གི་ངོ་འདི་ལུ་བལྟ་སྟེ་ར་འབད་རུང་ར་ལགས་ལཱ་ཐོབ་ཚུགས་པའི་གི་ཨིན་ལགས། དབང་ཚད་སྦྱོང་བརྡར་སྤེལ་ཁང་ཕར་སྤ་རོ་གི་ནང་ལུ་འབད་བ་ཅིན་ལགས། ད་ཕར་ཨ་ལོ་སློབ་ཕྲུག་127དེ་ཅིག་འདུག་ལགས། དེ་འབདཝ་ད་ལུ་ཁོང་གི་རྒྱུད་ལུ་ལོ་རིམ་10པ་དང་12པ་མཐར་འཁྱོལ་ཞིནམ་ལས་ད་སྦྱོང་བརྡར་སྤེལ་ཁང་TTI འདི་ཚུ་ནང་འགྱོ་ནི་གི་ལམ་འདི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ལས་འགུལ་གྱི་སྦེ་ད་འཆར་གཞི་ག་ཅི་ར་ཡོདཔ་སྨོ་ཟེར་ཞུ་བ་ཅིན་ལགས། ད་ང་བཅས་ནཱ་འབྲུག་རྒྱལ་ཁབ་ནང་ཡོད་མི་གི་ད་སྦྱོང་བརྡར་སྤེལ་ཁང་སླབ་ད་TTI འདི་ཚུ་གི་སློབ་དཔོན་འདི་ཚུ་ལུ་Sign Language Interpreter གི་ཊེ་ནིང་ཅིག་བྱིན་པ་ཅིན་ད་ཁ་ཏ་ལག་ཏ་གི་ཅིག་མེན་པ་ལགས། ཁ་ཏ་ལག་ཏ་གི་སྦྱོང་བརྡར་ཅིག་བྱིན། ཏེ་ནཱ་ང་བཅས་ཀྱིས་ནཱ་ལྷན་ཁག་ཅིག་ཁར་བསྟུན་གྲོས་འབད་ཞིནམ་ལས་སྦེ་ཏེ་ནཱ་Sign Language Interpreter གི་ཏེ་ས་གོ་གསརཔ་གཉིས་གཉིས་རེ་བྱིན་པ་ཅིན་ལགས། སྦྱོང་བརྡར་སྤེལ་ཁང་རེ་རེ་ནང་ཁལ་གཅིག་འགྱོཝ་མས་ལགས། ཁལ་གཅིག་བྱིན་ད་པ་ཅིན་ཁོང་གི་དོན་ལུ་pathway ཟེར་སླབ་མི་ཨིང་སྐད་ཀྱི་ནང་ལས་སྦེ་འཛུལ་ཞུགས་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་བཤད་མི་ནང་གཙུག་ལག་འོག་མའི་ཤེས་ཚད་ཀྱི་སློབ་སྦྱོང་ལས་རིམ་ཚུ་ཡང་གོ་བདེ་ཐོབ་ཚུགསཔ་སྦེ་ཡོད་མི་ཚུ་འབདཝ་ལས་དགེ་ལེགས་ཕུག་རང་ཕྱོགས་ལུང་ཕྱོགས་ནང་དགོ་པའི་ལས་མི་ཚུ་བཏོན་ཚུགས་ཟེར་ཨིན་མས། ཏེ་འགྲེམས་སྟོན་འདི་ནང་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་ལྷན་ཁག་གིས་སྤྱི་ལོ་2029ལས་འབྲུག་པའི་ལས་མི་བརྒྱ་ཆ་50ལུ་དང་སྤྱི་ལོ་2033ལས་བརྒྱ་ཆ་80ལུ་ལག་རྩལ་ཤེས་ཡོན་དང་ཡང་ཅིན་ཆེ་རིམ་གྱི་ཤེས་ཡོན་ཚུ་སྤྲོད་ནི་གི་རེ་བ་ཡོད་ཟེར་ཨིན་མས། འགྲེམས་སྟོན་ལས་རིམ་འདི་ཡང་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་དང་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དེ་ལས་ལཱ་གཡོག་དང་ཚོང་ལཱ་ལས་ཁུངས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། དེ་དང་གཅིག་ཁར་འཕྲུལ་རིག་དང་ལག་རྩལ་ཤེས་ཡོན་གྱི་འགྲེམས་སྟོན་ལས་རིམ་འདི་ཤུལ་མའི་ཟླཝ་ནང་བསམ་རྩེ་དང་གཞལམ་སྒང་དེ་ལས་མོང་སྒར་རྫོང་ཁག་ཚུ་ནང་ཡང་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཁ་ཙ་འཛིན་སྐྱོང་ཚོགས་ཆུང་གི་འཐུས་མི་གསརཔ་བདུན་བཙག་འཐུ་འབད་མི་དང་བསྟུན་ཏེ་ཧེ་མ་འཐུས་མི་12འབད་ས་ལས་ད་རེས་18ལུ་ཡར་སེང་འབད་ནུག། དེ་ཡང་ལས་སྡེ་མ་འདྲཝ་ཚུ་ཏེ་གྲལ་ཁར་གཏོགས་བཅུག་སྟེ་སྦེ་གྲོས་ཐག་བཅད་ནི་དང་བརྡ་དོན་ཁ་གསལ་ཚུ་ལེགས་ཤོམ་སྦེ་ཐོབ་ཚུགས་ནི་གི་དོན་ལུ་ཨིན་མས། ཚོགས་ཆུང་འདི་ནང་ལུ་འཐུས་མི་ཚུ་ཡང་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་རྒྱལ་ཁབ་ནང་འཁོད་ལུ་ཡོད་པའི་གི་སྒེར་སྡེ་ཁག་ཚུ་ནང་ལས་ཡོདཔ་ཨིན་མས། འཛིན་སྐྱོང་ཚོགས་ཆུང་གིས་བཟོ་གྲྭ་དང་ལུང་ཕྱོགས་མ་འདྲཝ་ཚུ་ནང་དགོས་མཁོ་མ་འདྲཝ་ཚུ་སེལ་ནི་གི་དོན་ལས་གཞུང་དང་ཚོགས་སྡེ་ཚུ་གི་ནང་འཁོད་མཉམ་འབྲེལ་ཡར་དྲག་གཏང་ནི་གི་ལཱ་ཚུ་འབདཝ་ཨིན་མས། འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་བཀོད་མི་ནང་ཚོགས་ཆུང་གི་འཐུས་མི་ཡར་སེང་འབད་ནི་གི་གྲོས་ཐག་འདི་ཡང་ཚོང་སྡེ་གཙོ་བོ་ཚུ་ནང་ལས་གནད་དོན་ཆ་ཚང་དགོཔ་སྦེ་མཐོང་བའི་ཤུལ་ལུ་བཅོས་ཅི་ཟེར་ཨིན་མས། ཏེ་ཚོགས་ཆུང་གི་འཐུས་མི་གསརཔ་ཚུ་ཡང་ཤིང་ཆས་བཟོ་གྲྭ་ཚོགས་པ་དང་འབྲུག་ཕྱིར་ཚོང་ཚོགས་པ། འབྲུག་བཟོ་གྲྭ་ཚོགས་པ་དང་འབྲུག་སྣུམ་འཁོར་བཅོ་ཁང་ཚོགས་པ། འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་གོང་འཕེལ་ཚོགས་པ་དང་འབྲུག་ཨམ་སྲུའི་ཚོང་ལཱ་ཚོགས་པ། དེ་ལས་འབྲུག་རྩི་སའི་མཐུན་རྐྱེན་ཚོགས་པ་ཚུ་ནང་ལས་ཨིན་མས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་གཙོ་འཛིན་དང་འཁྲིལཝ་ད་ཚོགས་ཆུང་གི་འཐུས་མི་ཡར་སེང་འབད་མི་དེ་གིས་འབྲུག་ཚོང་དང་བཟོ་གྲྭའི་ཚོགས་སྡེ་དང་གཞུང་དེ་ལས་བཟོ་གྲྭ་ལས་སྡེ་མ་འདྲཝ་ཚུ་གི་བར་ན་མཉམ་འབྲེལ་ཡར་དྲག་གཏང་ནི་ནང་ཕན་ཐོགས་འབྱུང་ཟེར་བཤད་ཅི། ཨེ་སོ་སི་ཨེ་ཤཱན་གྱི་རེ་པི་རི་ཛེན་ཊེ་ཊིབ་ཡོད་པ་ཅིན་དེ་ལས་དེ་གིས་ཕན་པ་སྦོམ་སྦེ་ར་ཨེ་སི་ནང་ལུ་གྲོགས་རམ་འབད་ཚུགས་པས་ལགས། ད་རེས་གཞུང་གིས་གོ་སྐབས་གནང་སྟེ་སྦེ་ང་བཅས་ར་སྲིད་བྱུས་དང་ལམ་ལུགས་འདི་ཚུ་ག་ར་བསྒྱུར་བཅོས་འབདཝ་ད་ལུ་ ཨ་ནཱ་ལུ་ཏེ་ང་བཅས་ར་ནཱ་ལུ་ཁྱད་ཆོས་མེད་འབདཝ་ད་ཏེ་རུང་ཁོང་ར་གི་སེཀ་ཊར་འབདཝ་ད་ཁོང་ར་གི་མངམ་སྟབས་བདེཝ་མ་བདེཝ་འདི་ཚུ་ཁོང་ར་གིས་ཤེས་སྦེ་སྦེ་སྦེ་དེ་ལས་རུང་ཁོང་ར་གི་ཧོངས་ལས་ང་བཅས་ལུ་གནམ་མེད་ས་མེད་རྒྱབ་སྐྱོར་འབད་ཚུགས་པས་ལགས། དེ་བཟུམ་སྦེ་འཐུས་མི་གསརཔ་ཚུ་གིས་བཤད་མི་ནང་གནད་དོན་འདི་ལས་བརྟེན་ལས་སྡེ་མ་འདྲཝ་ཚུ་ནང་ལས་ཕར་སྟབས་མ་བདེཝ་ཡོད་མི་ཚུ་མཉམ་འབྲེལ་གྱི་སྒོ་ལས་སེལ་ནི་ནང་ཕན་ཐོགས་ནི་མས་ཟེར་ཨིན་མས། ང་འདི་ཨ་ཕ་ཨི་ཤི་མེམ་བར་གྱི་དོན་ལས་བཅའ་མར་གཏོགས་མི་འདི་ཨོ་ཊོ་མོ་བཱའིལ་གྱི་དོན་ལས་ཨིན་མས། ཨོ་ཊོ་མོ་བཱའིལ་དང་BCI སེཀ་ཊར་དང་ཨ་ནི་གོ་ཝར་མེནཊ་དང་within the government, གོ་ཝར་མེནཊ་དང་ཨ་ནི་པབ་ལིཀ་ཨེནཌ་པ་རའི་ཝེཊ་གྱི་ཨ་ནི་ཁས་བླངས་ཀྱི་དོན་ལས་ཨིན་མས། ང་འདི་ཨ་ནི་ཇོའིན་འབདཝ་ད་ཅིག་འདི་ང་ག་ར་ལུ་བི་ཛི་ནེསི་སེཀ་ཊར་ལུ་ཆ་རོགས་འབད་ཚུགསཔ་གནང་བ་སྦེ་སྦེ་ང་སེམས་ནང་ལས་སྦེ་སྦེ་ང་བཅའ་མར་གཏོགས་ཡི་ལགས། ཨིན་རུང་འཐུས་མི་ཚུ་གིས་འབད་བ་ཅིན་ལས་སྡེ་ལ་ལུ་ཅིག་གི་དོན་ལས་ཡིག་ཆ་ཚུ་མེད་མི་གི་ཐད་ཁར་ཚ་གྱང་ཡོད་ཟེར་ཨིན་མས། ལའི་སེནསི་མེད་པའི་ཨིན་ཕོར་མཱལ་སེཀ་ཊར་ཟེར་སླབ་མས་པ་སྨོ་ལགས། ཨ་ནི་གིས་ད་ལཱ་འབད་མི་ཚུ་ལུ་ཏེ་བརྩོན་ཤུགས་བཏོན་ཏེ་ཁོང་གིས་ལཱ་འབད་མི་འདི་ཏེ་ད་ང་བཅས་ར་འབད་བ་ཅིན་ཐོ་བཀོད་རྐྱབ་བཟུམ་སྦེ་ལགས། ཏེ་ཨ་ནི་འདི་ཡོད་པའི་སྒང་ལས་ཏེ་ག་གིས་ག་ཅི་འབད་དོ་ག། མང་ཤོས་ར་གིས་རང་ས་རང་སའི་ལཱ་འབད་འབད་ནེ་བ་ར་ལུསཔ་མས་པ་ལགས། ཏེ་ག་ར་གཅིག་ཁར་བསྡོམས་ལཱ་འབད་ཚུགས་པ་ཅིན་ག་ཅི་ར་འབད་རུང་ང་བཅས་ར་གྲུབ་འབྲས་ཚུ་གནམ་མེད་ས་མེད་ཀྱི་ལེགས་ཤོམ་སྦེ་ཐོན་འོང་ཟེར་མནོ་སྟེ། ཏེ་འཛིན་སྐྱོང་ཚོགས་ཆུང་གི་འཐུས་མི་གསརཔ་ཚུ་གིས་ཚོང་འབྲེལ་དང་མ་རྩའི་གཞི་བཙུགས་ཡར་དྲག་གཏང་ནི་དང་འགོ་ཁྲིདཔ་དང་ཞབས་ཏོག་ཚུ་བྱིན་ནི་དེ་ལས་ཚོང་ལཱ་ཚུ་འབད་ནི་ནང་རྒྱབ་སྐྱོར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་དང་ནང་གི་ཨམ་ཆ་ཁྱབ་ཁྱིམ་ནང་གི་ལཱ་ཚུ་གིས་བཙག་མ་ཚུགས་པར་ཕྱི་ཁ་ལས་ཕར་འབད་དགོཔ་བཅའ་དགོཔ་ཚུ་ཡང་འབད་མ་ཚུགས་པར་ལུས་དོ་ཡོདཔ་ཨིན། ཨིན་རུང་རྩི་རང་དྲམ་ཕུ་ཁྲོམ་ཁ་ལུ་ཏེ་ནང་གི་ཨམ་སྡེ་ཚན་ཅིག་གིས་རྫོང་ཁག་ནང་ལུ་ཆོས་ཕྱོགས་ཀྱི་ལས་རིམ་ཚུ་གི་དོན་ལས་ནང་འཁོད་ཀྱི་ཚོགས་ཚུ་བཟོ་སྟེ་སྦེ་ཆ་རོགས་འབད་དོ་ཡོདཔ་ཨིན་མས། ཏེ་གྲྭ་ཚང་ཚོགས་ཟེར་མི་སྡེ་ཚན་འདི་ནང་ལུ་ད་རེས་འཐུས་མི་30ལྷགཔ་ཅིག་ཡོདཔ་ཨིན་མས། སྡེ་ཚན་འདི་ནང་ཨམ་སྲུ་མང་ཤོས་ཅིག་ར་ནང་གི་ཨམ་ཨིནམ་ད་ཁོང་ཆ་ཁྱབ་ཀྱིས་ཉིནམ་ལྔ་གི་རིང་ལུ་གནང་མི་སྨོན་ལམ་ཆེན་མོ་འདི་མ་རནམ་ཅིག་ལས་ཚོགས་ཚུ་བཟོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཕྱི་བཀས་བཅད་སུམ་བརྒྱ་ལག་ལེན་འཐབ་སྟེ་ཚོགས་མ་འདྲཝ་ཚུ་བཟོ་ཡོདཔ་ད་ལཱ་འདི་འབད་ཚར་ཚར་ཉིནམ་གསུམ་དེ་ཅིག་འགོར་སོ་ནུག། ཏེ་སྡེ་ཚན་དེ་གིས་ཧེ་མའི་ལོ་བཞི་གི་རིང་ཆོས་ཕྱོགས་ཀྱི་ལས་རིམ་ཚུ་ཡོདཔ་ད་ལུ་ཚོགས་ཚུ་བཟོ་སྟེ་ཆ་རོགས་འབད་ཡོདཔ་ཨིན་མས། ལོ་གཅིག་གི་དོན་ལས་མོ་བཏབ་བཟུམ་ཅིག་སྦེ་ཨ་ནི་བཟོ་ད་ཡི་ལགས། ཨ་ནི་ཚོགས་བཟོ་སྟེ་ར་ང་ར་ཨ་ཙི་ཅིག་སེམས་ཤུགས་འོང་ཡི་ལགས། ཏེ་ཚོགས་བཟོ་ཨ་རྟག་ར་སྐྱབས་རྗེ་གིས་ང་བཅས་ར་སྐྱབས་རྗེ་གིས་གསུངས་ཡོད་སྨོ་ལགས། ཨ་ནི་ཆོས་གནང་དེ་ལས་སྨོན་ལམ་ཆེན་མོ་གནང་འབདཝ་ད་ལུ་ཨ་རྟག་ར་ཚོགས་འདི་ཨ་ནི་རང་གིས་དཀའཝ་སྤྱད་སྦེ་ཨ་ནི་སྦེ་ཕུལ་ཚུགས་པ་ཅིན་ཏེ་རང་གི་སྡིག་པ་དག་ནི་ཚོགས་བསགས་ནི་ཏེ་མནོ་བསམ་ལེགས་ཤོམ་ཨིན། ཏེ་གཙང་ཏོག་ཏོ་བ་ཛར་ལས་ཉོ་སྦེ་ཕུལ་མི་འདི་ཏེ་ལེགས་ཤོམ་ཅིག་མེན་ཟེར་ཨ་ནི་གསུངས་འདི་གིས་ཏེ་ཨ་ནི་སེམས་ཁར་བཞག་སྦེ། ནང་གི་ཨམ་འབད་འབདཝ་ད་ལཱ་འདི་ཚུ་ཡང་མ་པ་འོང་དེ་འོང་མས་ལགས། ཁྱིམ་ནང་གི་ལཱ་འདི་ཨ་ལུ་ཆུང་ཀུ་ཅིག་ཡོད་པས། དེ་ལས་ཁྱིམ་ནང་ཨ་ལུ་ལུ་སི་ཀུལ་འགྱོ་མི་ལུ་བཞེས་སྒོ་རེ་བྱིན། ཏེ་རང་གི་ལཱ་གཡོག་འདི་ཚུ་བཟོ་ནི་མེད་པར་ཐོན་མི་ཨིན་ཟེར་ཞུ་ནི་ཨིན་ལགས། ཏེ་ལཱ་གཡོག་ལཱ་དང་གཡོག་འདི་ཚུ་ཐོན་ཏེ་འབད་རུང་ང་བཅས་ཏེ་འདི་ཚུ་རྒྱབ་ཁར་ཕུལ་བཞག་སྟེ་ཏེ་ད་རུང་མི་ལུས་རིན་པོ་ཆེ་ཐོབ་ད་ལུ་ད་གོ་སྐབས་འདི་བཟུམ་མི་ཐོབ་ཟེར་མནོ་སྟེ་ད་ལྟོ་གོ་སྐབས་ཆེ་རུང་ད་ལྟོ་རང་ད་ལྟོ་ཆོས་འབད་ནི་འབད་རུང་ད་དགེ་བ་སྒྲུབ་ནི་འབད་རུང་ད་ལྟོ་ཨིན་ཟེར་མནོ་སྟེ་ད། ཚོགས་བཟོ་མི་འདི་ཨ་ནི་ཡར་དཀོན་མཆོག་ལུ་མཆོད་པ་ཕུལ་ནི་ཟེར་མནོ་བསམ་བཏང་སྦེ་བཟོ་དོ་ལགས། ཏེ་རང་གིས་ག་ཅི་འབད་མི་ཚུགས་པས། ད་ཚོགས་ཅིག་འདི་བཟོ་སྦེ་ཕུལ་གེ་ཟེར་མནོ་སྦེ་རྩ་འགེངས་ཏེ་ཚོགས་བཟོ་སྦེ་ཕུལ་འོང་དོ་ལགས། ལཱ་དེ་ལས་བརྟེན་འཐུས་མི་ཚུ་ལུ་ཚོགས་བསག་ནི་གི་གོ་སྐབས་ཐོབ་ཡོདཔ་མ་ཚད་རྫོང་ཁག་གི་སྨོན་ལམ་ཆེན་མོ་ཚོགས་ཆུང་བཟུམ་སྦེ་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་མི་ཚུ་ལུ་ནང་འཁོད་ཀྱི་ཚོགས་གཙང་ཏོག་ཏོ་ཚུ་ཐོབ་ལས་ཕན་ཐོགས་ཏེ་འདུག། ད་རུང་ནང་འཁོད་ཀྱི་ཚོགས་བཟོ་མི་དེ་གིས་ཆོས་ཕྱོགས་ཀྱི་ལས་རིམ་ཚུའི་སྐབས་ཆུ་ཤོག་ལག་ལེན་ཡང་མར་ཕབ་འབད་ཚུགས་ཏེ་ཡོདཔ་ལས་རྫོང་ཁག་ནང་ལུ་ཆུ་ཤོག་བཀག་རྐྱབ་ནི་གི་ལས་རིམ་ཡོད་མི་ལུ་ཕན་ཐོགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལྕང་གླིང་མའི་ཐང་ནང་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་17མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་འགྲན་བསྡུར་གྱི་མཐའ་དཔྱད་འོག་མའི་གི་རྩེད་འགྲན་དང་པའི་གི་ནང་རྒྱ་གར་དང་བལ་པོ་གི་སྡེ་ཚན་གྱི་བར་ན་ལུ་རྩེད་ཡོདཔ་ཨིན། དེ་སྒང་རྒྱ་གར་གྱི་སྡེ་ཚན་གྱིས་གོལ་བཞི་བཙུགས་ཏེ་སྦེ་མཐའ་དཔྱད་འགྲན་བསྡུར་ནང་ལུ་ལྷོད་ཡོདཔ་ད་ཏེ་བལ་པོ་གི་སྡེ་ཚན་གྱིས་གོལ་གཉིས་ལས་བརྒལ་བཙུགས་མ་ཚུགས་པས། དེ་ལས་མཐའ་དཔྱད་འོག་མའི་གི་རྩེད་འགྲན་གཉིས་པའི་གི་ནང་ལུ་ད་ལྟོ་པ་ཀི་སི་ཐན་དང་བེང་ལ་དེཤ་གི་བར་ན་ལུ་རྩེད་འགྲན་འབད་བའི་བསྒང་ར་འདུག། ཏེ་པ་ཀི་སི་ཐན་གྱི་སྡེ་ཚན་གྱིས་གོལ་གཅིག་བཙུགས་ཡོད་རུང་བེང་ལ་དེཤ་གིས་གོལ་གཅིག་ཡང་བཙུགས་མ་ཚུགས་པར་ཡོདཔ་ཨིན་མས། གནས་ཚུལ་ཁ་གསལ་ལོག་སྟེ་སྦེ་ཞུ་གེ། གནས་ཚུལ་གཙོ་དོན་ལོག་སྟེ་སྦེ་ཞུ་གེ་ལགས། བློན་ཆེན་གྱིས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་ལུ་འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་དུས་དང་བསྟུན་བསྒྱུར་བཅོས་འབད་དགོཔ་སྦེ་གསུངས་ནུག། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབྱངས་པའི་སློབ་དཔོན་སྐུ་བགྲེས་ཀྱི་སྤུར་སྦྱང་གནང་ས་ལུ་དབུ་བཞུགས་མཛད་གནང་ཡི། འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་འཛིན་སྐྱོང་ཚོགས་ཆུང་གི་འཐུས་མི་གསརཔ་ཚུ་གིས་གྲོས་ཐག་བཅད་ནི་དང་བརྡ་དོན་ཁ་གསལ་ཚུ་ལེགས་ཤོམ་སྦེ་ཐོབ་ཚུགས་པའི་རེ་བ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་གི་ཁར་ལུ་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་8པའི་གི་27་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་གྲངས་ཚང་ཡོངས་སྐོང་ཕོགཔ་ལས་བརྟེན་ཏེ་གི་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ས་སྲིད་སྤྲོད་ལེན་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གོང་མའི་ཞབས་ས་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁ་ལུ་སོན་བཏབ་ནི་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་གི་ཆུ་ཚོད་3་དང་སྐར་མ་37་ལས་འབད་བ་ཅིན་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་གི་28་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་འདི་བཟུམ་སྦེ་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་གྱི་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུར་ས་བཅར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར། དེ་ལས་ཕྱི་རུ་གི་ཆུ་ཚོད་5་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌི་ཡོ་3་ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322 60000་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དབང་འདུས་ཆུ་བོ་སྦས་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་དབུ་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21་གི་རིང་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་གཟིམ་ཕྱག་ཚུ་བསྣམས་ཏེ་རང་ཟླ་བརྒྱད་པ་སྔ་མའི་ཚེས་29་སྤྱི་ཟླ་10པའི་སྤྱི་ཚེས་1་ལུ་འཛོམས་གནང་ཟེར་མས། གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་རྗེ་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་མི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ། ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ། གཡང་རྩེ་བཙན་མཁར་ཨུ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831 དང་17752368ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་དཔང་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱལ་ཁབ་ནང་ལུ་རོ་ཁྱི་འདི་མི་ཚུ་གི་ཆ་རོགས་དགའ་ཏོག་ཏོ་ཅིག་ཨིན་རུང་འཇིགས་སྣང་ཅན་གྱི་སྤྱང་ཁྱི་ལུ་ཡང་འགྱུར་ཏེ་ཡོདཔ་ཨིན། སྤྱི་ལོ་2021སྤྱི་ཟླ་12པའི་ནང་ལུ་རྒྱལ་ཁབ་མཐའ་ཡས་མེད་པར་སྤྱང་ཁྱིའི་གྱངས་ཁ་འདི་ལྟ་ཞིབ་འབད་བའི་སྐབས་ལུ་སྤྱང་ཁྱི་ཡོངས་བསྡོམས་72621ཡོད་པའི་ཤེས་རྟོགས་བྱུང་ཡོདཔ་དང་གྱངས་ཁ་འདི་ཡར་སེང་འགྱོ་བའི་བསྒང་ཡོདཔ་ཨིན། བརྟག་ཞིབ་ཀྱི་སྐབས་ལུ་རོ་ཁྱི་སྤྱང་འཁྱམས་སྡོད་ས་ལས་བརྒྱ་ཆ་37འདི་ཇོ་བདག་ཡོད་མི་ཚུ་གི་རོ་ཁྱི་ཕྱི་ཁ་ལས་ཕར་སྤྱང་འཁྱམས་སྡོད་མི་ཚུ་ཨིནམ་དང་བརྒྱ་ཆ་63འདི་ཇོ་བདག་མེད་པའི་སྤྱང་ཁྱི་ཚུ་ཨིནམ་སྦེ་བཀོད་དེ་འདུག། རྫོང་ཁག་གཞན་མི་ཚུ་དང་ཕྱདཔ་ད་ལུ་སྤྱང་ཁྱིའི་གྱངས་ཁ་འདི་མང་ཤོས་ར་སྤ་རོ་བསམ་རྩེ་ཐིམ་ཕུག་དང་ཆུ་ཁ་ལུ་མཐོ་ཤོས་ཡོདཔ་སྦེ་ཤེས་རྟོགས་བྱུང་ནུག། ལོ་ལྟར་བཞིན་དུ་རོ་ཁྱིའི་གྱངས་ཁ་འདི་ཡར་སེང་འགྱོ་མི་དང་འཁྲིལ་ཏེ་རོ་ཁྱི་སོ་བཏབ་ནི་དང་མཆེད་ནད་ཀྱི་ནད་ཡམས་ཡང་ཡར་སེང་འགྱོཝ་ཨིན། རི་ཁར་སྤྱང་འཁྱམས་སྡོད་མི་རོ་ཁྱི་ཚུ་གིས་རི་དྭགས་སེམས་ཅན་སྒོ་ནོར་སེམས་ཅན་ལྟ་བཤལ་པ་དང་ལམ་འགྲུལ་པ་དེ་ལས་མི་སྡེ་ལུ་གནོདཔ་བཀལ་མིའི་གནད་དོན་འདི་ཡར་སེང་འགྱོ་བའི་བསྒང་ར་ཡོདཔ་ཨིན། མི་རློབས་ཡར་སེང་འགྱོ་མི་དང་གཅིག་ཁར་ཁྲོམ་ཚོགས་ལུ་འགྱུར་ཏེ་འདི་དང་འབྲེལ་བའི་ཆག་ཉེས་མངམ་ཐོན་མི་དང་ཆག་ཉེས་འཛིན་སྐྱོང་མར་ཉམས་འགྱོ་མི་ལས་བརྟེན་ཏེ་རོ་ཁྱིའི་གྱངས་ཁ་འཛིན་སྐྱོང་འབད་དགོཔ་འདི་ཡང་ཁག་ཆེ་ཏོག་ཏོ་ཅིག་ལུ་འགྱུར་ཏེ་ཡོད། མི་མང་གི་འཆར་སྣང་དང་སྤྱང་ཁྱི་ཚུ་གི་ཕན་བདེ་དང་འཕྲོད་བསྟེན་ཚུ་ བརྩི་འཇོག་འབད་བའི་ཐོག་ལས་ཅང་ཕྱེ་ཚུ་གཤག་བཅོས་འབད་དེ་རོ་ཁྱི་ཇོ་བདག་ཚུ་གི་གྱངས་ཁ་སྒྲིང་སྒྲི་བཟོ་ནིའི་དོན་ལུ་སྤྱི་ལོ་2001སྤྱི་ཟླ་3པའི་ནང་ལུ་རྒྱལ་ཡོངས་ཕྱགས་སྙིགས་འཛིན་སྐྱོང་དང་ཅང་ཕྱེ་གྱངས་ཁ་བཀག་འཛིན་གྱི་ལས་རིམ་གཙོ་བོ་འགོ་བཙུགས་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་ཤོས་འདི་ར་ཏེ་ང་བཅས་རའི་ཅང་ཕྱེ་ལས་བརྟེན་ཏེ་གི་དཀའ་ངལ་ལེ་ཤ་ཅིག་ར་ཏེ་གསུངས་ཡི་ཟེར་ཞུ་ནི་ལགས། རོ་ཁྱི་ལས་ང་བཅས་མི་ལུ་འབུ་ནི་གི་ནད་གཞི་བཀྲམ་སྤེལ་འགྱོ་ནི་གི་ཉེན་ཁ་སྦོམ་འདུག་ཟེར། གཉིས་པ་གསུངམ་ད་ད་ལོ་གཅིག་འོག་ལོ་གཅིག་ང་བཅས་མི་ཚུ་རོ་ཁྱི་གིས་སོ་བཏབ་སྟེ་ལགས། ཨ་ནི་གི་གྱངས་ཁ་འདི་ཡར་འགྱོ། ཏེ་ཨ་ནི་ལས་མི་སེར་ཚུ་ལུ་སོ་བཏབ་ད་ལུ་ཁོང་གིས་འགན་འཁྲི་འབག་མ་བཏུབ་པའི་དཀའ་ངལ། ད་གལ་སྲིད་ག་དེམ་ཅིག་སྦེ་རོ་ཁྱི་གིས་འདི་སོ་བཏབ་དོ་བ་ཅིན་ཁོང་གི་རོ་ཁྱི་མེན་ཟེར། ཏེ་ང་བཅས་གཞུང་གིས་ནི་ལུ་ཐབས་ལམ་ཅིག་བསྟེན་གཤག་བཅོས་འབད་ནི་གི་འབད་བ་ཅིན་བཟུང་པ་ཅིན་བཟུང་མ་སྟེར། ནི་ང་བཅས་རའི་རོ་ཁྱི་ཨིན་ཟེར། དཀའ་ངལ་གཅིག་འདི་ང་བཅས་རའི་གི་སྒོ་ནོར་ལས་ཁུངས་ཀྱི་བཅའ་ཁྲིམས་ར་སྒྲིག་གཞི་འདུག་ལགས། སྒྲིག་གཞི་ཡོད་རུང་ལག་ལེན་ཅིག་ལེགས་ཤོམ་འཐབ་མ་ཚུགསཔ་ལས་བརྟེན་ཏེ་གི་དཀའ་ངལ་ལགས། རྒྱལ་ཡོངས་ཕྱགས་སྙིགས་འཛིན་སྐྱོང་དང་ཅང་ཕྱེ་གྱངས་ཁ་བཀག་འཛིན་གཉིས་ཀྱིས་བདེ་སྲུང་གཞུང་གཡོག་ས་གནས་གཞུང་དང་མི་མང་གཅིག་ཁར་མཉམ་འབྲེལ་འབད་བའི་ཐོག་ལས་བདུན་ཕྲག་གཉིས་ཀྱི་ནང་འཁོད་ཅང་ཕྱེ་བརྒྱ་ཆ་ལས་བརྒྱ་ར་གཤག་བཅོས་འབད་ནིའི་དམིགས་པ་བསྐྱེདཔ་ཨིན། རོ་ཁྱི་ཇོ་བདག་ཚུ་གིས་ཨིན་ཅི་མིན་ཅི་ཐོ་བཀོད་འབད་དགོཔ་དང་གློག་ཐོག་ངོས་འཛིན་འབད་ཐོག་ལས་འགན་ཁུར་ཧྲིལ་བུམ་སྦེ་བཀལ་ནི། རི་ཁར་ཅང་འཁྱམ་སྡོད་མི་རོ་ཁྱི་ཚུ་མེདཔ་བཟོ་སྟེ་རི་དྭགས་ཀྱི་སྲོག་ཆགས་ཚུ་ཉེན་སྲུང་འབད་ནི། མཆེད་ནད་བཀག་ཐབས་ཀྱི་དོན་ལུ་སྨན་ཁབ་ཀྱི་སྐྱེལ་བསྒྲགས་རྒྱ་ཆེཝ་སྦེ་འབད་དེ་རྒྱལ་སྤྱི་གི་དམིགས་པ་སྤྱི་ལོ་2030གི་ནང་འཁོད་མཆེད་ནད་རྩ་མེད་བཏང་ནི་འདི་འགྲུབ་ཚུགསཔ་སྦེ་འབད་ནི། ངོ་མ་འདི་ར་ཏེ་གཤག་བཅོས་འབདཝ་འབད་ནི་མས་ལགས། ད་གཤག་བཅོས་འདི་འབདཝ་ད་ལུ་ཁོང་གིས་ཨིང་སྐད་ནང་འབད་བ་ཅིན་CNVR ཟེར། ད་ང་བཅས་འབད་བ་ཅིན་Catch, Neuter, Vaccinate, Release ཟེར། ད་ང་བཅས་རའི་རྫོང་ཁ་ནང་འབད་བ་ཅིན་བཟུང་། བཟུང་ཞིནམ་ལས་ཏེ་ཨ་ནི་ལས་གཤག་བཅོས་འདི་འབད། ཏེ་ཨ་ནི་ལས་མ་ཆོད་ནི་གི་ཁབ་འདི་རྐྱབ། ཏེ་དོ་རུང་ལོག་སྟེ་ར་ཁོ་རའི་ས་གོ་ནང་ར་གཏོང་ནི་གི་ཏེ་ཐབས་ཤེས་ཅིག་ཨིན་མས་ཟེར་ཞུ་ནི་ལགས། ཏེ་མི་སྡེ་ནང་ལུ་ཏེ་མི་སེམས་ཅན་འདི་ཚུ་ལུ་ཏེ་སོ་བཏབ་ཞིནམ་ལས་ཏེ་རྨ་སྐྱོན་གྱི་སྐྱོན་འདི་ཚུ་ཏེ་གཅིག་དེ་ཁ་ཐུག་ལས། ཏེ་གཉིས་པ་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་སྨན་བཅོས་འདི་འབད་བའི་སྐབས་ལུ་ཏེ་གཞུང་གི་ཁ་ཐུག་ལས་གསོ་བ་གི་ཁ་ཐུག་ལས་ཏེ་དེ་ནང་ཁབ་བཙུགས་ཏེ་སྨན་འདི་ཚུ་བཏང་སྟེ་སྨན་བཅོས་རྐྱབ་འབདཝ་ད་གི་ཟད་འགྲོ་ཁ་ཐུག་ལས། གསུམ་པ་ཐད་ཁར་ལྷོདཔ་ད་ང་བཅས་ར་ཏེ་ད་ཁྱི་ལས་བརྟེན་ཏེ་སྦེ་ཏེ་ལྟ་བཤལ་འོངམ་ད་ལྟ་བཤལ་གྱི་ཁ་ཐུག་ལས་དེ་ནང་ལུ་ཏེ་འབྲུག་རྒྱལ་ཁབ་ནང་ལུ་བཤལ་འོངམ་ད་གི་མཐོང་སྣང་གི་དཀའ་ངལ་འདི་ཚུ་ཁ་ཐུག་ལས་ཏེ་དཀའ་ངལ་སྦོམ་ཤོས་དེ་ར་གཅིག་འདི་ཏེ་གནམ་ནུབ་མོ་ཉལ་སྡོདཔ་ད་ལུ་རོ་ཁྱི་ཧབ་པའི་གི་ཏེ་འུར་སྒྲ་གི་སྐོར་ལས། གཉིས་པ་འདི་ཕར་དང་ཚུར་འགྱོཝ་ད་ཏེ་སོ་བཏབ་ནི་ཉེན་ཁ་དང་འཇིགས་སྣང་ཡོད་པའི་སྐོར་ལས་འབདཝ་ད་ཏེ་བཞི་པ་འདི་ང་བཅས་ར་ཏེ་འཚོ་བ་འདི་ཏེ་སྒོ་ནོར་ལུ་བརྟེན་སྡོད་མི་འདི་ཚུ་གིས་ཏེ་ང་བཅས་རའི་མི་སེར་ཆ་ཁྱབ་ལུ་འདི་ཏེ་ཁྱི་ཏེ་ད་སྨན་བཅོས་མ་འབད་བ་ཅིན་ཏེ་ནད་གཞི་འདྲཝ་མ་ཞུ་ཐོབ། ཏེ་ཁོང་ནད་གཞི་ཡོདཔ་ལས་བརྟེན་ཏེ་སྒོ་ནོར་གུ་གསོ་རས་བཏབ་འབདཝ་ད་ཏེ་ནད་གཞི་ཕར་དང་ཚུར་སྤེལ་ཏེ་སྦེ་ཏེ་སྒོ་ནོར་གྱི་ལཱ་འབད་མི་འདི་ཚུ་ལས་ཏེ་དེ་ལས་བརྟེན་ཏེ་སྦེ་གྱོང་གུད་འདི་ཚུ་ཕོག་འབདཝ་ལས་བརྟེན་ཏེ་དེ་ཚུ་ག་ར་གཞི་བཞག་སྟེ་འབདཝ་ད་ཏེ་ད་རོ་ཁྱི་གི་གྲངས་རློབ་འདི་ཏེ་ཚར་གཅིག་བ་ཚར་གཅིག་ཡར་འཛེགས་འགྱོ་འབདཝ་ད་ཏེ་སྟབས་མ་བདེཝ་འདི་ཚར་གཅིག་བ་ཚར་གཅིག་མང་སུ་སྦེ་ཐོན། ཟད་འགྲོ་འདི་མང་སུ་འགྱོ་འབདཝ་ད་ཏེ་རྩ་བ་ར་ཏེ་དཀའ་ངལ་སེལ་ནི་གི་དོན་ལས་ཏེ་ལོ་མང་ཧེ་ཟེབ་ཅིག་ཏེ་དེ་ནང་ཏེ་ལྷན་ཁག་ཁ་ཐུག་ལས་ཏེ་ལས་ཁུངས་ཁ་ཐུག་ལས་ཕྱག་ལཱ་འདི་ལེ་ཤ་གནང་ནུག་ལགས། ཨིན་རུང་ཏེ་དེ་ནང་མི་རློབས་ཀྱི་རྒྱབ་སྐྱོར་ཅིག་སྒྲིང་སྒྲི་སྦེ་མ་ཐོབ་ནི་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་མི་རློབས་ཀྱི་རྒྱབ་སྐྱོར་ཚུ་དང་དམ་ཅིག་ཏེ་ཁྱད་ཆོས་འདི་ཏེ་རོགས་གཤག་བཅོས་འབད་ནི་གི་འདི་དྲུང་འཚོ་དང་སྨན་པ་འདི་ཚུ་འདི་ཏེ་རོགས་ལས་ཁུངས་ཁ་ཐུག་ལས་འདུག་ཟེར་ཞུ་ནི་ལགས། ཏེ་དེ་ནང་གཤག་བཅོས་དང་སྨན་བཅོས་འབད་ནི་ཧེ་མ་རྩ་བ་ར་ཏེ་ཁྱི་འདི་ཚུ་བཟུང་དགོ་པས། ཏེ་ཁྱི་བཟུང་ནི་ནང་ལུ་ཏེ་ད་ལཱ་ཁག་ཤོས་འདི་ར་ཏེ་འགན་ཁུར་ཅིག་དེ་ནང་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་ལུ་ཏེ་ང་བཅས་ར་མངའ་བདག་རིན་པོ་ཆེ་གི་ཏེ་བཀའ་བཞིན་དུ་ཏེ་བདེ་སྲུང་གི་གཙུག་སྡེ་ཁ་ཐུག་ལས་ཏེ་ཁས་བླངས་པ་འདི་ཚུ་བརྫིས་ཏེ་སྦེ་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། དེ་འབདཝ་ལས་སྒོ་ནོར་ལས་ཁུངས་ཀྱི་འགོ་འདྲེན་ཐོག་ལུ་བདེ་སྲུང་ཡིག་ཚང་རྫོང་ཁག་དང་ས་གནས་གཞུང་གི་བདག་སྐྱོང་ཁྲོམ་སྡེ་ཡིག་ཚང་དང་འབྲེལ་ཡོད་ཡིག་ཚང་དེ་ལས་ང་བཅས་མི་སེར་ཚུ་གི་རྒྱབ་སྐྱོར་གྱི་ཐོག་ལས་ད་རེས་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་མཆེད་ནད་བཀག་འཛིན་ལས་རིམ་NADPM RCP ཟེར་མི་འདི་འགོ་འདྲེན་འཐབ་ཡོདཔ་ཨིན། ང་བཅས་ར་རོ་ཁྱི་བཟུང་པར་འགྱོཝ་ད་ལུ་ཅང་ཁྱི་འདི་ཚུ་བཟུང་མ་ཚུགས། ཏེ་ཚལ་མ་ནང་ལས་ཕར་འགྱོ་འགྱོ། ཨ་ནི་འབདཝ་ད་ལུ་རོ་ཁྱི་ང་བཅས་ཀྱིས་མནོ་མནོ་ས་ག་ར་བཟུང་མི་ཚུགས་པས་ལགས། གཅིག་འདི་ང་བཅས་ཀྱི་མི་སྡེ་ནང་ལས་རྒྱབ་སྐྱོར་ཅིག་དགོ་པས་ཟེར་ཞུ་དོ་ལགས། མ་པ་རྒྱབ་སྐྱོར་འདི་ནམ་གནང་ས་ར་ཡོད་ལགས། ཨིན་དེ་ར་འབད་རུང་རྒྱབ་སྐྱོར་ཨ་ཙི་ཅིག་ཧེ་མ་བ་ལྷགཔ་སྦེ་གནང་པ་ཅིན་ང་བཅས་ཀྱི་རོ་ཁྱི་སྤྱང་སི་འདི་ཚུ་ག་ཏེ་ལས་ཕར་སྤྱང་འཁྱམས་ཏེ་ག་ག་ཏེ་ལས་ཕར་འདུག་ག་ཏེ་ནཱ་ང་བཅས་ལུ་ཉེན་བརྡ་བཀལ་བ་ཅིན་ང་བཅས་ཀྱིས་དེ་འཕྲལ་ལས་རོ་ཁྱི་འདི་ཨ་ནཱ་འདུག། ཁོང་གིས་ཨ་ནི་སླབ་ཅི། ང་བཅས་ཀྱིས་བཟུང་པར་འགྱོཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་དོ་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་མི་སྡེ་ནང་ལུ་སྡོད་མི་ཆ་ཁྱབ་ཀྱིས་རྐྱངམ་ཅིག་ཤེས་པས་ལགས། ཏེ་ཅང་ཅི་འདི་ཏེ་ག་ཏེ་ལས་ཕར་ཡོད་ག། ཨ་ནི་འབད་ནི་གིས་ད་མི་སྡེ་གི་རྒྱབ་སྐྱོར་འདི་གནམ་མེད་ས་མེད་དགོཔ་འདི་གལ་ཆེ་བས་ཟེར་ཞུ་དོ་ལགས། ད་རོ་ཁྱི་གནམ་མེད་ས་མེད་ད་བཟུང་མ་ཚུགས་མི་ད་ཨིང་སྐད་ནང་ལས་འབད་བ་ཅིན་གནམ་མེད་ས་མེད་སེན་སི་ཊིབ་ཨ་ནི་རྐྱངམ་ཅིག་ལུས་ཏེ་ཡོད་ལགས། དེ་མེན་ང་བཅས་ཀྱིས་རོ་ཁྱི་གཅིག་གཉིས་ཅིག་ལུས་པ་ཅིན་ཏེ་ཨ་ནི་གི་ལས་རིམ་འདི་རྐྱབ་མ་རྐྱབ་ཁུངས་མིན་འདུག་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་རོ་ཁྱི་རྐྱང་གཅིག་ཕོ་གཅིག་དང་མོ་གཅིག་ཏེ་གཤག་བཅོས་མ་འབད་བར་དེ་སྦེ་ར་བཏང་བཞག་པ་ཅིན་ད་ཁོང་གཉིས་ཀྱིས་ལོ་ལྔ་དེ་ཅིག་གི་ནང་ན་ལུ་རོ་ཁྱི་ཕྱུ་གུ་60,000་དེ་ཅིག་ཚང་ནི་གི་འོས་འབབ་ཡོད་ཟེར་ཨིན་མས་པ། ཨ་ནི་འབདཝ་ད་ལུ་ཕོ་འབད་རུང་མོ་འབད་རུང་ཅིག་ཡང་མ་བཞག་པར་ང་བཅས་ཀྱིས་གཤག་བཅོས་འབད་ནི་གི་དོན་ལུ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རོ་ཁྱི་རྐྱང་ཁྱི་འདི་ཚུ་གི་དཀའ་ངལ་འདི་མ་པ་ལས་ར་སེལ་ཚུགས་ཟེར་ཞུ་དོ་ལགས། སི་ཊྲེ་ཌོག་གི་པོ་པུ་ལེ་ཤཱན་འདི་ཀོན་ཊོལ་འབད་ཚུགས་པ་ཅིན་ང་བཅས་ར་མི་ཡར་དང་མར་འགྱོ་མི་གི་དོན་ལས་ཨ་ཙི་སེཕ་འདུག་ལགས། དེ་ལས་སི་ཊྲེ་ཌོག་མང་ཤོས་ལྟོ་མ་ཐོབ་པར་སྡོདཔ་མས་སྨོ་ལགས། སོ་ཨ་ནི་སི་ཊར་ཝིང་སི་ཊྲེ་ཌོག་ཟེར་མནོ་བསམ་མི་འོང་ནི་ཨིན་པས་ལགས། ང་རའི་གི་ཁྱིམ་སྒོ་ཁའི་རོ་ཁྱི་གསུམ་དེ་ཅིག་ཡོད་ལགས། ཏེ་ཁོང་ཡང་ག་ར་གཤག་བཅོས་འབད་དེ་ར་བཞག་པས་ལགས། ང་བཅས་གནམ་ལོ་2006་བདུན་ལས་ཕར་ལུ་ཏེ་རོ་ཁྱི་འདི་ཚུ་གནམ་མེད་ས་མེད་མེད། ཏེ་ད་རུང་ཡོད་རུང་རེ་རེ་གཉིས་གཉིས་ཏེ་རང་རང་སོའི་སྒོ་ཁ་ལུ་རེ་རེ་གཉིས་གཉིས་བ་གིས་མིན་ནུག་ལགས་ཟེར་ཞུ་ནི་ལགས། ད་ད་རིས་ནངས་པ་འབད་ང་ལས་ཏེ་ད་ག་ཏེ་འགྱོ་རུང་ཐིམ་ཕུག་ཟེར་ནི་མིན་ནུག། ག་ཏེ་རྫོང་ཁག་ག་ཏེ་ལས་ཕར་འགྱོ་རུང་ཏེ་གནམ་མེད་ས་མེད་ཀྱི་རོ་ཁྱི་ཏེ་རྒྱ་ཆེ་བ་ལས་ཡོད་དེ་ལས་བརྟེན་ཏེ་སྦེ་ཏེ་ཨ་ནི་འབད་ནི་འདི་གིས་ད་ད་རེས་ང་བཅས་གཞུང་གིས་ཏེ་ཟད་འགྲོ་ལུ་ཕངམ་མ་བལྟ་བར་སྦེ་ལགས། ཏེ་གཤག་བཅོས་འདི་ཚུ་མ་བཏུབ་བཏུབ་སྦེ་འབད་གནང་མི་འདི་ལུ་ང་བཅས་མི་སེར་གྱི་ཁ་ཐུག་ལུ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ལགས། ད་རེས་རྒྱལ་ཡོངས་ཀྱི་ལས་རིམ་དེ་བཟུམ་ཅིག་འགོ་འདྲེན་འཐབ་ད་ང་བཅས་རའི་རྐྱང་ཁྱི་ཚུའི་ཕན་བདེ་དང་བདེ་སྐྱིད་ལུ་གནམ་མེད་ས་མེད་གཙོ་བོ་བཏོནམ་ཨིན། དེ་ཡང་རྐྱང་ཁྱི་བཟུང་ནི་ལས་འགོ་བཙུགས་ཏེ་གཤག་བཅོས་དང་གཤག་བཅོས་འབད་ཚར་བའི་ཤུལ་ལུ་རོ་ཁྱི་ཚུ་བྱམས་སྐྱོང་གི་ཐོག་ལས་བདག་འཛིན་འབདཝ་ཨིན། ད་རེས་ཀྱི་ལས་རིམ་གྱི་དམིགས་ཡུལ་གཙོ་བོ་ཅིག་ང་བཅས་རའི་རྐྱང་ཁྱི་འདི་རབས་མ་ཆད་པར་བཞག་ནིའི་དོན་ལུ་ཡུལ་སྲོལ་སྤང་ལུ་རོ་ཁྱི་བཞག་སའི་ཁྱིམ་ཅིག་མཐུན་རྐྱེན་ག་ར་ཚངམ་སྦེ་ཡོད་མི་ཅིག་རྐྱབ་ནི་ཨིན། ལྷག་པར་དུ་ད་རེས་ཀྱི་ལས་རིམ་འདི་མཐར་འཁྱོལ་ཅན་ཅིག་བཟོ་ནིའི་དོན་ལས་ང་བཅས་མི་སེར་ག་ར་གིས་རྐྱང་ཁྱི་ག་དེ་དྲག་དྲག་གསོ་སྐྱོང་འབད་ནིའི་དོན་ལུ་ཁས་བླངས་མཛད་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ར་ནམ་ཅིག་ཚེ་ང་བཅས་རྐྱང་ཁྱི་འདི་རབས་མི་ཆད་ག་ཟེར། ཅིག་གི་བརྒྱ་ཆ་ལས་བརྒྱ་ཆ་གཤག་བཅོས་འབད་དོ་བ་ཅིན་ལོ་10 11 12 ཟེར་བ་ལས་ཏེ་དང་པ་རྐྱང་ཁྱི་ཅིག་མེདཔ་འགྱོ་ནི་གི་ཉེན་ཁ་འདུག་ཟེར་ཏེ་བཀའ་གནང་བཞིན་དུ་ཏེ་ང་བཅས་ཀྱིས་ཨ་ནི་རྐྱང་ཁྱི་ཀོན་སར་ཝེ་ཤཱན་ཕཱམ་ཟེར་ལགས། ཨ་ནི་རྐྱང་ཁྱི་ཚུ་བདག་འཛིན་འབད་བཞག་ནི་གི་ང་བཅས་ཀྱིས་ཕཱམ་ཅིག་ཡར་ཡུལ་སྲོལ་སྤང་ལུ་སྦེ་རྐྱབ་ནི་འབད་དོ་ཟེར་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་གི་རྐྱང་ཁྱི་འདི་མ་འདྲཝ་ཅིག་ཡོད་ནི་འདི་གིས་ཨ་ནི་འདི་ང་བཅས་ཀྱིས་བདག་འཛིན་འབད་དགོཔ་འདི་ཁག་ཆེ། རྐྱང་ཁྱི་ཚུ་རྒྱུན་མ་ཆད་པར་བཞག་པ་ཅིན་ཏེ་ནམ་ཅིག་ཚེ་ང་བཅས་ར་ནཱ་རྒྱལ་ཁབ་ནང་ང་བཅས་རའི་འབྲུག་པའི་རྐྱང་ཁྱི་དགོ་པས་ཟེར་རུང་ཨ་ནཱ་ལས་བཏོན་བཏུབ་པས་ལགས། ཏེ་ལེགས་ཤོམ་མེད་མི་ཚུ་གཤག་བཅོས་མ་རྐྱབ་པར་འབད་ཞིནམ་ཏེ་ཕྱུ་གུ་བཏོན་ཡི་ར་འགྱོ། ཕུགས་ལུ་ང་བཅས་ར་མི་གིས་ཨ་ནི་བཟུམ་རོ་ཁྱི་བཞག་དགོཔ་གི་ནེམ་རེ་ཐོན་པ་ཅིན་ཕཱམ་ནང་ལས་བྱིན་ཆོག་ཆོག་སྦེ་འདུག་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་བཀའ་ག་ཅི་གནང་ཡི་ཟེར་བ་ཅིན་རོ་ཁྱི་འདི་ང་བཅས་གཤག་བཅོས་འབད་རུང་འདྲ་བཟུང་རུང་འདྲ་གཏོགམ་ད་འདྲ་ག་ཅི་ར་འབད་རུང་ཏེ་ང་བཅས་རའི་གི་ཨིང་སྐད་ནང་འབད་བ་ཅིན་ཝེལ་ཕེར་ཟེར་ཞུཝ་མས་ལགས། ད་ང་བཅས་རའི་རྫོང་ཁ་ནང་འབད་བ་ཅིན་རོ་ཁྱི་གི་ཕན་བདེ། ཨ་ནི་འདི་ཨིན་ཅི་མིན་ཅི་ལེགས་ཤོམ་སྦེ་ང་བཅས་ཀྱིས་ལག་ལེན་འཐབ་ཟེར། ཨ་ནི་འབདཝ་ད་བཟུང་མི་ནང་ལས་འགོ་བཙུགས་ཏེ་གཤག་བཅོས་འབད་ཕར་བཞག་ས་ཚུ་པུ་ར་མ་བཏུབ་བཏུབ་སྦེ་བཟོ་དོ་ལགས། ཏེ་ཁོང་སྡོད་ས་འདི་ང་བཅས་ཀྱིས་ཨ་ནི་ཕར་གཤག་བཅོས་འབད་སོངམ་ད་ཧེ་མ་ད་ཅི་དྲན་མི་ཡར་འོང་ལགས། གཤག་བཅོས་འབདཝ་ད་ཨ་ནི་དྲན་ཁོང་ར་ལོག་ལྷོདཔ་ཅིག་ང་བཅས་ཀྱིས་བཞེས་སྒོ་བྱིན་ནི་ཨ་ནི་ཚུ་ཡང་པུ་ར་ཏེ་ང་བཅས་ཀྱིས་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། མ་པ་ང་བཅས་ཀྱིས་ལེགས་ཤོམ་སྦེ་བལྟ་བ་ཅིན་རྐྱང་ཁྱི་འདི་ཁ་གིས་རྐྱང་ཁྱི་རྐྱང་ཁྱི་ཟེར་སླབ་ཨིན། རྐྱང་ཁྱི་བ་གསལ་དྲགས་མེད་ལགས། ད་ང་བཅས་རའི་སྒོ་ཁ་ལུ་ཅིག་བཞག་པ་ཅིན་མི་ཅིག་འོང་རུང་སེམས་ཅན་ཅིག་འོང་རུང་ཀྲིག་ཀྲི་བདའ་འོང་ལགས། རོ་ཁྱི་གི་དབྱེ་བ་འདི་རུང་ཕར་ཕྱིའི་རྒྱལ་ཁབ་ལས་བརྟེན་མི་ར་ནཱ་རྒྱལ་ཁབ་ཀྱི་དབྱེ་བ་འདི་མིན་ནུག་ཟེར་ཞུ་ནི་ལགས། ཆུང་ཀུ་གུ་ལས་རང་གིས་ལེགས་ཤོམ་སྦེ་བདག་འཛིན་འབད་དེ་ནང་ལས་སྦྱོང་བརྡར་རེ་བྱིན། ཁོང་གིས་ཨ་ནི་འབད་ཨ་ནི་འབད་མ་བཏུབ་པའི་ཚུ་འབད་བ་ཅིན་ཁོང་གིས་སྦྱང་ཚུགས་པས་ཟེར་ཞུ་ནི་ལགས། ད་ལྟོ་ང་བཅས་སྦྱོང་བརྡར་འབད་སའི་ས་གོ་ཡང་ལེ་ཤ་ཅིག་ར་ཡོད་ལགས། རོགས་བདེ་སྲུངཔ་ཚུ་གིས་རྒྱུ་རོ་ཁྱི་བཟུང་འབག་འོང་། ང་བཅས་ཀྱི་སྒོ་ནོར་གྱི་ལས་རོགསཔ་ཚུ་གིས་ ཏེ་གཤག་བཅོས་འབད་འབདཝ་ད་ལུ་ཏེ་རོ་ཁྱི་རྣམ་པ་སྣ་ཚོགས་སྦེ་འོང་མས་ལགས། ཨིན་ན་རུང་རོ་ཁྱི་ལ་ལུ་སྦོམ་སྦེ་འོང་མས། ལ་ལུ་ཆུང་ཀུ་སྦེ་འོང་མས། ཏེ་ཨ་ནི་ཚུ་ང་བཅས་འབད་བ་ཅིན་མི་རེ་རེ་གིས་རེ་རེ་བདག་འཛིན་འབད་ཚུགས་པ་ཅིན་ལགས། རང་གི་ཨ་ལུ་ར་སྤུན་ཆ་བཟུམ་སྦེ་ར་ཁྱིམ་ནང་བཞག་ཚུགས་པ་ཅིན་ཏེ་དཀའ་ངལ་ཅིག་ནི་གིས་སེལ་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རོ་ཁྱི་འདི་བདག་འཛིན་འབད་ད་པ་ཅིན་མར་ཕྱི་ཁ་ལས་མར་གནམ་མེད་ས་མེད་ཅིག་འོང་དགོཔ་མིན་ནུག་པ་ལགས། ཏེ་གཤག་བཅོས་འབད་བའི་སྐབས་ལུ་རོ་ཁྱི་རེ་དགོཔ་རེ་ཐོན་བདག་འཛིན་འབད་ཚུགས་ཟེར་ཐོན་པ་ཅིན་ཏེ་བྱོན་ཟེར་ཞུ་ནི་ལགས། ག་སྨོ་ཟེར་གནམ་མེད་ས་མེད་ཕན་ཐབས་སྦོམ་འདུག་ཟེར་ཞུ་ནི་ལགས། དང་པ་ཅིག་ལུ་སེམས་ཅན་འདི་ལྟོ་མ་ཐོབ་པའི་སྡུག་བསྔལ་མིན་ནུག། གཉིས་པ་བཟུམ་ད་རང་དགའ་མི་འདི་རོ་ཁྱི་མས། རོ་ཁྱི་འདི་ཐོབ་ཆི་བ་ཅིན་ཏེ་རང་གི་སྒོ་ཁ་ལས་ནི་ཡང་ཕན་ཐོགས། ཨ་ནི་འབདཝ་ད་ཏེ་གལ་སྲིད་ག་དེམ་ཅིག་སྦེ་ཏེ་ག་ར་རོ་ཁྱི་རང་གི་ང་གིས་གསོ་ནི་ཟེར་ཐོན་པ་ཅིན་ཏེ་ཨ་ནི་བྱོན་སྦེ་ཏེ་ཐོ་བཀོད་ཅིག་མཛད་གནང་ཟེར་ཞུ་ནི་ལགས། ཐོ་བཀོད་ཅིག་མཛད་དེ་ནི་ལས་ངོ་རྟགས་ཅིག་བཀལ་ད་པ་ཅིན་ཏེ་མ་བཏུབ་མིན་ནུག་ཟེར། RSPCA གིས་ད་ལྟོ་ཚུན་ཚོད་གཞུང་དང་གཅིག་ཁར་ལུ་ as a welfare གི་པཱརཊ་ནར་སྦེ་ཞབས་ཏོག་ཞུ་སྟེ་ང་བཅས་ཀྱིས་ཝེལ་ཕེར་ར་བལྟ་དོ་ལགས། RSPCA as a welfare partner སྦེ། ཏེ་ཨ་ནི་ནང་འདི་ we are saying that ཨ་ནི་ཨེ་ནི་མཱལ་གྱི་སེམས་ཅན་ཚུ་གི་གཤག་བཅོས་རྐྱབ་པ་ཅིན་ that is the best ཟེར་ར་ལགས། ཏེ་ཨ་ནི་ནང་ལུ་ད་སེམས་ཅན་ལུ་ང་བཅས་ཀྱིས་ཆ་གིས་གཤག་བཅོས་རྐྱབ་ཨིན་ཟེར་ཁོང་ལུ་བཤད་དེ་སླབ་ནི་གི་ལཱ་ཁག་འདུག་ལགས། ཐིམ་ཕུག་སི་ཊི་ནང་ལུ་འབད་རུང་མི་ལེ་ཤ་འདུག་ལགས། རོ་ཁྱི་ལུ་ལྟོ་བྱིན་ཨ་ནི་སྙིང་རྗེ་སྐྱེ་མི་ལགས། ང་བཅས་འདི་ as a welfare organization འདི་ཤེས་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱི་ appeal to them is རོགས་ཁོང་གིས་རོ་ཁྱི་བཟུང་མི་ཚུ་འོངམ་ད་ལུ་ how about you try to help them ཟེར་ལགས། ཆ་གིས་ཁོང་ལུ་རོ་ཁྱི་ཚུ་ because ཁོང་གིས་རོགས་ three methods འདུག་པ་ལགས། གཅིག་འདི་འདི་ཁོང་གིས་དོམ་འདི་ཁོང་གིས་རོ་ཁྱི་ལུ་བིས་ཀེཊ་རེ་བྱིན་སྦེ་ཆ་རོགས་བཟོ་སྦེ་ལགཔ་གིས་བཟུང་སྦེ་བཟུང་ནི་ཊའི་འབདཝ་མས་ལགས། ཏེ་དེ་ལས་སེ་ཀེནཌ་འདི་ཁོང་གིས་ནེཊ་ནང་བཙུགསཔ་མས་ལགས། ཏེ་ཐརཌ་འདི་འདི་དེ་ལས་ཨ་ནི་སྨན་འདྲེ་མི་གི་ནི་གི་སྨན་ཅིག་བྱིནམ་མས་ལགས། དེ་ལས་ལཱསཊ་ནང་ལུ་བཟུང་ར་མ་ཐོབ་ད་ཨ་ནི་ཏེ་ཨེག་རེ་སིབ་ཡོད་ཨ་ཙི་ཙི་ཨ་ནི་ཚུ་འབདཝ་ད་ལུ་ཏེ་ཁོང་གིས་ཨ་ནི་ཌཱརཊ་རྐྱབ་མས་པ་ལགས། My request to the public is ཨ་ནི་པོ་རོ་གརམ་ནང་ལུ་རོགས་ང་བཅས་ཀྱིས་བདེ་སྲུངཔ་འདི་ཚུ་བཅའ་མར་གཏོགས་ད་ལགས་རོ་ཁྱི་བཟུང་ནི་གི་དོན་ལས། ཨ་ནི་འབདཝ་ད་ལུ་ཏེ་འོངམ་ད་ལུ་རོགས་ཁོང་རའི་རོ་ཁྱི་ངོ་ཤེས་པ་ཅིན་འདི་འདི་ཁོང་ར་གིས་ར་ཧེལཔ་འབད་དེ་བྱིན་པ་ཅིན་འདི་འདི་ཌཱརཊ་འབད་མ་དགོ་པས། རོ་ཁྱི་གསོ་ཡང་བྱེད་མ་དགོ་པས་ཟེར་མནོ་ཡི་ལགས། ཨ་ནི་གི་པཱརཊ་འབདཝ་ད་ལུ་ཨེ་ནི་མཱལ་ཝེལ་ཕེར་འདི་ཨ་ཙི་ཙི་ཀོན་ཊོལ་འབད་ཚུགས་པས་ཟེར་མནོ་ཡི་ལགས། ཏེ་རོགས་ང་བཅས་འདི་ཨ་ནི་པཱརཊ་ནར་སྦེ་ཝེལ་ཕེར་གྱི་པཱརཊ་ནར་སྦེ་ RSPCA འདི་འདི་ཨ་ནི་ NADPM པོ་རོ་གརམ་ནང་བཅའ་མར་གཏོགས་ད་ལུ་ཌོག་ཊརསི་རོགས་ཊེཀ་ནི་ཀཱལ་team is very clear ལགས། རོ་ཁྱི་ཨ་ནི་ཨེཌ་ཝཱནསི་པེརེག་ནེནཊ་འགྱོ་མི་རོ་ཁྱི་ནདཔ་དེ་ལས་པ་པི་འདི་ཚུ་ཟླཝ་གསུམ་མ་འདི་འདི་ཆུང་ཀུ་ཨ་ཙི་ཙི་ཝིཀ་ཡོད་མི་ཚུ་གཤག་བཅོས་མ་རྐྱབ་པར་དོ་རུང་བཟུང་ནི་ལཱ་ཁག་འདུག་པ་ལགས། རོ་ཁྱི་ཚུ་གནམ་མེད་ས་མེད་རྣམ་རྟོག་ལངམ་མས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཤེལ་ཊར་ནང་ལུ་བཞག་པས་ལགས། Till that they are ready, they are healthy to be operated ལགས། Spearheaded by the Department of Livestock. ཏེ་ཨ་ནི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་རོགས་ཝེལ་ཕེར་འདི་ as much as possible compromise མ་འབད་ནི་གི་འདི་ཊའི་འབད་དེ་ལགས་ཊིམ་གྱིས། All over Bhutan འབད་དོ་ལགས། སོ་རོགས་ནངས་པ་གནངས་ཚེ་ 29 ལས་འགོ་བཙུགས་དོ་ལགས། ཨ་ནི་འབདཝ་ད་ལུ་རོགས་པབ་ལིཀ་ཁྱོད་ར་གིས་ར་ཨིན་ཊར་ཨེཀ་ཤཱན་འབད་སྦེ་ཨ་ནི་སྦེ་བལྟ་འབད་བ་ཅིན་ how can we help? རོ་ཁྱི་ཨ་ནི་ཡོད་གཤག་བཅོས་མ་རྐྱབ། ཨ་ནི་ཡོད་ཆུ་གུ་ནང་སོང་ཚར་བའི། ཨ་ནི་ཡོད་ནདཔ་ཟེར་སླབ་པ་ཅིན་ཨ་ནི་ཚུ་འབདཝ་ད་ལུ་གནམ་མེད་ས་མེད་ཕན་མས་ཟེར་མནོ་ཡི་ལགས། This is the only way that together ང་བཅས་པོ་ག་ར་ all stakeholders join འབད་སྦེ་ that we can all join hands ལགས, so that 10 years down Bhutan will not have this issue of welfare compromise, stray dog problem out on the streets. ཨ་ནི་བཟུམ་གྱི་ཏེ་རྨི་ལམ་ཅིག་ཡོད་ལགས། That only then we can move forward ལགས། ལྷག་པར་དུ་ང་བཅས་རེ་རེ་བཞིན་དུ་གིས་གདོང་ཁར་འཐོན་ཏེ་རོ་ཁྱི་སྤྱང་འཁྱམ་སྡོད་མི་ཚུ་གསོ་ཞིནམ་ལས་འཛིན་སྐྱོང་འབད་དེ་ལས་རིམ་འདི་ལུ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་སྦེ་ང་བཅས་ཚུ་གིས་ལས་རིམ་འདི་ལུ་རྒྱབ་སྐྱོར་འབད་མི་གི་མི་དང་མི་སྡེ་དེ་ལས་གཞན་སྲོག་ཆགས་སེམས་ཅན་ཚུ་ལུ་ཉེན་སྲུང་བྱིནམ་མ་ཚད་རོ་ཁྱི་སྦྱིན་བདག་ཚུ་ཡང་འགན་ཁུར་ཅན་ཅིག་བཟུང་ནི་ནང་ཕན་པ་ཡོདཔ་ཨིན། སྐུ་གཟུགས་བཟང་པོ། སོ་ནམ་པ་དྲག་ཤོས་ཀྱི་ལས་རིམ་ནང་ལུ་བྱོན་པ་ལེགས་སོ། དེའི་ནང་ལུ་སོ་ནམ་པ་ཚུ་གི་སྟབས་མ་བདེཝ་ཚུ་སེལ་དགོཔ་ཡོདཔ་ཨིན། གལ་སྲིད་སོ་ནམ་པ་གི་སྟབས་མ་བདེཝ་འདི་སེལ་ཚུགས་པ་ཅིན་གསོལ་ར་ཡང་ཐོབ། ད་རེས་ང་བཅས་ཀྱི་ལས་རིམ་ནང་སོ་ནམ་པ་རྡོ་རྗེ་ཡོདཔ་ཨིན། ཁོ་ལུ་ཁོ་རའི་ཕགཔ་ཚུ་ལུ་ནད་གཞི་ཨེཕ་རི་ཀན་སུའིན་ཕི་བར་ཐོབ་སྟེ་སྟབས་མ་བདེཝ་བྱུང་ཡོདཔ་ཨིན། ནད་གཞི་འདི་ནད་འབུབ་བཱའི་རཱསི་ལས་བརྟེན་སྒོ་ནོར་དང་རི་ཕག་ཚུ་ལུ་ཐོབ་ཨིན། ནད་འབུབ་འདི་མི་ཚུ་ལུ་མི་ཐོབ། ཨིན་རུང་ནད་འབུབ་འདི་ཕགཔ་ཚུ་གིས་ཐོབ་པ་ཅིན་ཕགཔ་འདི་ཤི་ར་ཤི་འོང་། ནད་གཞི་འདི་གིས་འཛམ་གླིང་ནང་གི་སོ་ནམ་པ་ཚུ་ལུ་གྱོང་གུད་སྦོམ་སྦེ་ར་བཀལ་ཏེ་ཡོདཔ་ཨིན། ཨིན་རུང་ནད་གཞི་འདི་འོག་ལུ་བཀོད་དེ་ཡོད་པའི་ཐབས་ལམ་འཇམ་ཏོག་ཏོ་ཚུ་ལག་ལེན་འཐབ་སྟེ་བཀག་ཚུགས། ད་ང་བཅས་ཚུ་ཨཔ་རྡོ་རྗེ་ག་ཅི་ར་འབད་དེ་ག་བལྟ་གེ། ཡ་བླ་མ། འདི་ངའི་མནོ་མི་འདི་མེན་ག། ཨིན་པས་ཏེ། ཡ་བླ་མ། ཝའེ་མ་འབད། ཕར་ལུ་ཟ་ཁང་དང་ཁྱིམ་ནང་གི་ལྟོ་ལྷག་མ་མ་བྱིན། ཝའེ་དོན་ལས་ར་ཡ། ཡ་བླ་མ། ཕགཔ་གསོ་ཁང་ནང་ཕགཔ་གསརཔ་གསོ་གསོ་ཚུ་ཡང་འབག་འོང་འཕྲོ་ལས་བཙུགས་ནི་སྦེ་ཡ། ག་དེ་སྦེ་ཨིན་ན། ཨཔ་རྡོ་རྗེ་གིས་རི་པ་ཚུ་ཡང་ཞིང་ཁར་ལྟོ་འཚོལ་དགའ་དགའཝ་སྦེ་འཁྱམ་བཅུག་ནི་དེ། དེ་ལས་ལུས་སྦྱོང་ར་འབད་བཅུག་ནི། ཡ་བླ་མ། མ་འབད་མ་འབད། ཁོ་གི་ཕགཔ་ག་ར་ནད་འབུབ་ཐོབ་ནུག། ཨ་ཙི་སྒུག་ཤིག། ཨཔ་རྡོ་རྗེ་གི་ཕགཔ་ཚུ་ཉེན་སྲུང་འབད་ནི་ལུ་ཆ་རོགས་འབད་གེ། ནད་འབུབ་བཀག་ནི་གི་དོན་ལུ་ཕགཔ་གསོ་སྐྱོང་ཁང་དམ་འཛིན་འབད་དགོ། དང་པ་ར་ཕགཔ་གི་ཁྱིམ་རྐྱབ་དགོ། ཕགཔ་གི་ཁྱིམ་འདི་ཤིང་ཡང་ན་རྩི་འདམ་གྱིས་བཟོ་བཏུབ། དེ་ལས་ཕགཔ་གསོ་ཁང་གི་མཐའ་འཁོར་འདི་རཝ་རྐྱབ་སྟེ་ཉེན་སྲུང་གི་ཐོག་ལས་བཞག་དགོཔ་ཨིན། མཐའ་འཁོར་གྱི་རཝ་དང་ཕགཔ་གི་ཁྱིམ་འདི་ཡང་ཁྱོད་རའི་ཕགཔ་ཚུ་སེམས་ཅན་གཞན་དང་གཅིག་ཁར་འབྲེལ་བ་འཐབ་མ་བཅུག་པར་བཞག་ནིའི་དོན་ལུ་ཨིན། ད་ལས་ཕར་ཁྱོད་ཀྱི་ཕགཔ་གསོ་ཁང་ནང་ག་འོང་རུང་འོག་གི་རིམ་པ་ཚུ་ལག་ལེན་འཐབ་དགོཔ་ཨིན། ནམ་ར་འབད་རུང་ཁྱོད་རའི་གོ་ལ་དང་ལྷམ་ཚུ་སོར་ཞིནམ་ལས་རྐྱངམ་ཅིག་གསོ་ཁང་ནང་འཛུལ་དགོ། རང་ལཱ་འབདཝ་ད་སྟབས་བདེ་བའི་གུ་ཆུ་བཤལ་རྐྱབ་འཇམ་པའི་ལྷམ་དཔེར་ན་ཆུ་ལྷམ་འདྲཝ་བཙུགས་པ་ཅིན་ལེགས་ཤོམ་ཨིན། ལྷམ་འདི་ཡང་ས་ཁོངས་འདི་ནང་རྐྱངམ་ཅིག་ལག་ལེན་འཐབ་དགོ། དེ་ལས་གླང་ལེབ་བཏབ་སྟེ་ལགཔ་འཁྱུ་དགོཔ་ཨིན། དེ་ལས་ཕགཔ་གསོ་ཁང་གི་སྒོ་ཁ་ལུ་ནད་འབུབ་བསལ་ནི་གི་སྨན་ཆུ་བཞག་མི་ནང་ཉེན་སྲུང་བསལ་དགོ། ཁྱོད་ལུ་ཕགཔ་གི་ཁྱིམ་གཅིག་ལས་ལྷག་སྟེ་ཡོད་པ་ཅིན་ལྷམ་སྨན་ཆུ་ནང་སྦང་ཞིནམ་ལས་སོ་སོ་ནང་འཛུལ་དགོཔ་ཨིན། ཁྱོད་ར་ཕགཔ་གི་ལཱ་འབདཝ་ད་ལག་ལེན་འཐབ་མི་ལག་ཆ་ཚུ་སོ་སོ་སྦེ་བཞག་སྟེ་འཁྱུ་བཞག་དགོཔ་ཨིན། ཨ་ནི་ལག་ཆ་ཚུ་ཡང་ཕགཔ་གི་ལཱ་འབདཝ་ད་རྐྱངམ་ཅིག་མ་གཏོགས་ལཱ་གཞན་འབདཝ་ད་ལག་ལེན་འཐབ་ནི་མི་འོང་། དེ་ལས་ཤ་མ་བཙོ་བའི་ཧེ་མ་ཤ་འཁྱུ་ནི་གི་དོན་ལུ་ལག་ལེན་འཐབ་མི་ཆུ་འདི་ལོག་སྟེ་ར་ལག་ལེན་འཐབ་ནི་མི་འོང་། ཨ་ནི་ཆུ་འདི་ནང་ཨེཕ་རི་ཀན་སུ་ཝའིན་ཕི་བར་གྱི་ནད་འབུབ་རེ་ཡོདཔ་འོང་། དེ་འབདཝ་ལས་ནམ་ར་འབད་རུང་ཤ་འཁྱུ་ནི་གི་དོན་ལུ་ལག་ལེན་འཐབ་མི་ཆུ་འདི་ཕགཔ་ཚུ་ལུ་བྱིན་ནི་མི་འོང་། དེ་གིས་མ་ཚད་ཟ་ཁང་དང་ཐབ་ཚང་ནང་ལས་ཐོན་པའི་བཞེས་སྒོ་རག་རོག་དང་ཤ་ཆུ་ལ་སོགས་པ་ཚུ་ཕགཔ་ཚུ་ལུ་བྱིན་ནི་ལས་འཛེམ་དགོ། དེ་ཡང་ཨེཕ་རི་ཀན་སུ་ཝའིན་ཕི་བར་ཐོབ་ནིའི་ཉེན་ཁ་སྦོམ་ར་ཡོདཔ་ཨིན། གལ་སྲིད་བྱ་ཐབས་མེད་པར་བཞེས་སྒོ་རག་རོག་དང་ཤ་ཆུ་ལ་སོགས་པ་ཚུ་ཕགཔ་ལུ་བྱིན་དགོཔ་རེ་ཐོན་པ་ཅིན་སྐར་མ་30་གི་རིང་བཙོ་དགོཔ་ཨིན། དེ་གིས་དེ་ནང་ཡོད་པའི་ནད་འབུབ་ཚུ་བསལ་ཚུགས། ནམ་ར་འབད་རུང་སྣུམ་འཁོར་ཚུ་གསོ་སྐྱོང་ཁང་ནང་འཛུལ་བཅུག་ནི་མི་འོང་། གནང་བ་མེད་པའི་སྣུམ་འཁོར་དང་མི་ཚུ་གསོ་ཁང་ནང་འཛུལ་མི་བཅུག་ནི་གི་དོན་ལུ་གསོ་ཁང་གི་སྒོ་ཁར་བརྡ་བྱང་བཞག་དགོ། དེ་ལས་གནང་བ་ཡོད་པའི་སྣུམ་འཁོར་ཚུ་ནང་ན་མ་འཛུལ་བའི་ཧེ་མ་སྣུམ་འཁོར་གྱི་འཁོར་ལོ་ཚུ་སྨན་ཆུ་ནང་ཉེན་སྲུང་བསལ་དགོཔ་ཨིན། ཕགཔ་གསརཔ་ཚུ་གསོ་ཁང་ནང་འབག་འོང་བའི་སྐབས་ཉུང་མཐའ་ར་ཉིན་གྲངས་21་གི་རིང་གསོ་ཁང་ནང་ཡོད་པའི་ཕགཔ་ཚུ་དང་འབྲེལ་བ་འཐབ་མ་བཅུག་པར་བཞག་དགོཔ་ཨིན། དུས་ཡུན་དེམ་ཅིག་གི་རིང་ཕགཔ་འདི་ཚུ་ནད་གཞི་ཡོད་པའི་རྟགས་མཚན་ཚུ་མ་སྟོན་པ་ཅིན་གསོ་ཁང་ནང་ཡོད་པའི་ཕགཔ་གཞན་དང་གཅིག་ཁར་བཞག་རུང་བཏུབ། དེ་ལས་ནད་གཞི་ཐོབ་ཡོད་པའི་ཕགཔ་ཚུ་སོ་སོ་སྦེ་བཞག་དགོཔ་ཨིན། ནམ་ར་འབད་རུང་ཕགམ་ཚུ་རི་ཕག་དང་གཅིག་ཁར་འབྲེལ་བ་དང་ལུས་སྦྱོར་འབད་མ་བཅུག་པར་བཞག་དགོཔ་ཨིན། ཕགམ་ཚུ་རི་ཕག་དང་ཕྱད་ནིའི་ཉེན་ཁ་ཡོདཔ་ལས་གསོ་ཁང་གི་ཕྱི་ཁར་མ་པ་ལས་བཏང་ནི་མི་འོང་། དེ་འབདཝ་ལས་ནམ་ར་འབད་རུང་ཕགམ་ཚུ་གཡུས་ཁའི་ཕགཔ་ཚུ་དང་གཅིག་ཁར་རྐྱངམ་ཅིག་ལུས་སྦྱོར་འབད་བཅུག་དགོཔ་ཨིན། དེ་འབད་བ་ཅིན་ལེགས་ཤོམ་ཨིན་པའི་ཁར་ནད་གཞི་ཐོབ་ནིའི་ཉེན་ཁ་ག་ནི་ཡང་མེད། དེམ་ཅིག་ར་ཨིན། རིམ་པ་འདི་ཚུ་ལེགས་ཤོམ་སྦེ་ལག་ལེན་འཐབ་པ་ཅིན་ཁྱོད་དང་ཨཔ་རྡོ་རྗེ་གི་ཕགཔ་ཚུ་ཨེཕ་རི་ཀན་སུ་ཝའིན་ཕི་བར་ལས་ཉེན་སྲུང་འབད་ཚུགས། ཨེཕ་རི་ཀན་སུ་ཝའིན་ཕི་བར་གྱི་དོན་ལུ་སྨན་ཁབ་ཡང་ན་སྨན་བཅོས་ག་ནི་ཡང་མེདཔ་ལས་གོང་ལུ་ཞུ་མི་ཐབས་ལམ་ཚུ་སོ་ནམ་པ་གཞན་ཚུ་ལུ་ཡང་སྟོན་བྱིན་དགོ། དེ་སྦེ་འབད་བ་ཅིན་ཁྱེད་ག་ར་སོ་ནམ་པ་དྲག་ཤོས་ཅིག་ལུ་འགྱུར་ཏེ་ཁྱོད་རའི་ཕགཔ་ཚུ་ཡང་ནད་གཞི་འདི་ལས་ཉེན་སྲུང་འབད་ཚུགས། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བརྒྱད་པ་སྔ་མའི་22ལུ་སྐྱབས་རྗེ་རིན་པོ་ཆེའི་ཡབ་རྗེ་དམ་པ་རིག་འཛིན་རྡོ་རྗེ་མཆོག་རེ་ཞིག་ཞིང་ཁམས་གཞན་དུ་གཤེགས་པའི་གནས་ཚུལ་ལུ་བསྟན་པའི་དགོངས་རྫོགས་བསྔོ་སྨོན་གྱི་རིགས་ཆོས་སྡེ་ཁག་ཚུ་ལུ་སྐྱབས་རྗེ་རིན་པོ་ཆེ་མཆོག་གིས་ཕུལ་གནང་ཡོད་མི་ཚུ་ཐིམ་ཕུག་གྲྭ་ཚང་ལྟེ་བ་ལུ་དངུལ་ཀྲམ་ས་ཡ་1དང་དེ་བཟུམ་སྦེ་རྫོང་ཁག་18ཀྱི་རབ་སྡེ་གྲྭ་ཚང་ཁག་ལུ་དངུལ་ཀྲམ་འབུམ་གསུམ་དང་སྟོང་ཕྲག་60། བཤད་གྲྭ་ཁག་21ལུ་དངུལ་ཀྲམ་འབུམ་བཞི་དང་སྟོང་ཕྲག་20། སྒྲུབ་སྡེ་ཁག་34ལུ་དངུལ་ཀྲམ་འབུམ་གསུམ་དང་སྟོང་ཕྲག་40། སྤུངས་རྫོང་དབྱར་གཞུང་དམངས་དང་གཞི་རིམ་སློབ་གྲྭ་ལྟེ་བ་གཉིས་ལུ་དངུལ་ཀྲམ་སྟོང་ཕྲག་60ཐམ་པ། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་གཙོས་པའི་ནདཔ་ཚུ་ལུ་གསོ་བའི་ཡོ་བྱད་མཐུན་རྐྱེན་མཁོ་སྒྲུབ་ཀྱི་དོན་ལུ་ས་ཡ་1། ལུང་བསྟན་ཕུག་བསྟན་སྲུང་དམག་སྡེ་སྨན་ཁང་ནང་ལུ་སྨན་རིགས་མཁོ་སྒྲུབ་མཐུན་རྐྱེན་གྱི་དོན་ལུ་འབུམ་ལྔ། མི་དབང་མངའ་བདག་རྒྱལ་པོའི་སྐྱིད་སྡུག་ཡིག་ཚང་ལུ་གྲོགས་རམ་གནང་སྦྱིན་གྱི་དོན་ལུ་དམིགས་ཏེ་དངུལ་ཀྲམ་ས་ཡ་1། ཡོངས་བསྡོམས་དངུལ་ཀྲམ་འབུམ་48དང་བརྒྱད་ཁྲི་ཐམ་པ་གནང་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་ལམ་ལེགས་ཤོམ་མེད་པའི་ཁར་རྒྱ་ཆུངམ་ལས་ཡབ་ཞིང་གཤེགས་ཀྱི་དོན་ལུ་སྐྱབས་རྗེ་རིན་པོ་ཆེའི་ཞབས་སར་དད་ལྡན་མཆོད་ཡོན་འབྲེལ་བ་ཡོད་མི་བུ་སློབ་ཚུ་གིས་ལཱ་ཁག་སྦེ་ཐུགས་གསོ་ཕུལ་བར་བཅར་མ་གནང་ཟེར་རྗེ་མཁན་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དང་བསྭེ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2024ལོའི་ཇོ་མོ་ལྷ་རིའི་གངས་རི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843 དང་1717234ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉི་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉི་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་གནས་སྐོར་དོན་ལས་ཐོ་བཀོད་འབདཝ་གང་ར་ཡོདཔ་ལས་བྱོན་འདོད་ཡོད་མི་ཚུ་གིས་77757274དང་17767993ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་དེ་ལས་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་མའི་RICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བརྒྱད་པ་སྔ་མའི་22ལུ་སྐྱབས་རྗེ་རིན་པོ་ཆེའི་ཡབ་རྗེ་དམ་པ་རིག་འཛིན་རྡོ་རྗེ་མཆོག་རེ་ཞིག་ཞིང་ཁམས་གཞན་དུ་གཤེགས་པའི་གནས་ཚུལ་ལུ་བསྟན་པའི་དགོངས་རྫོགས་བསྔོ་སྨོན་གྱི་རིགས་ཆོས་སྡེ་ཁག་ཚུ་ལུ་སྐྱབས་རྗེ་རིན་པོ་ཆེ་མཆོག་གིས་ཕུལ་གནང་ཡོད་མི་ཚུ་ཐིམ་ཕུག་གྲྭ་ཚང་ལྟེ་བ་ལུ་དངུལ་ཀྲམ་ས་ཡ་1དང་དེ་བཟུམ་སྦེ་རྫོང་ཁག་18ཀྱི་རབ་སྡེ་གྲྭ་ཚང་ཁག་ལུ་དངུལ་ཀྲམ་འབུམ་360,000། བཤད་གྲྭ་ཁག་21ལུ་དངུལ་ཀྲམ་འབུམ་4 དང་སྟོང་ཕྲག་21། སྒྲུབ་སྡེ་ཁག་34ལུ་དངུལ་ཀྲམ་འབུམ་3 དང་སྟོང་ཕྲག་40། སྤུངས་རྫོང་དབྱར་གཞུང་དམངས་དང་གཞི་རིམ་སློབ་གྲྭ་ལྟེ་བ་གཉིས་ལུ་དངུལ་ཀྲམ་སྟོང་ཕྲག་60། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་གཙོས་པའི་ནདཔ་ཚུ་ལུ་གསོ་བའི་ཡོ་བྱད་མཐུན་རྐྱེན་མཁོ་སྒྲུབ་ཀྱི་དོན་ལུ་ས་ཡ་1། ལུང་བསྟན་ཕུག་བསྟན་སྲུང་དམག་སྡེའི་སྨན་ཁང་ནང་ལུ་སྨན་རིགས་མཁོ་སྒྲུབ་མཐུན་རྐྱེན་གྱི་དོན་ལུ་འབུམ་5། མི་དབང་མངའ་བདག་རྒྱལ་པོའི་སྐྱིད་སྡུག་ཡིག་ཚང་ལུ་གྲོགས་རམ་གནང་སྦྱིན་གྱི་དོན་ལུ་དམིགས་ཏེ་དངུལ་ཀྲམ་ས་ཡ་1། ཡོངས་བསྡོམས་དངུལ་ཀྲམ་འབུམ་46 དང་བརྒྱད་ཁྲི་ཐམ་པ་གནང་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་ལམ་ལེགས་ཤོམ་མེད་པའི་ཁར་རྒྱ་ཆུམ་ལས་ཡབ་ཞིང་གཤེགས་ཀྱི་དོན་ལུ་སྐྱབས་རྗེ་རིན་པོ་ཆེའི་ཞབས་སར་དད་ལྡན་མཆོད་ཡོན་འབྲེལ་བ་ཡོད་མི་བུ་སློབ་ཚུ་གིས་ལཱ་ཁག་སྦེ་ཐུགས་གསོ་ཕུལ་བར་བཅར་མ་གནང་ཟེར་རྗེ་མཁན་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དང་བསྭེ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2024ལོའི་ཇོ་མོ་ལྷ་རིའི་གངས་རིའི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843དང་17172342ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་རེ་ཌིའོ་ཡི་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚད་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བར་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་2326600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་གནས་སྐོར་དོན་ལས་ཐོ་བཀོད་འབད་བའི་བསྒང་ར་ཡོདཔ་ལས་བྱོན་འདོད་ཡོད་མི་ཚུ་གིས་77757274དང་17767993ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོ་ རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་ལུ་འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་དུས་དང་བསྟུན་བསྒྱུར་བཅོས་འབད་དགོཔ་སྦེ་གསུངས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབྱངས་པའི་སློབ་དཔོན་སྐུ་བགྲེས་ཀྱི་སྤུར་སྦྱང་གནང་ས་ལུ་དབུ་བཞུགས་མཛད་གནང་ཡི། འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་འཛིན་སྐྱོང་ཚོགས་ཆུང་གི་འཐུས་མི་གསརཔ་ཚུ་གི་གྲོས་ཐག་བཅད་ནི་དང་བརྡ་དོན་ཁ་གསལ་ཚུ་ལེགས་ཤོམ་སྦེ་ཐོབ་ཚུགས་པའི་གི་རེ་བ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་སྦེ་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་79པའི་གི་ནང་ལུ་འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་དུས་དང་བསྟུན་བསྒྱུར་བཅོས་འབད་དགོཔ་སྦེ་གསུངས་ནུག། ཏེ་བློན་ཆེན་གྱིས་གསུངས་མི་ནང་ལུ་རྒྱ་གར་དང་ཇ་པཱན་རྒྱལ་ཁབ་གཉིས་དཔལ་འབྱོར་གྱི་ཐད་ལས་དང་ཏེ་འཛམ་གླིང་གི་ཞི་བདེ་དང་གོང་འཕེལ་གྱི་དོན་ལུ་ལཱ་འབད་ཐངས་ལས་བཅད་རུང་སྲུང་སྐྱོབ་ཚོགས་སྡེ་ནང་ལུ་གཏན་འཇགས་ཀྱི་གོ་གནས་ཐོབ་དགོ་པས་ཟེར་ཨིན་མས། འཛམ་གླིང་སྤྱི་ཚོགས་ཀྱི་འཐུས་མི་རྒྱལ་ཁབ་ཚུ་ལས་གཞུང་གི་དབུ་ཁྲིདཔ་ཚུ་འཛོམས་ས་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་འཛམ་གླིང་སྤྱི་ཚོགས་འདི་ད་རེས་ནངས་པ་གི་གནས་སྟངས་དང་བསྟུན་བསྒྱུར་བཅོས་འབད་དགོཔ་འདུག་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་ད་རེས་ནངས་པ་གི་སྲིད་དང་དཔལ་འབྱོར་དེ་ལས་མི་སྡེའི་གནས་སྟངས་ཚུ་དང་མཐུནམ་སྦེ་འོང་དགོ་པས་ཟེར་ཨིན་མས། འབྲུག་གི་ཧོངས་ལས་སྲུང་སྐྱོབ་ཚོགས་སྡེ་འདི་ཕན་ནུས་ཅན་དང་ཁྱད་ཆོས་པའི་ངོ་ཚབ་འབད་ནི་གི་དོན་ལས་གཞི་བསྒྱུར་འབད་དགོ་པའི་སྐོར་ལས་ཞུ་ཞུ་ས་ཡོད། And effective. འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་འཐུས་མི་15ཡོད་མི་འདུ་ཚོགས་ཅིག་ཨིནམ་ད་དེ་གིས་འཛམ་གླིང་ནང་ཞི་བདེ་དང་སྲུང་སྐྱོབ་རྒྱུན་སྐྱོང་འཐབ་དགོཔ་ཨིན་མས། ཏེ་འཐུས་མི་15ཡོད་ས་ལས་ལྔ་འདི་གཏན་འཇགས་ཀྱི་འཐུས་མི་དང་གཞན་མི་10འདི་འཐུས་མི་རྒྱལ་ཁབ་གཞན་ཚུ་བཀོ་རྒྱབ་སྦེ་འཛུལཝ་ཨིན་མས། India, with its significant རྒྱ་གར་རྒྱལ་ཁབ་འདི་དཔལ་འབྱོར་གོང་འཕེལ་ལེགས་ཤོམ་སྦེ་འགྱོ་མི་དང་མི་རློབས་ཀྱི་ཚད་གཞི་དེ་ལས་གློ་བཱལ་སའུཐ་གི་དབུ་ཁྲིདཔ་འབདཝ་ལས་སྲུང་སྐྱོབ་ཚོགས་སྡེ་ནང་གཏན་འཇགས་ཀྱི་གོ་གནས་ཐོབ་དགོཔ་བདེན་བདེན་ཨིན། དེ་བཟུམ་སྦེ་ཇ་པཱན་རྒྱལ་ཁབ་འདི་ཡང་གྲོགས་རམ་འབད་མི་དང་ཞི་བདེ་བཟོ་ནི་ནང་དབུ་ཁྲིདཔ་ཅིག་འབདཝ་ལས་གཏན་འཇགས་ཀྱི་གོ་གནས་ཐོབ་དགོཔ་འདུག། Membership. བློན་ཆེན་གྱིས་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་ལུ་སྟབས་མ་བདེཝ་ཡོད་མི་ཚུ་གི་སྐོར་ལས་ཡང་གསུངས་ཡོདཔ་ད་འབྲུག་རྒྱལ་ཁབ་འདི་འཕྲལ་ཁམས་ཅིག་ཁར་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་མཐར་འཁྱོལ་ཏེ་འབད་རུང་རྒྱལ་ཁབ་46དབྱེ་ཁག་འདི་ནང་ར་ལུས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འཛམ་གླིང་གི་ཧོངས་ལས་རྒྱལ་ཁབ་འདི་ཚུ་ལུ་གྲོགས་རམ་དང་རྒྱབ་སྐྱོར་འབད་དགོཔ་ཁག་ཆེཝ་སྦེ་ཡོད་ཟེར་གསུངས་ཡི། The international community must intensify རྒྱལ་སྤྱིའི་ཁ་ཐུག་ལས་རྒྱལ་ཁབ་ཕུད་རྡོག་ཅིག་ཡང་རྒྱབ་ཁར་ལུས་མ་བཅུག་པར་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཚུ་དབྱེ་ཁག་འདི་ནང་ལས་མཐར་འཁྱོལ་ནི་གི་དོན་ལུ་ལཱ་ཚུ་བརྩོན་ཤུགས་བསྐྱེད་དགོཔ་ཡོད། དེ་སྒྲུབ་ཐབས་ལུ་དབུལ་ཕོངས་དང་འདྲ་མཉམ་མེད་མི་ཉེན་ཁ་ཅན་སྦེ་ཡོད་མི་གི་དཀའ་ངལ་ཚུ་སེལ་དགོཔ་ཁག་ཆེ་བས། With a renewed sense of urgency. འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་མཐར་འཁྱོལ་མི་གི་ཐད་ཁར་བློན་ཆེན་གྱིས་ན་གཞོན་ལཱ་གཡོག་མེད་མི་དང་དཔལ་འབྱོར་གྱི་དཀའ་ངལ་ཚུ་སེལ་ཞིནམ་ལས་གྲུབ་འབྲས་འདི་ཡུན་བརྟན་སྦེ་བཞག་དགོཔ་ཡོད་ཟེར་གསུངས་ནུག། དེ་དང་གཅིག་ཁར་བློན་ཆེན་ཚེ་རིང་སྟོབས་རྒྱས་ཀྱིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་སྐོར་ལས་ཡང་གསུངས་ཡོདཔ་ད་ཁྲོམ་འདི་འགྲོ་བ་མི་དང་མཐའ་འཁོར་གཉིས་བདེ་སྐྱིད་ཕུན་སུམ་ཚོགས་པའི་ཡུན་བརྟན་གྱི་ས་གོ་ཅིག་སྦེ་འོང་ཟེར་གསུངས་ཡི། བློན་ཆེན་གྱིས་དབུ་ཁྲིདཔ་དང་གསར་གཏོད་མཁསཔ་དེ་ལས་མ་རྩ་བཙུགས་མི་ཚུ་འབྲུག་རྒྱལ་ཁབ་དང་གཅིག་ཁར་ཁྲོམ་འདི་ཞི་བདེ་དང་ལྡན་པའི་ཁྲོམ་སྦེ་བཟོ་བར་གདན་འདྲེན་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་79པ་ཚོགས་མི་དང་འབྲེལ་ཁ་ཙ་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གཞུང་འབྲེལ་མིན་པའི་གི་བིམ་སི་ཊེཀ་གི་ཕྱི་འབྲེལ་བློན་པོ་ཚུ་གི་ཞལ་འཛོམས་ནང་ལུ་གྲལ་ཞུགས་གནང་ནུག། ཞལ་འཛོམས་འདི་ནང་ལུ་ལུང་ཕྱོགས་ཚུ་ནང་ལས་ཕར་གནམ་གཤིས་འགྱུར་བ་དང་ཉེན་སྲུང་ཚོང་འབྲེལ་དང་མ་རྩ་གཞི་བཙུགས་ནུས་ཤུགས་དང་ཏེ་འཕྲུལ་རིག་མཐུན་འབྲེལ་ཚུ་བརྩིས་ཏེ་སྦེ་གནད་དོན་མ་འདྲཝ་ཚུ་ནང་ལུ་མཉམ་འབྲེལ་འབད་བའི་བསྒང་ཡོད་མི་ཚུ་བསྐྱར་ཞིབ་འབད་ཡོདཔ་ཨིན་མས། དེ་སྐབས་ཕྱི་འབྲེལ་བློན་པོ་གིས་འབྲུག་གི་ཧོངས་ལས་བིམ་སི་ཊེཀ་གི་ཁེ་ཕན་ཚུ་ཧྲིལ་བུམ་སྦེ་སྒྲུབ་ཐབས་ལུ་འཐུས་མི་རྒྱལ་ཁབ་ག་ར་དང་གཅིག་ཁར་ལུ་མཉམ་འབྲེལ་འབད་ནི་གི་ཁས་བླངས་ཡོད་ཟེར་གསུངས་ནུག། ཏེ་ཞལ་འཛོམས་འདི་ཡང་བིམ་སི་ཊེཀ་གི་དབུ་ཁྲིད་པའི་གི་ཞལ་འཛོམས་ཀྱི་དོན་ལུ་གྲ་སྒྲིག་བཟུམ་ཅིག་སྦེ་འགོ་འདྲེན་འཐབ་ཡོདཔ་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་དབང་འདུས་ཕོ་བྲང་ཁོ་ཐང་རིན་ཆེན་གླིང་བཤད་གྲྭ་ནང་ལུ་ཏེ་དབྱངས་པའི་སློབ་དཔོན་སྐུ་བགྲེས་འཆི་མེད་ཀྱིས་ཕུར་སྦྱང་གནང་ས་ལུ་དབུ་བཞུགས་མཛད་གནང་ཡི། ཏེ་ད་རུང་ཕུར་སྦྱང་གནང་ས་ལུ་གཞུང་གྲྭ་ཚང་གི་སློབ་དཔོན་རྣམ་དང་སྤྲུལ་སྐུ་དེ་ལས་བླམ་གནས་བརྟན་དང་རིན་ཆེན་གླིང་བཤད་གྲྭ་ནང་ལས་དགེ་སློང་ཚུ་གིས་ཡང་གྲལ་བཞུགས་གནང་ནུག། དབྱངས་སློབ་སྐུ་བགྲེས་ཀྱིས་ཕུར་སྦྱང་གནང་ས་ལུ་ཐུགས་སྨོན་ཕུལ་ནི་གི་དོན་ལས་གསོ་བའི་བློན་པོ་དང་སྤྱི་ཚོགས་ཀྱི་འཐུས་མི་དེ་ལས་གཞུང་གི་ཆེ་མཐོའི་འགོ་དཔོན་དང་དྲག་ཁག་གསུམ་གྱི་དམག་སྡེ་དེ་བཟུམ་སྦེ་ས་གནས་གཞུང་གི་འགོ་ཁྲིདཔ་ཚུ་འཛོམས་ནུག། ད་རུང་དད་ཅན་གྱི་མི་སེར་བརྒྱ་ལས་བཅད་དེ་ཡང་འཛོམས་ཡོདཔ་ཨིན་མས། གཞུང་གྲྭ་ཚང་གི་དབྱངས་པའི་སློབ་དཔོན་སྐུ་བགྲེས་འདི་སྤྱི་ཟླ་འདི་གི་སྤྱི་ཚེས་9གི་དྲོ་པ་ཁམས་ཅིག་ཁར་སྤུ་ན་ཁ་ལུ་ཡོད་པའི་མཚོ་ཆགས་ས་རྒྱན་ཞུགས་སྐྱིད་པའི་གླིང་ལུ་སྦེ་དགོངས་པ་ཆོས་ཀྱི་དབྱིངས་སུ་ཐིམ་ཡོདཔ་ཨིན་མས། དབྱངས་སློབ་སྐུ་བགྲེས་དགོངས་པ་ཆོས་ཀྱི་དབྱིངས་སུ་ཐིམ་པའི་སྐབས་དགུང་ལོ་69བཞེས་ནུག། ཞིང་གཤེགས་སློབ་དཔོན་གྱི་སྐུ་གདུང་འདི་སྤྱི་ཟླ་འདི་གི་སྤྱི་ཚེས་15གི་ཚེ་ཞིང་གཤེགས་ཁོ་རའི་གདན་ས་གཙོ་བོ་ཅིག་ཨིན་མི་ཁོ་ཐང་ཁ་རིན་ཆེན་གླིང་བཤད་གྲྭ་ནང་གདན་འདྲེན་ཞུ་ཡོདཔ་ཨིན་མས། ཏེ་ཞིང་གཤེགས་སློབ་དཔོན་གྱིས་ལོ་10ཚུ་དེ་ཅིག་གི་རིང་ཅི་ལྕོགས་གང་ལྕོགས་ཀྱི་སྒོ་ལས་གཞུང་གྲྭ་ཚང་གི་དབྱངས་པའི་སློབ་དཔོན་སྦེ་ཕྱག་ཞུ་ཡོདཔ་ད་ད་རེས་འབད་བ་ཅིན་གོ་གནས་འདི་ལུ་ལས་ཚོགས་སློབ་དཔོན་ཟེར་ཞུཝ་ཨིན་མས། དབང་འདུས་ཕོ་བྲང་རུ་སྦིས་ས་ལས་ཨིན་མི་དབྱངས་པའི་སློབ་དཔོན་སྐུ་བགྲེས་འདི་སྤྱི་ལོ་1955ལུ་སྐུ་འཁྲུངས་ཡོདཔ་ད་ཞིང་གཤེགས་སློབ་དཔོན་གྱིས་དགུང་ལོ་7ལས་དབང་འདུས་ཕོ་བྲང་རབ་སྡེ་ནང་དགེ་སློང་སྦེ་འཛུལ་ནུག། དེ་ལས་རྟ་མགོ་སྒྲུབ་སྡེ་ནང་རྗེ་མཁན་ཁྲི་རབས་68པ་རྗེ་བསྟན་འཛིན་དོན་གྲུབ་དང་རྗེ་མཁན་ཁྲི་རབས་69པ་རྗེ་དགེ་འདུན་རིན་ཆེན་མཆོག་ལས་ལོ་3གྱི་རིང་གཞུང་རིག་གནས་ཀྱི་སློབ་སྦྱོང་དང་དབང་ལུང་ཁྲིད་གསུམ་ཚུ་ཞུ་ཡོདཔ་ཨིན་མས། ད་རུང་ཞིང་གཤེགས་སློབ་དཔོན་གྱིས་རྒྱལ་ཁབ་ནང་འཁོད་ཀྱི་དགེ་འདུན་སློབ་གྲྭ་ཁག་ཚུ་ནང་དབུ་འཛིན་སྦེ་ཕྱག་ཞུ་ནུག། དེ་ལས་སྤྱི་ལོ་1999ལུ་སྐྱབས་རྗེ་རིན་པོ་ཆེ་གིས་ཞིང་གཤེགས་དབྱངས་སློབ་འདི་དབང་འདུས་ཕོ་བྲང་རབ་སྡེའི་བླམ་གནས་བརྟན་སྦེ་བསྐོ་བཞག་གནང་ནུག། ཏེ་དབྱངས་སློབ་སྐུ་བགྲེས་ཀྱིས་གོ་གནས་འདི་ཁར་ལོ་གསུམ་དེ་ཅིག་གི་རིང་ཕྱག་ཞུ་བའི་ཤུལ་མ་སྤྱི་ལོ་2002ལུ་གཞུང་གྲྭ་ཚང་གི་དབྱངས་པའི་སློབ་དཔོན་སྦེ་བསྐོ་བཞག་གནང་མི་དང་བསྟུན་སྤྱི་ལོ་2014ཚུན་ཕྱག་ཞུ་ཡོདཔ་ཨིན་མས། ཞིང་གཤེགས་དབྱངས་པའི་སློབ་དཔོན་གྱིས་སྐལ་བཟང་ཡིད་ཀྱི་དགའ་སྟོན་ཟེར་མི་ཀི་དེབ་ཅིག་ཡང་གསར་རྩོམ་གནང་ཡོདཔ་ལས་སློབ་གྲྭ་ཁག་ཚུ་ནང་ལས་ཕར་བཀྲམ་སྤེལ་འབད་ཡོདཔ་ཨིན་མས། དེ་དང་གཅིག་ཁར་དབྱངས་སློབ་སྐུ་བགྲེས་ཀྱིས་དབང་འདུས་ཕོ་བྲང་ལུ་ཡོད་མི་ཁྱུང་ལུང་དགོན་པ་དང་ཁོ་ཐང་ཁ་རིན་ཆེན་གླིང་བཤད་གྲྭ་ཚུ་བརྩིས་ཏེ་ཧ་ཁ་དང་དགོན་པ་མང་རབས་ཅིག་ར་གསར་བཙུགས་དང་ཉམས་གསོ་ཞུ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་ཀུན་གསལ་ཕོ་བྲང་ལུ་ནམ་མཁའི་སྙིང་པོ་རིན་པོ་ཆེ་གིས་ཁ་ཙ་ལས་འགོ་བཙུགས་ཏེ་སྦེ་ཉིནམ་བདུན་གྱི་རིང་ལོ་ལྟར་གྱི་ཚིག་བདུན་གསོལ་འདེབས་འབུམ་ཕྲག་ཆེན་མོ་འདི་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་ཚིག་བདུན་གསོལ་འདེབས་འདི་ཡང་མཁའ་སྤྱོད་གྲྭ་ཚང་གི་དགེ་སློང་ཞལ་གྲངས་100ལྷགཔ་ཅིག་གིས་གནང་དོ་ཡོད་མི་དང་བསྟུན་བཛྲ་གུ་རུ་དུང་སྒྲུབ་ཡང་བསག་དོ་ཡོདཔ་ཨིན་མས། ཆོས་ཕྱོགས་ཀྱི་ལས་རིམ་འདི་ནང་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་སྦེ་འཛོམས་དོ་ཡོདཔ་ཨིན་མས། ལས་རིམ་འདི་ཡང་ལོ་ལྟར་བཞིན་དུ་མཚོ་སྐྱེས་རྡོ་རྗེ་གཞི་ཚོགས་ཀྱིས་འགོ་འདྲེན་འཐབ་དོ་ཡོདཔ་ད་ཏེ་དུས་ཅི་གི་ལས་རིམ་འདི་ཡང་ཐེངས་11པ་ཨིན་མས། ལས་རིམ་འདི་ཡང་མི་དབང་སྐུ་འཁོར་ཚུ་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནངམ་ཨིན་མས། རྒྱལ་ཁབ་ནང་སློབ་ཕྲུག་དང་ན་གཞོན་ལཱ་གཡོག་མེད་མི་དེ་ལས་མི་ངོ་རྐྱང་ཚུ་ལུ་ལག་རྩལ་ཤེས་ཡོན་གྱི་གོ་སྐབས་ཚུ་བྱིན་ཐབས་ལུ་ད་རེས་ཐིམ་ཕུག་ལུ་སྦེ་འཕྲུལ་རིག་དང་ལག་རྩལ་ཤེས་ཡོན་གྱི་འགྲེམས་སྟོན་ལས་རིམ་འགོ་དང་པ་འགོ་འདྲེན་འཐབ་ནུག། འགྲེམས་སྟོན་གྱི་སྐབས་ལུ་འཕྲུལ་རིག་དང་ལག་རྩལ་ཤེས་ཡོན་གྱི་སྦྱོང་བརྡར་ལས་རིམ་ནང་ལུ་གཙུག་ལག་འོག་མའི་གི་ཤེས་ཚད་ཀྱི་སློབ་སྦྱོང་ལས་རིམ་བཞི་འགོ་བཙུགས་ནི་སྦེ་གསལ་བསྒྲགས་འབད་ཡོདཔ་ཨིན་མས། ཏེ་སློབ་སྦྱོང་ལས་རིམ་འདི་ཚུ་གིས་འཕྲུལ་རིག་དང་ལག་རྩལ་ཤེས་ཡོན་སྦྱང་མི་ཚུ་ལུ་ལཱ་གཡོག་གི་གོ་སྐབས་འདི་ཡར་དྲག་བཏང་ཚུགས་པའི་གི་རེ་བ་འདུག། འགྲེམས་སྟོན་འདི་ནང་རྒྱལ་ཁབ་ནང་འཁོད་ལུ་ཡོད་པའི་འཕྲུལ་རིག་སྦྱོང་བརྡར་སྤེལ་ཁང་10ནང་ལས་སློབ་ཕྲུག་ཚུ་གིས་ཁོང་རའི་རིག་རྩལ་ཚུ་གསལ་སྟོན་འབད་ནུག། ཏེ་འགྲེམས་སྟོན་འདི་ནང་གྲལ་ཁར་གཏོགས་མི་ཚུ་གིས་སློབ་སྦྱོང་ལས་རིམ་གྱི་དོན་ལས་ཐོ་བཀོད་ཚུ་འབད་དེ་ལཱ་གཡོག་དང་ཚོང་ལཱ་གི་གོ་སྐབས་དང་ཚེ་གཡོག་གི་ལམ་སྟོན་ཚུ་བརྩིས་ཏེ་བརྡ་དོན་མ་འདྲཝ་ཚུ་ལེན་ནི་གི་གོ་སྐབས་ཐོབ་ནུག། དེ་མ་ཚད་འབྲུག་གི་ཤེས་ཡོན་དང་རིག་རྩལ་སྦྱོང་བརྡར་འགོ་འདྲེན་པ་གིས་ཡང་འཕྲུལ་རིག་དང་ལག་རྩལ་ཤེས་ཡོན་གྱི་སྦྱོང་བརྡར་ལས་རིམ་ནང་ཐབས་ལམ་མ་འདྲཝ་ཚུ་ལག་ལེན་འཐབ་འོང་ཟེར་བཤད་དེ་ཡོདཔ་ཨིན་མས། ཌིཔ་ལོ་མ་གི་རྩ་གཞུང་བཞི་བཞེས་མི་དང་དེ་ལས་NC Level 2 གི་རྩ་གཞུང་གཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་རྩ་གཞུང་འདི་གི་ངོ་འདི་ལུ་བལྟ་སྟེ་ར་འབད་རུང་ར་ལགས་ལཱ་ཐོབ་ཚུགས་པའི་གི་ཨིན་ལགས། དབང་ཚད་སྦྱོང་བརྡར་སྤེལ་ཁང་ཕར་སྤ་རོ་གི་ནང་ལུ་འབད་བ་ཅིན་ལགས། ད་ཕར་ཨ་ལོ་སློབ་ཕྲུག་127དེ་ཅིག་འདུག་ལགས། དེ་འབདཝ་ད་ལུ་ཁོང་གི་རྒྱུད་ལུ་ལོ་རིམ་10པ་དང་12པ་མཐར་འཁྱོལ་ཞིནམ་ལས་ད་སྦྱོང་བརྡར་སྤེལ་ཁང་TTI འདི་ཚུ་ནང་འགྱོ་ནི་གི་ལམ་འདི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ལས་འགུལ་གྱི་སྦེ་ད་འཆར་གཞི་ག་ཅི་ར་ཡོདཔ་སྨོ་ཟེར་ཞུ་བ་ཅིན་ལགས། ད་ང་བཅས་ནཱ་འབྲུག་རྒྱལ་ཁབ་ནང་ཡོད་མི་གི་ད་སྦྱོང་བརྡར་སྤེལ་ཁང་སླབ་ད་TTI འདི་ཚུ་གི་སློབ་དཔོན་འདི་ཚུ་ལུ་Sign Language Interpreter གི་ཊེ་ནིང་ཅིག་བྱིན་པ་ཅིན་ད་ཁ་ཏ་ལག་ཏ་གི་ཅིག་མེན་པ་ལགས། ཁ་ཏ་ལག་ཏ་གི་སྦྱོང་བརྡར་ཅིག་བྱིན། ཏེ་ནཱ་ང་བཅས་ཀྱི་ནཱ་ལྷན་ཁག་ཅིག་ཁར་བསྟུན་གྲོས་འབད་ཞིནམ་ལས་སྦེ་ཏེ་ནཱ་Sign Language Interpreter གི་ཏེ་ས་གོ་གསརཔ་གཉིས་གཉིས་རེ་བྱིན་པ་ཅིན་ལགས། སྦྱོང་བརྡར་སྤེལ་ཁང་རེ་རེ་ནང་ཁལ་གཅིག་འགྱོཝ་མས་ལགས། ཁལ་གཅིག་བྱིན་ད་པ་ཅིན་ཁོང་གི་དོན་ལུ་pathway ཟེར་སླབ་མི་ཨིང་སྐད་ཀྱི་ནང་ལས་སྦེ་འཛུལ་ཞུགས་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་བཤད་མི་ནང་གཙུག་ལག་འོག་མའི་ཤེས་ཚད་ཀྱི་སློབ་སྦྱོང་ལས་རིམ་ཚུ་ཡང་གོ་བདེ་མཐོ་སུ་སྦེ་ཡོད་མི་ཚུ་འབདཝ་ལས་དགེ་ལེགས་ཕུག་རང་ཕྱོགས་ལུང་ཕྱོགས་ནང་དགོ་པའི་ལས་མི་ཚུ་བཏོན་ཚུགས་ཟེར་ཨིན་མས། ཏེ་འགྲེམས་སྟོན་འདི་ནང་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་ལྷན་ཁག་གིས་སྤྱི་ལོ་2029ལས་འབྲུག་པའི་ལས་མི་བརྒྱ་ཆ་50ལུ་དང་སྤྱི་ལོ་2033ལས་བརྒྱ་ཆ་80ལུ་ལག་རྩལ་ཤེས་ཡོན་དང་ཡང་ཅིན་ཆེ་རིམ་གྱི་ཤེས་ཡོན་ཚུ་སྤྲོད་ནི་གི་རེ་བ་ཡོད་ཟེར་ཨིན་མས། འགྲེམས་སྟོན་ལས་རིམ་འདི་ཡང་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་དང་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དེ་ལས་ལཱ་གཡོག་དང་ཚོང་ལཱ་ལས་ཁུངས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། དེ་དང་གཅིག་ཁར་འཕྲུལ་རིག་དང་ལག་རྩལ་ཤེས་ཡོན་གྱི་འགྲེམས་སྟོན་ལས་རིམ་འདི་ཤུལ་མའི་ཟླཝ་ནང་བསམ་རྩེ་དང་གཞལམ་སྒང་དེ་ལས་མོང་སྒར་རྫོང་ཁག་ཚུ་ནང་ཡང་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཙ་འཛིན་སྐྱོང་ཚོགས་ཆུང་གི་འཐུས་མི་གསརཔ་བདུན་བཙག་འཐུ་འབད་མི་དང་བསྟུན་ཏེ་ཧེ་མ་འཐུས་མི་12འབད་ས་ལས་ད་རེས་18ལུ་ཡར་སེང་འབད་ནུག། དེ་ཡང་ལས་སྡེ་མ་འདྲཝ་ཚུ་གྲལ་ཁར་གཏོགས་བཅུག་སྟེ་སྦེ་གྲོས་ཐག་བཅད་ནི་དང་བརྡ་དོན་ཁ་གསལ་ཚུ་ལེགས་ཤོམ་སྦེ་ཐོབ་ཚུགས་ནི་གི་དོན་ལུ་ཨིན་མས། ཚོགས་ཆུང་དེ་ནང་ལུ་འཐུས་མི་ཚུ་ཡང་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་རྒྱལ་ཁབ་ནང་འཁོད་ལུ་ཡོད་པའི་གི་སྒེར་སྡེ་ཁག་ཚུ་ནང་ལུ་ཡོདཔ་ཨིན་མས། འཛིན་སྐྱོང་ཚོགས་ཆུང་གིས་བཟོ་གྲྭ་དང་ལུང་ཕྱོགས་མ་འདྲཝ་ཚུ་ནང་རྒྱལ་ཁོངས་མ་འདྲཝ་ཚུ་སེལ་ནི་གི་དོན་ལས་གཞུང་དང་ཚོགས་སྡེ་ཚུ་གི་ནང་འཁོད་མཉམ་འབྲེལ་ཡར་དྲག་གཏང་ནི་གི་ལཱ་ཚུ་འབདཝ་ཨིན་མས། འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་བཀོད་མི་ནང་ཚོགས་ཆུང་གི་འཐུས་མི་ཡར་སེང་འབད་ནི་གི་གྲལ་མཐའ་དེ་ཡང་ཚོང་སྡེ་གཙོ་བོ་ཚུ་ནང་ལས་གནད་དོན་ཆ་ཚང་དགོཔ་སྦེ་མཐོང་བའི་ཤུལ་ལུ་བཅོས་ཅི་ཟེར་ཨིན་མས། ཏེ་ཚོགས་ཆུང་གི་འཐུས་མི་གསརཔ་ཚུ་ཡང་ཤིང་ཆས་བཟོ་གྲྭ་ཚོགས་པ་དང་འབྲུག་ཕྱིར་ཚོང་ཚོགས་པ། འབྲུག་བཟོ་གྲྭ་ཚོགས་པ་དང་འབྲུག་སྣུམ་འཁོར་བཅོ་ཁང་ཚོགས་པ། འབྲུག་གི་ཨ་ལུ་གཅེས་སྐྱོང་ཤེས་ཡོན་དང་གོང་འཕེལ་ཚོགས་པ་དང་འབྲུག་ཨམ་སྲུའི་ཚོང་ལཱ་ཚོགས་པ། དེ་ལས་འབྲུག་རྩིས་སེལ་མཐུན་རྐྱེན་ཚོགས་པ་ཚུ་ནང་ལས་ཨིན་མས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་གཙོ་འཛིན་དང་འཁྲིལཝ་ད་ཚོགས་ཆུང་གི་འཐུས་མི་ཡར་སེང་འབད་མི་དེ་གིས་འབྲུག་ཚོང་དང་བཟོ་གྲྭའི་ཚོགས་སྡེ་དང་གཞུང་དེ་ལས་བཟོ་གྲྭ་ལས་སྡེ་མ་འདྲཝ་ཚུ་གི་བར་ན་མཉམ་འབྲེལ་ཡར་དྲག་གཏང་ནི་ནང་ཕན་ཐོགས་འབྱུང་ཟེར་བཤད་ཅི། ཨེ་སོ་སི་ཨེ་ཤཱན་གྱི་རེ་པི་རི་ཛེན་ཊེ་ཊིབ་ཡོད་པ་ཅིན་དེ་ལས་དེ་གིས་ཕན་པ་སྦོམ་སྦེ་ར་ཨི་སི་ནང་ལུ་གྲོགས་རམ་འབད་ཚུགས་པས་ལགས། ད་རེས་གཞུང་གིས་གོ་སྐབས་གནང་སྟེ་སྦེ་ང་བཅས་ར་སྲིད་བྱུས་དང་ལམ་ལུགས་འདི་ཚུ་ག་ར་བསྒྱུར་བཅོས་འབདཝ་ད་ལུ་ཨ་ནཱ་ལུ་ཏེ་ང་བཅས་ར་ནཱ་ལུ་ཨིན་ཁྱད་ཆོས་མེད་འབདཝ་ད་ཏེ་རུང་ཁོང་ར་གི་སེཀ་ཊར་འབདཝ་ད་ཁོང་ར་གི་མངམ་སྟབས་བདེཝ་མ་བདེཝ་འདི་ཚུ་ཁོང་ར་གིས་ཤེས་སྦེ་སྦེ་སྦེ་དེ་ལས་རུང་ཁོང་ར་གི་ཧོངས་ལས་ང་བཅས་ལུ་གནམ་མེད་ས་མེད་རྒྱབ་སྐྱོར་འབད་ཚུགས་པས་ལགས། དེ་བཟུམ་སྦེ་འཐུས་མི་གསརཔ་ཚུ་གིས་བཤད་མི་ནང་གནད་དོན་འདི་ལས་བརྟེན་ལས་སྡེ་མ་འདྲཝ་ཚུ་ནང་ལས་ཕར་སྟབས་མ་བདེཝ་ཡོད་མི་ཚུ་མཉམ་འབྲེལ་གྱི་སྒོ་ལས་སེལ་ནི་ནང་ཕན་ཐོགས་ནི་མས་ཟེར་ཨིན་མས། ང་འདི་ཨ་ཕ་ཨི་སི་མེམ་བར་གྱི་དོན་ལས་བཅའ་མར་གཏོགས་མི་འདི་ཨོ་ཊོ་མོ་བཱའིལ་གྱི་དོན་ལས་ཨིན་མས། ཨོ་ཊོ་མོ་བཱའིལ་དང་བི་སི་ཨའི་སེཀ་ཊར་དང་ཨ་ནི་གོ་ཝར་མེནཊ་དང་ཝི་དིན་ད་གོ་ཝར་མེནཊ་གོ་ཝར་མེནཊ་དང་ཨ་ནི་པབ་ལིཀ་ཨེནཌ་པ་རའི་ཝེཊ་ཀྱི་ཨ་ནི་ཁས་བླངས་ཀྱི་དོན་ལས་ཨིན་མས། ང་འདི་ཨ་ནི་ཇོའིན་འབདཝ་ད་ཅིག་འདི་ང་ག་ར་ལུ་བི་ཛི་ནེསི་སེཀ་ཊར་ལུ་ཆ་རོགས་འབད་ཚུགསཔ་གནང་བ་འབད་སྦེ་ང་སེམས་ནང་ལས་འབད་སྦེ་ང་བཅའ་མར་གཏོགས་ཡི་ལགས། ཨིན་རུང་འཐུས་མི་ཚུ་གིས་འབད་བ་ཅིན་ལས་སྡེ་ལ་ལུ་ཅིག་གི་དོན་ལས་ཡིག་ཆ་ཚུ་མེད་མི་གི་ཐད་ཁར་ཚ་གྱང་ཡོད་ཟེར་ཨིན་མས། ལའི་སེནསི་མེད་པའི་ཨིན་ཕོར་མཱལ་སེཀ་ཊར་ཟེར་སླབ་མས་པ་སྨོ་ལགས། ཨ་ནི་གིས་ད་ལཱ་འབད་མི་ཚུ་ལུ་ཏེ་བརྩོན་ཤུགས་བཏོན་ཏེ་ཁོང་གིས་ལཱ་འབད་མི་འདི་ཏེ་ད་ང་བཅས་ར་འབད་བ་ཅིན་ཐོ་བཀོད་རྐྱབ་བཟུམ་སྦེ་ལགས། ཏེ་ཨ་ནི་འདི་ཡོད་པའི་སྒང་ལས་ཏེ་ག་གིས་ག་ཅི་འབད་དོ་ག། མང་ཤོས་ར་གིས་རང་ས་རང་སའི་ལཱ་འབད་འབད་ནེ་བ་ར་ལུསཔ་མས་པ་ལགས། ཏེ་ག་ར་གཅིག་ཁར་བསྡོམས་ལཱ་འབད་ཚུགས་པ་ཅིན་ག་ཅི་ར་འབད་རུང་ང་བཅས་ར་གྲུབ་འབྲས་ཚུ་གནམ་མེད་ས་མེད་ཀྱི་ལེགས་ཤོམ་སྦེ་ཐོན་འོང་ཟེར་མནོ་སྟེ། ཏེ་འཛིན་སྐྱོང་ཚོགས་ཆུང་གི་འཐུས་མི་གསརཔ་ཚུ་གིས་ཚོང་འབྲེལ་དང་མ་རྩའི་གཞི་བཙུགས་ཡར་དྲག་གཏང་ནི་དང་འགོ་ཁྲིདཔ་དང་ཞབས་ཏོག་ཚུ་བྱིན་ནི་དེ་ལས་ཚོང་ལཱ་ཚུ་འབད་ནི་ནང་རྒྱབ་སྐྱོར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ནང་གི་ཏེ་ཨམ་ཆ་ཁྱབ་ཁྱིམ་ནང་གི་ལཱ་ཚུ་གིས་བཙག་མ་ཚུགས་པར་ཕྱི་ཁ་ལས་ཕར་འབད་དགོཔ་བཅའ་དགོཔ་ཚུ་ཡང་འབད་མ་ཚུགས་པར་ལུས་དོ་ཡོདཔ་ཨིན། ཨིན་རུང་རྩི་རང་ཌོམ་ཕུ་ཁྲོམ་ཁ་ལུ་ཏེ་ནང་གི་ཨམ་སྡེ་ཚན་ཅིག་གིས་རྫོང་ཁག་ནང་ལུ་ཆོས་ཕྱོགས་ཀྱི་ལས་རིམ་ཚུ་གི་དོན་ལས་ཏེ་ནང་འཁོད་ཀྱི་ཚོགས་ཚུ་བཟོ་སྟེ་སྦེ་ཆ་རོགས་འབད་དོ་ཡོདཔ་ཨིན་མས། གྲྭ་ཚང་ཚོགས་ཟེར་མི་ཏེ་སྡེ་ཚན་འདི་ནང་ལུ་ཏེ་ད་རེས་འཐུས་མི་30ལྷགཔ་ཅིག་ཡོདཔ་ཨིན་མས། སྡེ་ཚན་འདི་ནང་ཨམ་སྲུ་མང་ཤོས་ཅིག་ར་ནང་གི་ཨམ་ཨིནམ་ད་ཁོང་ཆ་ཁྱབ་ཀྱིས་ཉིནམ་ལྔ་གི་རིང་ལུ་གནང་མི་སྨོན་ལམ་ཆེན་མོ་འདི་མ་རནམ་ཅིག་ལས་ཚོགས་སུ་བཟོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཕྱི་བཀས་བཅད་300ལག་ལེན་འཐབ་སྟེ་ཚོགས་མ་འདྲཝ་ཚུ་བཟོ་ཡོདཔ་ད་ལཱ་འདི་འབད་ཚར་ཚར་ཉིནམ་གསུམ་དེ་ཅིག་འགོར་སོ་ནུག། ཏེ་སྡེ་ཚན་འདི་གིས་ཧེ་མའི་ལོ་བཞི་གི་རིང་ཆོས་ཕྱོགས་ཀྱི་ལས་རིམ་ཚུ་ཡོདཔ་ད་ལུ་ཚོགས་སུ་བཟོ་སྟེ་ཆ་རོགས་འབད་ཡོདཔ་ཨིན་མས། ལོ་གཅིག་གི་དོན་ལས་མོ་བཏབ་བཟུམ་ཅིག་སྦེ་ཨ་ནི་བཟོ་ད་ཡི་ལགས། ཨ་ནི་ཚོགས་བཟོ་སྟེ་ར་ང་ར་ཨ་ཙི་ཅིག་སེམས་ཤུགས་འོང་ཡི་ལགས། ཏེ་ཚོགས་བཟོ་ཨ་རྟག་ར་སྐྱབས་རྗེ་གིས་ང་བཅས་ར་སྐྱབས་རྗེ་གིས་གསུངས་ཡོད་སྨོ་ལགས། ཨ་ནི་ཆོས་གནང་དེ་ལས་སྨོན་ལམ་ཆེན་མོ་གནང་འབདཝ་ད་ལུ་ཨ་རྟག་ར་ཚོགས་འདི་ཨ་ནི་རང་གིས་དཀའཝ་སྤྱད་སྦེ་ཨ་ནི་སྦེ་ཕུལ་ཚུགས་པ་ཅིན་ཏེ་རང་གི་སྡིག་པ་དག་ནི་ཚོགས་བསགས་ནི་ཏེ་གནམ་མེད་ས་མེད་ལེགས་ཤོམ་ཨིན། ཏེ་གཙང་ཏོག་ཏོ་བ་ཛར་ལས་ཉོ་སྦེ་ཕུལ་མི་འདི་ཏེ་ལེགས་ཤོམ་ཅིག་མེན་ཟེར་ཨ་ནི་གསུངས་འདི་གིས་ཏེ་ཨ་ནི་སེམས་ཁར་བཞག་སྦེ། ནང་གི་ཨམ་འབད་འབདཝ་ད་ལཱ་འདི་ཚུ་ཡང་མ་པ་འོང་དེ་འོང་མས་ལགས། ཁྱིམ་ནང་གི་ལཱ་འདི་ཨ་ལུ་ཆུང་ཀུ་ཅིག་ཡོད་པས། དེ་ལས་ཁྱིམ་ནང་ཨ་ལུ་ལུ་སི་ཀུལ་འགྱོ་མི་ལུ་བཞེས་སྒོ་རེ་བྱིན། ཏེ་རང་གི་ལཱ་གཡོག་འདི་ཚུ་བཟོ་ནི་མེད་པར་ཐོན་མི་ཨིན་ཟེར་ཞུ་ནི་ཨིན་ལགས། ཏེ་ལཱ་གཡོག་ལཱ་དང་གཡོག་འདི་ཚུ་ཐོན་ཏེ་འབད་རུང་ཡང་ང་བཅས་ཏེ་འདི་ཚུ་རྒྱབ་ཁར་ཕུལ་བཞག་སྟེ་ཏེ་ད་རང་མི་ལུས་རིན་པོ་ཆེ་མི་ལུས་རིན་པོ་ཆེ་ཐོབ་ད་ལུ་ད་གོ་སྐབས་འདི་བཟུམ་མི་ཐོབ་ཟེར་མནོ་སྟེ་ད་ལྟོ་གོ་སྐབས་ཅིག་རུང་ད་ལྟོ་རང་ད་ལྟོ་ཆོས་འབད་ནི་འབད་རུང་ད་དགེ་བ་སྒྲུབ་ནི་འབད་རུང་ད་ལྟོ་ཨིན་ཟེར་མནོ་སྟེ་ད། ཚོགས་བཟོ་མི་འདི་ཨ་ནི་ཡར་དཀོན་མཆོག་ལུ་མཆོད་པ་ཕུལ་ནི་ཟེར་མནོ་བསམ་བཏང་སྦེ་བཟོ་དོ་ལགས། ཏེ་རང་གིས་ག་ཅི་འབད་མི་ཚུགས་པས། ད་ཚོགས་ཅིག་འདི་བཟོ་སྦེ་ཕུལ་གེ་ཟེར་མནོ་སྦེ་རྩ་འགེངས་ཀྱིས་ཚོགས་བཟོ་སྦེ་ཕུལ་འོང་དོ་ལགས། ལཱ་དེ་ལས་བརྟེན་འཐུས་མི་ཚུ་ལུ་ཚོགས་བསག་ནི་གི་གོ་སྐབས་ཐོབ་ཡོདཔ་མ་ཚད་ རྫོང་ཁག་གི་སྨོན་ལམ་ཆེན་མོ་ཚོགས་ཆུང་བཟུམ་སྦེ་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་མི་ཚུ་ལུ་ནང་འཁོད་ཀྱི་ཚོགས་གཙང་ཏོག་ཏོ་ཚུ་ཐོབ་ལས་ཕན་ཐོགས་ཏེ་འདུག། ད་རུང་ནང་འཁོད་ཀྱི་ཚོགས་བཟོ་མི་དེ་གིས་ཆོས་ཕྱོགས་ཀྱི་ལས་རིམ་ཚུ་གི་སྐབས་ཆུ་ཤོག་ལག་ལེན་ཡང་མར་ཕབ་འབད་ཚུགས་ཏེ་ཡོདཔ་ལས་རྫོང་ཁག་ནང་ལུ་ཆུ་ཤོག་བཀག་རྐྱབ་ནི་གི་ལས་རིམ་ཡོད་མི་ལུ་ཕན་ཐོགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལྕང་གླིང་མའི་ཐང་ནང་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་17་མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་འགྲན་བསྡུར་གྱི་མཐའ་དཔྱད་འོག་མའི་གི་རྩེད་འགྲན་དང་པའི་གི་ནང་རྒྱ་གར་དང་བལ་པོ་གི་སྡེ་ཚན་གྱི་བར་ན་ལུ་རྩེད་ཡོདཔ་ཨིན། དེ་སྒང་རྒྱ་གར་གྱི་སྡེ་ཚན་གྱིས་གོལ་བཞི་བཙུགས་ཏེ་སྦེ་མཐའ་དཔྱད་འགྲན་བསྡུར་ནང་ལུ་ལྷོད་ཡོདཔ་ད་བལ་པོ་གི་སྡེ་ཚན་གྱིས་གོལ་གཉིས་ལས་བརྒལ་བཙུགས་མ་ཚུགས་པས། དེ་ལས་མཐའ་དཔྱད་འོག་མའི་གི་རྩེད་འགྲན་གཉིས་པའི་གི་ནང་ལུ་པ་ཀི་སི་ཐན་དང་བེང་ལ་དེཤ་གི་བར་ན་ལུ་རྩེད་འགྲན་འབད་ཡོདཔ་ཨིན། དེ་སྒང་སྡེ་ཚན་གཉིས་ཆ་ར་གིས་གོལ་གཉིས་གཉིས་བཙུགས་ཏེ་སྦེ་འགྲན་བསྡུར་སོང་བའི་གི་ཤུལ་མ་པེ་ནལ་ཊི་རྐྱབ་པའི་གི་སྐབས་གོལ་བརྒྱད་དང་བདུན་སྦེ་བེང་ལ་དེཤ་གིས་རྒྱལ་ཁ་ཐོབ་ནུག། ཏེ་མཐའ་དཔྱད་འགྲན་བསྡུར་དེ་གཟའ་མིག་དམར་གྱི་ཚེ་རྒྱ་གར་གྱི་སྡེ་ཚན་དང་བེང་ལ་དེཤ་གི་སྡེ་ཚན་གྱི་བར་ན་ལུ་རྩེད་ནི་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་དེམ་ཅིག་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གཙོ་དོན་ཚུ་ཞུ་གེ། བློན་ཆེན་གྱིས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་ལུ་འཛམ་གླིང་སྤྱི་ཚོགས་ཀྱི་ཏེ་སྲུང་སྐྱོབ་ཚོགས་སྡེ་འདི་དུས་དང་བསྟུན་ཏེ་བསྒྱུར་བཅོས་འབད་དགོཔ་སྦེ་གསུངས་ནུག། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབྱངས་པའི་སློབ་དཔོན་སྐུ་བགྲེས་ཀྱི་སྤུར་སྦྱང་གནང་ས་ལུ་དབུ་བཞུགས་མཛད་གནང་ཡི། འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་འཛིན་སྐྱོང་ཚོགས་ཆུང་གི་འཐུས་མི་གསརཔ་ཚུ་གིས་གྲོས་ཐག་བཅད་ནི་དང་བརྡ་དོན་ཁ་གསལ་ཚུ་ལེགས་ཤོམ་སྦེ་ཐོབ་ཚུགས་པའི་རེ་བ་འདུག། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་པའི་གི་ཁར་ལུ་ས་གནས་ཁག་ཚུ་ནང་ལུ་གློག་འགེབས་ནི་དང་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་བརྒྱད་པའི་གི་27་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་གྲང་ཚོར་ཡོང་ཁུངས་སྦོམ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་དང་ཞིང་ཁ་ལུ་སོན་བཏབ་ནི་གཉེན་རྐྱབ་ནི་ཚུ་ཏེ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་གི་ཆུ་ཚོད་3་དང་སྐར་མ་37་ལས་འབད་བ་ཅིན་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་གི་28་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁར་ལུ་བསྐྱལ་ནི་དང་ཏེ་དུར་སར་བཅར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར། དེ་ལས་ཕྱི་རུ་གི་ཆུ་ཚོད་5་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། རྗེ་མཁན་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བརྒྱད་པ་སྔ་མའི་22ལུ་སྐྱབས་རྗེ་རིན་པོ་ཆེའི་ཡབ་རྗེ་དམ་པ་རིག་འཛིན་རྡོ་རྗེ་མཆོག་རེ་ཞིག་ཞིང་ཁམས་གཞན་དུ་གཤེགས་པའི་གནས་ཚུལ་ལུ་བསྟན་པའི་དགོངས་རྫོགས་བསྔོ་སྨོན་གྱི་རིགས་ཆོས་སྡེ་ཁག་ཚུ་ལུ་སྐྱབས་རྗེ་རིན་པོ་ཆེ་མཆོག་གིས་ཕུལ་གནང་ཡོད་མི་ཚུ་ཐིམ་ཕུག་གྲྭ་ཚང་ལྟེ་བ་ལུ་དངུལ་ཀྲམ་ས་ཡ་1དང་དེ་བཟུམ་སྦེ་རྫོང་ཁག་18ཀྱི་རབ་སྡེ་གྲྭ་ཚང་ཁག་ལུ་དངུལ་ཀྲམ་འབུམ་གསུམ་དང་སྟོང་ཕྲག་60། བཤད་གྲྭ་ཁག་21ལུ་དངུལ་ཀྲམ་འབུམ་བཞི་དང་སྟོང་ཕྲག་20། སྒྲུབ་སྡེ་ཁག་34ལུ་དངུལ་ཀྲམ་འབུམ་གསུམ་དང་སྟོང་ཕྲག་40། སྤུངས་རྫོང་དབྱར་གཞུང་དམངས་དང་གཞི་རིམ་སློབ་གྲྭ་ལྟེ་བ་གཉིས་ལུ་དངུལ་ཀྲམ་སྟོང་ཕྲག་60ཐམ་པ། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་གཙོས་པའི་ནདཔ་ཚུ་ལུ་གསོ་བའི་ཡོ་བྱད་མཐུན་རྐྱེན་མཁོ་སྒྲུབ་ཀྱི་དོན་ལུ་ས་ཡ་1། ལུང་བསྟན་ཕུག་བསྟན་སྲུང་དམག་སྡེའི་སྨན་ཁང་ནང་ལུ་སྨན་རིགས་མཁོ་སྒྲུབ་མཐུན་རྐྱེན་གྱི་དོན་ལུ་འབུམ་ལྔ། མི་དབང་མངའ་བདག་རྒྱལ་པོའི་སྐྱིད་སྡུག་ཡིག་ཚང་ལུ་གྲོགས་རམ་གནང་སྦྱིན་གྱི་དོན་ལུ་དམིགས་ཏེ་དངུལ་ཀྲམ་ས་ཡ་1། ཡོངས་བསྡོམས་དངུལ་ཀྲམ་འབུམ་46དང་བརྒྱད་ཁྲི་ཐམ་པ་གནང་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་ལམ་ལེགས་ཤོམ་མེད་པའི་ཁར་རྒྱ་ཆུམ་ལས་ཡབ་ཞིང་གཤེགས་ཀྱི་དོན་ལུ་སྐྱབས་རྗེ་རིན་པོ་ཆེའི་ཞབས་སར་དད་ལྡན་མཆོད་ཡོན་འབྲེལ་བ་ཡོད་མི་བུ་སློབ་ཚུ་གིས་ལཱ་ཁག་སྦེ་ཐུགས་གསོ་ཕུལ་བར་བཅར་མ་གནང་ཟེར་རྗེ་མཁན་དྲུང་ཆེན་ཡིག་ཚང་གིས་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དང་སེ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2024ལོའི་ཇོ་མོ་ལྷ་རིའི་གངས་རིའི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843དང་17170234ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཐམ་ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཊའི་གར་ལྟ་བཤལ་དང་ལམ་འགྲུལ་གྱིས་ལྷ་ས་གནས་སྐོར་དོན་ལས་ཐོ་བཀོད་འབད་བའི་བསྒང་ར་ཡོདཔ་ལས་བྱོན་འདོད་ཡོད་མི་ཚུ་གིས་77757274དང་17767993ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་མའི་RICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་ཚུ་ཞུཝ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་བརྡ་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བསོད་ནམས་ཆོས་སྒྲོན་གྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་སྤ་རོ་ལུ་སྦེ་འབྲུག་རྒྱལ་སྤྱིའི་གློག་བརྙན་དུས་སྟོན་སྒོ་འབྱེད་གནང་སར་དབུ་བཞུགས་མཛད་གནང་ནུག། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་འཕྲུལ་ཁང་ནང་ལུ་ཆུ་འཛག་དོ་ཡོད་མི་ལུ་བརྟེན་ཏེ་གློག་ཤུགས་བཏོན་ནི་གི་དུས་ཚོད་ཕྱིས་ནི་ཨིན་མི་དེ་གིས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་ལྷགཔ་ཅིག་གུ་ཕོག་ནི་བཟུམ་ཅིག་འདུག། སང་ཕོད་ལས་རྒྱལ་ཁབ་ནང་མཚན་ཉིད་རྩ་མེད་བཏང་ནི་སྦེ་ཡོད་མི་འདི་གྲུབ་ནིའི་དོན་ལུ་ལཱ་ཚུ་བརྩོན་ཤུགས་བསྐྱེད་པའི་བསྒང་ར་འདུག། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་ཧེ་མ་གི་གཟའ་པ་སངས་ཀྱི་ཕྱི་རུ་སྤ་རོ་ལུ་སྦེ་འབྲུག་རྒྱལ་སྤྱིའི་གློག་བརྙན་དུས་སྟོན་སྒོ་འབྱེད་གནང་ས་ལུ་དབུ་བཞུགས་མཛད་གནང་ཡི། མི་དབང་རྒྱལ་ཡུམ་མཆོག་དང་ཕྱག་ཞུ་སྟེ་མི་དབང་སྐུ་འཁོར་ཚུ་བྱོན་ཡོདཔ་ཨིན་མས། ཏེ་འབྲུག་གློག་བརྙན་སྤེལ་ཁང་གིས་ད་རེས་འགོ་དང་པ་འགོ་འདྲེན་འཐབ་མི་ཉིནམ་ལྔ་གི་དུས་སྟོན་ལས་རིམ་འདི་ནང་འབྲུག་རྒྱལ་ཁབ་དང་འཛམ་གླིང་ནང་འཁོད་ལས་གློག་བརྙན་མ་འདྲཝ་ཚུ་སྟོན་དོ་ཡོདཔ་ཨིན་མས། དུས་སྟོན་འདི་ནང་གྲལ་ཁར་གཏོགས་མི་ཚུ་གི་གྲས་ལས་རྟགས་མ་ཐོབ་མི་མདོ་ཆེན་དང་བཟོ་སྐྲུན་འབད་མི་དེ་ལས་ཞབས་ཁྲ་བརྩམ་མི་དང་གློག་བརྙན་བཟོ་མི་དེ་བཟུམ་སྦེ་འཁྲབ་རྩེདཔ་ཚུ་རྩིས་ཏེ་རྒྱལ་སྤྱིའི་མགྱོནམ་60ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་དུས་སྟོན་སྒོ་འབྱེད་སྐབས་རྒྱལ་སྤྱི་དང་ནང་འཁོད་ཀྱི་ཞབས་ཁྲ་འཐེན་མི་ཚུ་གིས་ཞབས་ཁྲ་ཚུ་འཐེན་ཡོདཔ་ཨིན། དེ་དང་གཅིག་ཁར་གློག་བརྙན་དུས་སྟོན་འདི་གི་སྐབས་ལུ་ཐིམ་ཕུག་ལུ་རྒྱལ་སྤྱིའི་གློག་བརྙན་བཞི་དང་འབྲུག་པའི་གློག་བརྙན་བཞི་ཡང་སྟོན་ནི་ཨིན་མས། ཏེ་འབྲུག་གློག་བརྙན་སྤེལ་ཁང་གིས་སླབ་མི་ནང་དུས་སྟོན་ལས་རིམ་འདི་གིས་འབྲུག་པའི་གློག་བརྙན་ནང་རིག་རྩལ་གསརཔ་ཚུ་བཙུགས་ཏེ་དེ་གིས་འབྲུག་པའི་གློག་བརྙན་གྱི་སྲུང་ཚུ་རྒྱལ་སྤྱིའི་གནས་ཚད་ཁར་གསལ་སྟོན་འབད་ནི་ལུ་ཕན་ཐོགས་འབྱུང་འོང་ཟེར་ཨིན་མས། འབྲུག་རྒྱལ་ཁབ་ནང་ལུ་ང་བཅས་གློག་བརྙན་ཏེ་མ་ལྷོདཔ་ཟེར་ཅིག་འདུག། ཏེ་དེ་འབདཝ་ད་ལུ་ཕར་ཕྱི་ཁ་ལས་ཕར་འགྱོ་མི་འདི་ཏེ་རེ་རེ་གཉིས་གཉིས་འགྱོ་དོ་ཟེར་ཞུ་དོ་ལགས། ཏེ་ང་བཅས་ཀྱིས་ནི་ཕེསི་ཊི་བཱལ་གྱི་སྦེ་ནེཊ་ཝར་ཀིང་ཨིན་མས་ལགས། མཐུན་ལམ་ཨིན་མས་ལགས། ཏེ་ཨ་ནི་གིས་སྦེ་ཏེ་ང་བཅས་རའི་གློག་བརྙན་འདི་ཕར་ཡར་རྒྱས་ག་དེ་སྦེ་བཏང་ནི་ན་ཕྱི་རྒྱལ་ཁབ་ལུ་ག་དེ་སྦེ་འགྱོ་ནི་ན་གཞན་མི་གི་ཕེསི་ཊི་བཱལ་ནང་ལས་ཕར་ག་དེ་སྦེ་བཅའ་མར་གཏོགས་ནི་ན་ཏེ་ཕེསི་ཊི་བཱལ་ནང་ལས་རག་ལས་ཟེར་ཞུ་དོ་ལགས། Every Bhutanese child who's interested in the arts. དམིགས་ཡུལ་གཅིག་འདི་འབྲུག་པའི་ཨ་ལུ་ག་ར་ལུ་གློག་བརྙན་དང་འབྲེལ་བའི་ཁོང་རའི་དམིགས་ཡུལ་ཚུ་སྒྲུབ་ནི་ནང་གྲོགས་རམ་འབད་ནི་འདི་ཨིན། དེ་ཡང་གློག་བརྙན་ལས་སྡེ་ནང་སྤྲོ་བ་ཡོད་མི་ཨ་ལུ་ཚུ་ཨ་མེ་རི་ཀ་ལུ་མིང་གཏམ་ཅན་གྱི་གློག་བརྙན་སྤེལ་ཁང་ནང་སློབ་སྦྱོང་འབད་བར་འཁྱིད་ནི་ཨིན། ཏེ་སྤེལ་ཁང་དེ་གི་གཙོ་འཛིན་འདི་ང་གིས་ལེགས་ཤོམ་སྦེ་ར་ངོ་ཤེསཔ་ལས་ཁོ་དང་གཅིག་ཁར་ཁ་སླབ་པའི་སྐབས་འབྲུག་པའི་སློབ་ཕྲུག་ཚུ་ལུ་སློབ་གཉེར་གྲོགས་རམ་བྱིན་ནི་གི་དང་འདོད་ཡོད་ཟེར་བཤད་དེ། Already talked to him, and he's willing to give scholarships. ཕྱི་ཁ་ལས་མི་ལེ་ཤ་འདུག་ལགས། གློག་བརྙན་ནང་ལུ་འབྲེལ་བ་འཐབ་མི་ཡོངས་གྲགས་ཡོད་མི་གི་འདི་ཚུ་ཙང་ཙ་འདུག། ཨ་ནི་སྦེ་འབདཝ་ད་ལུ་ད་རུང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འགོ་དང་པ་ཨིན་པས་ལགས། ཕྱི་ཁ་གི་མི་གློག་བརྙན་ཚོགས་པ་ནང་ལུ་རོགས་ཞབས་ཁྲ་འཐེན་མི་ཡོངས་གྲགས་ཡོད་མི་འདི་ཚུ་ང་བཅས་ཀྱི་ནང་ལུ་གཅིག་ཁར་སྦེ་ཨིན་ཊར་ཨེཀཊ་འབད་འབདཝ་ད་ལུ་ཏེ་ང་བཅས་ཀྱི་དོན་ལུ་འདི་ཨའི་ཨོ་པ་ནིང་ཨིན་པས་ཟེར་ཞུ་ནི་སྦེ་ཨིན་ལགས། གནམ་མེད་ས་མེད་ཨ་ནི་དགའ་ཏོག་ཏོ་ཨིན་མི་འདི་ཨིན་མི་གི་ནང་ལས་ཏེ་ང་བཅས་ཡར་ལས་ར་ཏེ་རྒྱབ་སྐྱོར་གནང་སྦེ་འབདཝ་ད་ལུ་ཏེ་ང་བཅས་ཀྱི་དོན་ལུ་འདི་གནམ་མེད་ས་མེད་གོ་སྐབས་སྦོམ་ཨིན་པས། ཏེ་ད་ལས་ཕར་འབད་རུང་ཏེ་ཁོང་གི་འཆར་གཞི་གནམ་མེད་ས་མེད་ལེགས་ཤོམ། མེ་ཀ་འདི་ཚུ་གཅིག་ཁར་འདི་ང་བཅས་ཏེ་འབྲེལ་བ་འཐབ་ནི་གི་གོ་སྐབས་གནམ་མེད་ས་མེད་ཅིག་མི་ཐོབ་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་གི་ཨ་ནི་KBIFF་འདི་གིས་སྦེ་ཏེ་ད་ཕྱི་རྒྱལ་ཁབ་ཀྱི་ཏེ་ཨིན་ཊར་ནེ་ཤ་ནཱལ་གེསཊ་ཏེ་ད་ཕི་ལིམ་མེ་ཀར་ཏེ་ཨ་ནི་ཚུ་གཅིག་ཁར་ད་ཞལ་འདྲིས་དེ་ལས་གསུང་ཐོས་ནི་གི་གོ་སྐབས་ཐོབ། དེ་ལས་གནས་སྐབས་འདི་ཚུ་ཏེ་ཕར་དང་ཚུར་ཏེ་བརྗེ་སོར་འབད་ནི་གི་གོ་སྐབས་ཏེ་སྦོམ་སྦེ་ར་ཏེ་ཐོབ་ནི་མས་ཟེར། ཏེ་གློག་བརྙན་ཐུང་ཀུ་དྲག་ཤོས་ཀྱི་དོན་ལུ་གློག་བརྙན་ཐུང་ཀུ་20ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ད་རྒྱལ་ཁ་ཐོབ་མི་ཚུ་གཟའ་མིག་དམར་ལུ་ལས་རིམ་གྱི་ཉིནམ་མཇུག་བསྡུ་བའི་སྐབས་གསལ་བསྒྲགས་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་གཟའ་ཟླཝ་ལུ་ནིའུ་ཡོག་ལུ་སྦེ་འཛམ་གླིང་སྤྱི་ཚོགས་ཡོངས་ཁྱབ་ཞལ་འཛོམས་ནང་གསུང་བཤད་གནང་བའི་སྐབས་འཛམ་གླིང་གི་དབུ་ཁྲིདཔ་ཚུ་ལུ་གནམ་གཤིས་འགྱུར་བ་དང་ནད་ཡམས་དེ་ལས་དམག་འཁྲུག་ལ་སོགས་པའི་གི་དཀའ་ངལ་ཚུ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་གདོང་ལེན་འབད་དགོ་པའི་ཞུ་བ་འབད་ནུག། ད་རུང་བློན་ཆེན་གྱིས་འབྲུག་རྒྱལ་ཁབ་འདི་མི་ག་ར་གི་དོན་ལུ་འདྲ་མཉམ་དང་ཡུན་བརྟན་དེ་ལས་ཉེན་སྲུང་ཅན་གྱི་མ་འོངས་པ་བཟོ་ནི་ལུ་འཐུས་མི་རྒྱལ་ཁབ་ག་ར་དང་གཅིག་ཁར་མཉམ་འབྲེལ་འབད་ནི་ལུ་ཁས་བླངས་དང་གྲ་སྒྲིག་ཡོདཔ་སྦེ་གསུངས་ནུག། དེ་དང་གཅིག་ཁར་བློན་ཆེན་གྱིས་འཛམ་གླིང་གི་དབུ་ཁྲིདཔ་གཞན་ཚུ་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན་མས། བློན་ཆེན་གྱིས་འཛམ་གླིང་དབུ་ཁྲིདཔ་ཚུ་ལུ་གསུང་བཤད་གནང་བའི་སྐབས་མ་འོངས་པའི་ཞལ་འཛོམས་འདི་གིས་མཉམ་འབྲེལ་གྱི་འགན་ཁུར་འདི་དྲན་སྐུལ་འབདཝ་ཨིན་ཟེར་གསུངས་ནུག། The magnitude of the challenges we confront calls for a renewed commitment. ང་བཅས་ཀྱིས་ཕྱོགས་མང་རིང་ལུགས་དང་རྒྱལ་སྤྱིའི་མཉམ་འབྲེལ་གྱི་ཁས་བླངས་འབད་དགོ་པའི་ཞུ་བ་འབདཝ་ཨིན། འཛམ་གླིང་སྤྱི་ཚོགས་འདི་རྒྱལ་ཁབ་ཚུ་གཅིག་ཁར་འཛོམས་ཏེ་གནད་དོན་འདི་ཚུ་སེལ་སའི་ས་གོ་ཁག་ཆེ་ཤོས་ཅིག་ཨིན། འཛམ་གླིང་གི་སྟབས་མ་བདེཝ་འདི་རྒྱལ་ཁབ་རང་རྐྱང་སྦེ་ག་གིས་ཡང་སེལ་མི་ཚུགས། དེ་ཡང་གནམ་གཤིས་འགྱུར་བ་དང་ནད་ཡམས་དེ་ལས་དམག་འཁྲུག་དང་རྩོད་གཞི་ཚུ་ཞི་དགོ་པ་ཅིན་ཁྱིམ་མི་རྒྱལ་ཁབ་ག་ར་གིས་གཞན་དང་མ་འདྲ་བའི་སྟོབས་ལག་ལེན་འཐབ་ཚུགས་པའི་གི་མཉམ་འབྲེལ་སྒྲིང་སྒྲིང་དགོ། Inclusive partnerships that leverage the unique strengths and perspective of all our member states. ད་རུང་བློན་ཆེན་གྱིས་ཡུན་བརྟན་གོང་འཕེལ་གྱི་དམིགས་ཡུལ་ཚུ་འབྲུག་རྒྱལ་ཁབ་འདི་སྤྱི་ལོ་2034ལས་ ཡར་རྒྱས་འགྱོ་བའི་རྒྱལ་ཁབ་ལུ་མཐར་འཁྱོལ་ནི་གི་དམིགས་ཡུལ་དང་གཅིག་ཁར་མཐུན་སྒྲིག་འབད་ནི་གི་སྐོར་ལས་ཡང་གསུངས་གནང་ནུག། དེ་མ་ཚད་རྒྱལ་ཁབ་གཅིག་ཡང་རྒྱབ་ཁར་མི་ལུས་ནི་གི་དོན་ལས་རྒྱལ་སྤྱིའི་མཉམ་འབྲེལ་གྱི་ཁག་ཆེ་ཧིང་ལུ་གཙོ་བོ་བཏོན་ཏེ་དངུལ་འབྲེལ་གྱི་ལེགས་བསྒྱུར་ཚུ་ག་དེ་མགྱོགས་མགྱོགས་སྦེ་འགོ་འདྲེན་འཐབ་དགོཔ་འདུག་ཟེར་གསུངས་ནུག། Success demands robust གྲུབ་འབྲས་ལེགས་ཤོམ་སྦེ་ཐོན་དགོ་པ་ཅིན་དངུལ་འབྲེལ་གྱི་གཞི་བཀོད་འདི་སྒྲིང་སྒྲིང་དགོཔ་ཁག་ཆེ། དེ་ཡང་གསར་གཏོད་ཀྱི་མ་དངུལ་དང་ཐོན་ཁུངས་བགོ་བཀྲམ་འདྲ་མཉམ་དེ་ལས་མཉམ་འབྲེལ་སྒྲིང་སྒྲིང་ཚུ་འབད་དེ་རྒྱལ་ཁབ་གཅིག་ཡང་རྒྱབ་ཁར་ལུས་ནི་མེདཔ་འདི་ངེས་བརྟན་བཟོ་དགོ། ང་བཅས་ཀྱིས་ད་རེས་ཐག་བཅད་མི་གནད་དོན་འདི་ཚུ་གིས་མ་འོངས་པའི་མི་རབས་ལུ་ཕན་ཐོགས་ནི་ཨིནམ་ལས་ཡུན་བརྟན་གོང་འཕེལ་གྱི་དོན་ལུ་ཆོས་རིག་གི་ཁྱད་པར་ཚུ་བསུབ་དགོཔ་འདི་ཁག་ཆེ། Development of all our countries. དེ་དང་གཅིག་ཁར་བློན་ཆེན་གྱིས་འབྲུག་གི་རྒྱལ་སྤྱིའི་མཐུན་ལམ་ཚུ་སྒྲིང་སྒྲིང་དང་རྩ་བརྟན་བཟོ་ཐབས་ལུ་ཟུང་ཕྱོགས་ཀྱི་ཞལ་འཛོམས་ཁག་ལེ་ཤ་ཅིག་ར་འགོ་འདྲེན་འཐབ་གནང་ནུག། དེ་ཡང་བློན་ཆེན་གྱིས་བལ་པོ་གི་བློན་ཆེན་ཀེ་པི་ཤར་མ་དང་ཕྱད་དེ་ད་རེས་བློན་ཆེན་གྱི་བདག་འགན་ཐེངས་བཞི་པ་བཞེས་མི་ལུ་བཀྲ་ཤིས་བདེ་ལེགས་ཞུ་ནུག། དེ་ཁར་ཁོང་བློན་ཆེན་གཉིས་ཀྱིས་ལྟ་བཤལ་དང་ཚོང་འབྲེལ་ལ་སོགས་པའི་གཙོ་རིམ་ལས་སྡེ་ཚུ་ནང་མཉམ་འབྲེལ་ཡར་དྲག་གཏང་ནི་གི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། ད་རུང་བློན་ཆེན་ཚེ་རིང་སྟོབས་རྒྱས་ཀྱིས་ལུམ་བི་ནི་ལུ་འབྲུག་པའི་ལྷ་ཁང་བཞེངས་ནི་གི་དོན་ལས་ས་ཆ་གནང་མི་ལུ་བལ་པོ་གི་གཞུང་ལུ་བཀའ་དྲིན་དགའ་ཚོར་ཡོད་ལུགས་ཚུ་གསུངས་གནང་ནུག། ཏེ་བློན་ཆེན་གྱིས་གསུངས་མི་ནང་སླ་བཅོས་ཀྱི་གན་ཡིག་འདི་ཐག་བཅད་བཟོ་བའི་ཤུལ་མ་འབྲུག་གི་ཧོངས་ལས་ལྷ་ཁང་བཞེངས་ནི་གི་ལཱ་ཚུ་འགོ་བཙུགས་ནི་གི་རེ་བ་ཡོད་ཟེར་ཨིན་མས། དེ་བཟུམ་སྦེ་བློན་ཆེན་གྱིས་མོང་གོ་ལི་ཡ་གི་སྲིད་འཛིན་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན། དེ་སྒང་བློན་ཆེན་གྱིས་དང་ཞག་གཅིག་ཁར་མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་ཚུ་མོང་གོ་ལི་ཡ་ལུ་གཟིགས་སྐོར་གནང་བའི་སྐབས་མགྲོན་སྐྱོང་དང་བསུ་བ་སྦོམ་སྦེ་གནང་མི་ལུ་བཀའ་དྲིན་དགའ་ཚོར་ཞུ་ནུག། ད་རུང་དབུ་ཁྲིདཔ་གཉིས་ཀྱིས་ནང་པའི་སྨན་དང་ཚོང་འབྲེལ་དེ་ལས་སྒོ་ནོར་གྱི་ལཱ་ཚུ་ནང་མཉམ་འབྲེལ་གྱི་གོ་སྐབས་ཚུ་དང་ལམ་སྲོལ་དང་ཟུང་ཕྱོགས་ཀྱི་མཐུན་ལམ་ཚུ་ཧེང་སྐལ་ར་སྒྲིང་སྒྲིང་བཟོ་ནི་གི་ཁས་བླངས་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་Leveraging Ambition for 30 by 30 and Beyond: The Road to CBT COP16 ཟེར་མི་ཆེ་རིམ་གནས་ཚད་ཀྱི་ཞལ་འཛོམས་ནང་གསུང་བཤད་གནང་བའི་སྐབས་འབྲུག་རྒྱལ་ཁབ་ཀྱིས་མཐའ་འཁོར་ཉམས་སྲུང་འབད་ནི་ལུ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་འོང་ཟེར་གསུངས་ནུག། ཏེ་ཞལ་འཛོམས་འདི་ནང་ཕྱི་ལོ་2030ལས་འཛམ་གླིང་གི་ས་གཞི་དང་རྒྱ་མཚོ་བརྒྱ་ཆ་30དེ་ཅིག་ཉམས་སྲུང་འབད་ནི་གི་དམིགས་ཡུལ་སྒྲུབ་ཐབས་ལུ་ཐབས་ལམ་ཚུ་གསལ་སྟོན་འབད་ནི་གི་དོན་ལུ་རྒྱལ་ཁབ་ཚུ་འཛོམས་ཡོདཔ་ཨིན་མས། བློན་ཆེན་གྱིས་གསུང་བཤད་གནང་བའི་སྐབས་འབྲུག་གི་ཉམས་སྲུང་འདི་གཞུང་གི་སྲིད་བྱུས་ལས་ལྷག་སྟེ་རྒྱལ་ཁབ་ཀྱི་ལམ་སྲོལ་དང་རྒྱལ་ཡོངས་ངོ་རྟགས་ཀྱི་ཆ་ཤས་གཙོ་བོ་ཅིག་ཨིན་ཟེར་གསུངས་ནུག། ད་རུང་བློན་ཆེན་གྱིས་གསུངས་མི་ནང་ཀུན་མིང་མོན་ཊི་རི་ཡལ་ཟེར་མི་འཛམ་གླིང་སྐྱེ་ལྡན་རིགས་སྣ་གི་གཞི་བཀོད་ནང་བཀོད་དེ་ཡོད་མི་དང་འཁྲིལ་ཏེ་སྤྱི་ལོ་2030ལས་འཛམ་གླིང་བརྒྱ་ཆ་30དེ་ཅིག་ཉམས་སྲུང་འབད་ནི་གི་དམིགས་ཡུལ་སྒྲུབ་ནི་ནང་ཡང་རྒྱལ་ཁབ་ཚུ་གིས་བརྩོན་ཤུགས་བསྐྱེད་པའི་རེ་བ་ཡོད་ཟེར་ཨིན་མས། ཏེ་སྤྱི་ལོ་2022ལུ་འཛམ་གླིང་སྤྱི་ཚོགས་ཀྱི་སྐྱེ་ལྡན་རིགས་སྣ་ཞལ་འཛོམས་ནང་རྒྱལ་ཁབ་196གིས་ཆ་འཇོག་འབད་དེ་ཡོད་མི་གཞི་བཀོད་དེ་ཡང་རང་བཞིན་དང་མཐུན་པའི་ལམ་སྟོན་ཅིག་ཨིན་མས། དེ་ཡང་གཞི་བཀོད་དེ་ནང་སྤྱི་ལོ་2050གི་དམིགས་གཏད་བཞི་དང་སྤྱི་ལོ་2030གི་དམིགས་གཏད་23ཡོདཔ་ཨིན་མས། ཞལ་འཛོམས་དེ་ནང་རྒྱལ་ཁབ་ཀྱི་དབུ་ཁྲིདཔ་དང་བློན་པོ་དེ་ལས་ས་གནས་ཀྱི་འགོ་ཁྲིདཔ་དང་ཚོང་འབྲེལ་ལས་སྡེ་གི་ངོ་ཚབ་ཚུ་གིས་གྲལ་ཁར་གཏོགས་ཡོདཔ་ད་ཁོང་གིས་སྐྱེ་ལྡན་རིགས་སྣ་གི་གཞི་བཀོད་དང་འཁྲིལ་ཏེ་དངུལ་འབྲེལ་གྱི་ཁས་བླངས་དང་ས་གོའི་ལག་ལེན་འཆར་གཞི་ཚུ་གསལ་སྟོན་འབད་ནུག། དེ་དང་གཅིག་ཁར་བློན་ཆེན་ཚེ་རིང་སྟོབས་རྒྱས་ཀྱིས་ནག་རླུང་མེད་པའི་རྒྱལ་ཁབ་ཚུ་གི་དོན་ལས་འབྲེལ་གནས་ཅིག་བཟོ་ནི་གི་དམིགས་ཡུལ་བསྐྱེད་དེ་ཆེ་རིམ་གནས་ཚད་ཀྱི་ཞལ་འཛོམས་ཅིག་ཡང་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཞལ་འཛོམས་དེ་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཡོདཔ་ད་དེ་ཡང་ཁོ་མོ་རོསི་དང་མ་ཌ་གཱསི་ཀར་དེ་ལས་པ་ན་མ་དང་སུ་རི་ནམ་གྱི་ངོ་ཚབ་ཚུ་དང་བཟའ་འཐུང་དང་སོ་ནམ་ཚོགས་པ་དང་རྒྱལ་སྤྱིའི་མཐའ་འཁོར་མཐུན་རྐྱེན་དེ་ལས་འཛམ་གླིང་སྤྱི་ཚོགས་ཀྱི་མཐའ་འཁོར་ལས་རིམ་ཚུ་གིས་གྲལ་ཁར་གཏོགས་ནུག། དེ་སྒང་ཁོང་ཆ་ཁྱབ་ཀྱིས་གནམ་གཤིས་ཀྱི་དང་ལེན་དང་ནག་རླུང་མར་ཕབ་འབད་ནི་གི་དམིགས་ཡུལ་ཚུ་གི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། ད་རུང་བློན་ཆེན་གྱིས་འཛམ་གླིང་མཐའ་འཁོར་མཐུན་རྐྱེན་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་གནམ་གཤིས་སྔོ་ལྗང་མ་དངུལ་གྱི་བཀོད་ཁྱབ་མདོ་ཆེན་ཚུ་དང་གཅིག་ཁར་ཡང་ཕྱད་གནང་ནུག། དེ་སྒང་བློན་ཆེན་གྱིས་འབྲུག་གི་མཐའ་འཁོར་ཉམས་སྲུང་གི་ལས་རིམ་དང་གནམ་གཤིས་འགྱུར་བའི་ཉེན་ཁ་མར་ཕབ་ཀྱི་ལས་འགུལ་ཚུ་ནང་འཕྲོ་མཐུད་དེ་ར་རྒྱབ་སྐྱོར་འབད་མི་ལུ་དགའ་ཚོར་ཡོད་ལུགས་ཚུ་གསུངས་གནང་ནུག། དེ་མ་ཚད་མ་འོངས་པའི་མཉམ་འབྲེལ་དང་གོ་སྐབས་ཚུ་གི་སྐོར་ལས་ཡང་གསུང་གྲོས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཕྱི་འབྲེལ་དང་ཕྱི་ཚོང་བློན་པོ་གིས་ནིའུ་ཡོག་ལུ་སྦེ་དབུལ་ཕོངས་ཀྱི་གནད་དོན་གུ་ཆེ་རིམ་གནས་ཚད་ཀྱི་ཞལ་འཛོམས་ཅིག་ཚོགས་ས་ལུ་འབྲུག་པའི་གནས་སྟངས་ཀྱི་སྐོར་ལས་གསུང་བཤད་ཅིག་གནང་ནུག། ཏེ་བློན་པོ་གིས་ཧེ་མ་གི་ལོ་ལྔ་གི་ནང་འཁོད་མི་17གྱི་གྲས་ལས་གཅིག་ལུ་དབུལ་ཕོངས་ཀྱི་དཀའ་ངལ་ཡོད་ས་ལས་ད་རེས་མི་བརྒྱད་ཀྱི་གྲས་ལས་གཅིག་ལུ་མར་ཕབ་འབད་མི་ཚུ་བརྩིས་ཏེ་རྒྱལ་ཁབ་ཀྱི་གྲུབ་འབྲས་ཚུ་གི་སྐོར་ལས་གསུངས་ནུག། ད་རུང་བློན་པོ་གིས་གསུངས་མི་ནང་ནད་ཡམས་ལས་བརྟེན་སྟབས་མ་བདེཝ་ཚུ་ཐོན་ཡོད་རུང་སྤྱི་ལོ་2017ལས་2022ཀྱི་བར་ན་དབུལ་ཕོངས་ཀྱི་ཚད་གཞི་དེ་བརྒྱ་ཆ་6མ་ལམ་ཅིག་ལས་2ལྷགཔ་ཅིག་ལུ་མར་ཕབ་སོང་ཡི་ཟེར་ཨིན་མས། ཏེ་ཞལ་འཛོམས་འདི་གིས་འགོ་ཁྲིདཔ་ཚུ་ལུ་དབུལ་ཕོངས་མར་ཕབ་འབད་ནི་ནང་ལུ་བརྩོན་ཤུགས་བསྐྱེད་ནི་དང་བརྡ་དོན་སྤྲོད་ལེན་འབད་ནི་དེ་ལས་དང་ལེན་གྱི་སྲིད་བྱུས་ཚུ་བརྩམ་ནི་གི་དོན་ལུ་དབུལ་ཕོངས་ཀྱི་བརྡ་དོན་ཚུ་ལག་ལེན་འཐབ་ནི་ནང་ལུ་ཉམས་མྱོང་དང་ཁས་བླངས་ཚུ་བརྗེ་སོར་འབད་ནི་གི་གོ་སྐབས་བྱིནམ་ཨིན་མས། ཕྱི་འབྲེལ་བློན་པོ་གིས་འབྲུག་གི་ཧོངས་ལས་འཛམ་གླིང་མཉམ་འབྲེལ་པ་ཚུ་དང་མཉམ་འབྲེལ་འབད་དེ་དབུལ་ཕོངས་ཀྱི་ཐབས་ལམ་དང་ཡུན་བརྟན་དབུལ་ཕོངས་མར་ཕབ་ཀྱི་ཐབས་བྱུས་ཚུ་བརྩམ་ནི་གི་ཁས་བླངས་ཡོད་ཟེར་གསུངས་གནང་ནུག། Notably, 61.4% of the poor live in rural regions, emphasizing the need for targeted. མི་རློབས་ཉམ་ཆུང་ཚུ་གི་གྲས་ལས་བརྒྱ་ཆ་61ལྷགཔ་ཅིག་གྲོང་གསེབ་ནང་སྡོད་དོ་ཡོདཔ་ལས་དམིགས་བསལ་གྱི་ཐབས་ལམ་ཚུ་བཏོན་དགོཔ་ཡོད། ཏེ་དབུལ་ཕོངས་ཀྱི་བརྡ་དོན་གྱི་ལུང་ཕྱོགས་དང་ལོ་ཚད་ཚུ་བརྩིས་ཏེ་གྲུབ་འབྲས་ཚུ་ལྟ་རྟོག་འབད་ཚུགསཔ་མ་ཚད་དགོས་མཁོ་ཡོད་མི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་ཚུ་ཡང་འབད་ཚུགསཔ་ཨིན། མ་གཞི་འབྲུག་རྒྱལ་ཁབ་ཀྱི་དབུལ་ཕོངས་ཀྱི་ཚད་གཞི་ནང་གྲུབ་འབྲས་ལེགས་ཤོམ་སྦེ་ར་བཏོན་ཚུགས་ཏེ་ཡོད་རུང་གནམ་གཤིས་འགྱུར་བ་དང་དཔལ་འབྱོར་གྱི་སྟབས་མ་བདེཝ་ཚུ་ལས་བརྟེན་ཐོ་ཕོག་ནི་གི་ཉེན་ཁ་ཡོད། ཏེ་འབྲུག་གི་དབུ་ཁྲིདཔ་ཚུ་གིས་འོང་འབབ་ལུ་གཞི་བཞག་པའི་ཐབས་ལམ་ཚུ་དགོས་མཁོ་དང་འཁྲིལ་ཏེ་མེདཔ་སྦེ་ངོས་འཛིན་འབད་དེ་ཡོདཔ་ཨིན། ང་བཅས་ཀྱི་སྲིད་བྱུས་གཞི་བཀོད་ནང་ཕན་བདེ་གི་ཚད་གཞི་ཚུ་བཙུགས་ཏེ་ཡོདཔ་ལས་དབུལ་ཕོངས་མར་ཕབ་འབད་ནི་དང་འགན་འཁྲི་འབག་ནི་གི་དོན་ལས་འགོ་ཁྲིདཔ་སྒྲིང་སྒྲིང་དགོཔ་འདི་ཁག་ཆེ་ཤོས་ཅིག་ཨིན། Remains critical to reducing poverty and ensuring accountability. སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་འཕྲུལ་ཨམ་གྱི་འཕྲུལ་ཁང་ནང་ལུ་ཆུ་འཛག་དོ་ཡོད་མི་ལུ་བརྟེན་ཏེ་ལས་འགུལ་འདི་ནང་ལས་གློག་ཤུགས་ག་ར་བཏོན་ནི་ལུ་དུས་ཚོད་བྱིན་ནི་ཨིན་མས། དེ་བཞིན་ལས་འགུལ་འདི་ནང་གློག་ཤུགས་ག་ར་བཏོན་ནི་འདི་དུས་ཅི་སྤྱི་ཟླ་12པའི་ནང་འགོ་བཙུགས་ནི་སྦེ་ཡོད་རུང་ད་རེས་གློག་མེ་འཕྲུལ་ཁང་ནང་ཆུ་འཛག་དོ་ཡོདཔ་ལས་འཕྲུལ་ཨམ་ག་ར་སང་ཕོད་ལོ་ཕྱེད་དེ་ཅིག་ལས་བརྒལ་གློག་ཤུགས་བཏོན་མི་ཚུགས་ནི་མས་ཟེར་བཤད་ཅི། ཏེ་གློག་མེ་གཡོག་བཀོལ་ནི་གི་དུས་ཚོད་བྱིན་མི་འདི་གིས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་ལྷགཔ་ཅིག་གུ་ཕོག་ནི་བཟུམ་ཅིག་ཡོདཔ་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་འཛིན་སྐྱོང་དང་འཁྲིལ་བ་ཅིན་འཕྲུལ་ཨམ་གྱི་འཕྲུལ་ཁང་ནང་ཝ་ཊར་ཀོན་ཌག་ཊར་སིས་ཊམ་ནང་ཆུ་བཀང་བའི་ཤུལ་ཧེ་མའི་ཟླཝ་གི་སྤྱི་ཚེས་13ལས་འཕྲུལ་ཁང་ནང་ཆུ་འཛག་ནི་འགོ་བཙུགས་ནུག། ཨིན་རུང་སྤྱི་ཚེས་15གི་ཚེ་གློག་མེ་འཕྲུལ་ཨམ་གཉིས་གཡོག་བཀོལ་ནི་འགོ་བཙུགས་པའི་ཤུལ་ཆུ་མང་སུ་སྦེ་འཛག་ནི་འགོ་བཙུགས་ཏེ་འཕྲུལ་ཆས་ཚུ་གུ་རེག་དོ་ཡོདཔ་ཨིན་མས། དེ་གིས་སྦེ་ཆུ་འཛག་མི་འདི་དབྱེ་ཞིབ་འབད་ནི་གི་དོན་ལུ་འཕྲུལ་ཨམ་གཉིས་པོ་འདི་གཡོག་བཀོལ་ནི་དང་བརྟག་དཔྱད་འབད་ནི་འདི་གནས་སྐབས་ཅིག་བཞག་དགོཔ་ཐོན་ནུག། ཏེ་ལས་འགུལ་གྱི་འཛིན་སྐྱོང་དང་འཁྲིལཝ་ད་གློག་མེ་འཕྲུལ་ཁང་ནང་གི་ཝ་ཊར་ཀོན་ཌག་ཊར་སིས་ཊམ་ནང་ལས་ཆུ་འཛག་ནི་འདི་རང་བཞིན་ཅིག་ཨིན་ཟེར་བཤད་ཅི། དེ་དང་གཅིག་ཁར་ལས་འགུལ་གྱི་འབྲེལ་གཏོགས་པ་དང་བཟོ་བཀོདཔ་དེ་ལས་འཕྲུལ་རིག་མཁས་མཆོག་ཚུ་གིས་ཆུ་བསགས་ཡོད་མི་ཚུ་བཏོན་བཏང་བའི་ཤུལ་ཆུ་འཛག་མི་འདི་ག་ཅི་ལུ་བརྟེན་ཨིན་ན་བརྟག་དཔྱད་འབད་ནི་ཨིན་མས། དེ་གིས་སྦེ་ཝ་ཊར་ཀོན་ཌག་ཊར་སིས་ཊམ་ནང་ལས་ཆུ་བཏོན་ནི་འདི་འགོ་བཙུགས་ཏེ་ཡོདཔ་ད་ཆུ་བཏོན་ཚར་ཚར་ཟླཝ་གཅིག་འགོར་ནི་ཨིན་མས། དེ་ལས་ལཱ་འབད་དགོཔ་བཅའ་དགོཔ་ཡོད་མི་ཚུ་བརྟག་དཔྱད་འབད་བའི་ཤུལ་ཁ་ཆེ་ཧིང་དང་འཁྲིལ་ཏེ་འབད་ནི་ཟེར་བཤད་ཅི། ཏེ་ལས་འགུལ་གྱི་འཛིན་སྐྱོང་པ་གིས་སླབ་མི་ནང་འཕྲུལ་ཁང་ནང་ཆུ་འཛག་མི་དེ་གིས་འཕྲུལ་ཨམ་ཡོད་ས་ལུ་གློག་མེ་ཚད་འཛིན་འབད་ནི་དང་གློག་མེ་ཅ་ཆས་ཚུ་ལུ་ཉེན་ཁ་འོང་ནི་མས་ཟེར་ཨིན་མས། དེ་གིས་སྦེ་འགོ་དཔོན་ཚུ་གིས་འཕྲུལ་ཆས་ཚུ་གུ་ཆུ་རེག་མ་བཅུག་ནིའི་དོན་ལུ་ཐབས་ལམ་ཚུ་བཏོན་པའི་བསྒང་ར་འདུག། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་འཕྲུལ་ཨམ་དྲུག་ཡོད་ས་ལས་ཧེ་མ་འཕྲུལ་ཨམ་གཉིས་ད་རེས་ཀྱི་ཟླ་མཇུག་ཁ་ལས་དང་གཞན་མི་ལྷག་ལུས་ཚུ་སྤྱི་ཟླ་12པའི་ནང་འཁོད་གཡོག་བཀོལ་ཚུགསཔ་སྦེ་འབད་ནི་གི་འཆར་གཞི་བཏོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤྱན་སྔ་རྡོ་རྗེ་དང་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་གཞུང་གིས་ཨེ་ཤི་ཡ་གོང་འཕེལ་དངུལ་ཁང་དང་གཅིག་ཁར་ཡུ་ཨེསི་ཌོ་ལར་ས་ཡ་30འབདཝ་ད་དངུལ་ཀྲམ་ཐེར་འབུམ་ཕྱེད་དང་གསུམ་དེ་ཅིག་སྐྱེད་ཕབ་ཆག་གི་སྐྱིན་འགྲུལ་གུ་མཚན་རྟགས་བཀོད་ནུག། མཚན་རྟགས་དེ་ཡང་དངུལ་རྩིས་བློན་པོ་དང་ཨེ་ཤི་ཡ་གོང་འཕེལ་དངུལ་ཁང་གི་གཙོ་འཛིན་གཉིས་ཀྱི་བར་ན་བཀོད་ཡོདཔ་ཨིན་མས། མ་དངུལ་ཚུ་ཡང་མི་མང་གི་དྲིན་ཁྱིམ་1400དེ་ཅིག་གུ་ཉིན་རེ་ལས་བརྟེན་པའི་འཕྲུལ་ཆས་བཙུགས་ནིའི་དོན་ལུ་ལག་ལེན་འཐབ་ནི་ཨིན་མས། ཏེ་ལས་འགུལ་འདི་མཇུག་བསྡུ་བའི་སྒང་ལས་མི་མང་གི་དྲིན་ཁྱིམ་སྦོམ་ཚུ་གུ་བཀལ་མི་ཉིན་རེ་ལས་བརྟེན་པའི་གི་འཕྲུལ་ཆས་ཚུ་གིས་གློག་ཤུགས་མེ་ག་ཝཊ་35དེ་ཅིག་བཏོན་ཚུགས་པའི་རེ་བ་བསྐྱེད་ཡོདཔ་ཨིན་མས། སྐྱིན་འགྲུལ་དེ་ཡང་Distribution Solar and Public Infrastructure Project ཟེར་མི་མི་མང་གི་གཞི་རྟེན་མཁོ་ཆས་ཚུ་གུ་ཉིན་རེ་གི་གློག་མེ་བཏོན་ནིའི་འཕྲུལ་ཆས་བཀྲམ་སྤེལ་ཟེར་མི་ལས་འགུལ་གྱི་དོན་ལུ་ཨིན་མས། ཏེ་ལས་འགུལ་དེ་ཡང་མི་མང་གི་གཞི་རྟེན་མཁོ་ཆས་ཚུ་གིས་མ་དོ་བར་ན་གཞོན་ཚུ་ལུ་ཉིན་རེ་གློག་མེ་གི་རིག་རྩལ་གོང་འཕེལ་བཏང་ནི་དང་ལཱ་གཡོག་གི་གོ་སྐབས་བྱིན་ནིའི་དོན་ལུ་ཨིན་མས། མེ་ག་ཝཊ་35དེ་ཅིག་བཏོན་ཚུགས་པའི་ཉིན་རེ་གི་འཕྲུལ་ཆས་དེ་ཡང་ཨེ་ཤི་ཡ་གོང་འཕེལ་དངུལ་ཁང་གིས་རྒྱབ་སྐྱོར་འབད་དེ་འབྲུག་སླར་འབྱུང་གློག་མེ་ལས་འགུལ་གྱིས་བཙུགས་ནི་ཟེར་བཤད་ཅི། དེ་དང་གཅིག་ཁར་སོ་ནམ་དང་འབྲེལ་བའི་གློག་ཤུགས་མཐོ་སུ་ཡོད་མི་མོ་བཏབ་ཀྱི་ལས་འགུལ་དེ་གིས་འབྲུག་ལུ་སོ་ནམ་དང་སླར་འབྱུང་ནུས་ཤུགས་ཀྱི་ཐབས་ལམ་བཏོན་མི་དེ་གིས་ཐོན་ཤུགས་ཡར་དྲག་བཏང་ནི་དང་གློག་ཤུགས་ཚུ་བཏོན་ཚུགས་ནི་ཨིན་མས། In the first round, buildings such as the National Pension and Provident Fund, NHIC གོ་རིམ་དང་པའི་ནང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན། དེ་ལས་ཆུ་རྐ་དང་བ་སོ་ཆུ་གློག་མེ་ལས་འགུལ་གྱི་ལས་བྱེདཔ་ཚུ་སྡོད་མི་ཁྱིམ་ཚུ་གུ་བཙུགས་ནི་ཨིན། ཏེ་ལས་འགུལ་འདི་གིས་སྦེ་འབྲུག་ལུ་ཡོད་པའི་ས་སྤྱོད་འབད་བཏུབ་པའི་ས་གཞི་ཚུ་ལག་ལེན་མི་འཐབ། ཏེ་ང་བཅས་ཀྱིས་འབྲུག་རྒྱལ་ཁབ་ཀྱི་ཉིན་དྲོད་ཀྱི་གློག་ཤུགས་གི་ག་ཝཊ་12བཏོན་ཚུགས་པའི་འོས་འབབ་ཡོད་མི་འདི་ལུ་གཞི་བཞག་སྟེ་མི་མང་སྒྲིང་ཁྱིམ་ཚུ་ལག་ལེན་འཐབ་སྟེ་ཉིན་དྲོད་ཀྱི་གློག་མེ་བཏོན་ནི་གི་འཆར་གཞི་ཨིན། To tap into Bhutan's huge solar potential of 12 gigawatts. ཏེ་སྐྱིན་འགྲུལ་གུ་མཚན་རྟགས་བཀོད་པའི་སྐབས་ལུ་དངུལ་རྩིས་བློན་པོ་དང་ཨེ་ཤི་ཡ་གོང་འཕེལ་དངུལ་ཁང་གི་གཙོ་འཛིན་གཉིས་ཀྱིས་འབྲུག་ལུ་ཨེ་ཤི་ཡ་གོང་འཕེལ་དངུལ་ཁང་གི་མཉམ་འབྲེལ་གྱི་ཐབས་བྱུས་འདི་ཡང་གསར་བཏོན་གནང་ཡི། ཐབས་བྱུས་འདི་གཙོ་རིམ་གསུམ་སྦེ་བཟོ་སྟེ་མི་མང་གི་ལས་སྡེ་འཛིན་སྐྱོང་འཐབ་ནི་འདི་ཡར་དྲག་གཏང་ནི་དང་སྒེར་སྡེ་གོང་འཕེལ་གཏང་ནི་དེ་ལས་གནམ་གཤིས་དང་མཐུན་པའི་གཞི་རྟེན་མཁོ་ཆས་ཡར་དྲག་གཏང་ནི་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ཐོབ་སྦེ་བཟོ་ནི་ཚུ་ཚུད་དེ་འདུག། དེ་ཡང་སྤྱི་ལོ་2034གི་ནང་འཁོད་འབྲུག་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འབྲེལ་བའི་འོང་འབབ་བཟོ་ནི་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། ཏེ་དངུལ་རྩིས་བློན་པོ་དང་ཨེ་ཤི་ཡ་གོང་འཕེལ་དངུལ་ཁང་གི་གཙོ་འཛིན་གྱིས་ཡང་འབྲུག་ལུ་གློག་མེ་དང་སླར་འབྱུང་ནུས་ཤུགས་གསོ་བའི་ལས་སྡེ་གོང་འཕེལ་དང་ལག་བཟོ་སྦྱོང་བརྡར་སྤེལ་ཁང་དེ་ལས་སྐྱེལ་འདྲེན་དང་དངུལ་རྩིས་མི་མང་ལས་སྡེ་འཛིན་སྐྱོང་དང་ཁྲོམ་སྡེ་གོང་འཕེལ་གྱི་དོན་ལུ་ཨེ་ཤི་ཡ་གོང་འཕེལ་དངུལ་ཁང་གི་མཉམ་འབྲེལ་ཚུ་གི་སྐོར་ལས་གསུང་གྲོས་གནང་ནུག། ཨེ་ཤི་ཡ་གོང་འཕེལ་དངུལ་ཁང་གི་གཙོ་འཛིན་འདི་ད་རེས་འབྲུག་ལུ་འབྲུག་གཞུང་དང་ཨེ་ཤི་ཡ་གོང་འཕེལ་དངུལ་ཁང་གི་མཉམ་འབྲེལ་ཡར་དྲག་གཏང་ནིའི་དོན་ལུ་ཉིན་གྲངས་གསུམ་གྱི་གཞུང་དོན་གཟིགས་སྐོར་ལུ་བྱོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མིག་ཏོ་གི་ནད་གཞི་གི་སྐོར་ལས་གོ་བརྡ་སྤྲོད་ནི་དང་ཉམས་མྱོང་བརྗེ་སོར་འབད་ནིའི་དོན་ལུ་ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་མིག་ཏོ་གི་དྲུང་འཚོ་200ལྷགཔ་ཅིག་གིས་ལྷོ་ཨེ་ཤི་ཡ་གི་མིག་ཏོ་རིག་པའི་ཤེས་ཡོན་ཞལ་འཛོམས་ཐེངས་17པའི་ནང་ལུ་གྲལ་ཁར་གཏོགས་ནུག། ཏེ་ཉིན་གྲངས་གསུམ་གྱི་ཞལ་འཛོམས་འདི་ཐིམ་ཕུག་ལུ་སྦེ་ཚོགས་ཡོདཔ་ཨིན་མས། ཞལ་འཛོམས་འདི་ནང་ལྷོ་ཨེ་ཤི་ཡ་རྒྱལ་ཁབ་དྲུག་ནང་ལས་མིག་ཏོ་གི་དྲུང་འཚོ་ཚུ་འཛོམས་ནུག། དེ་སྒང་ཁོང་ཆ་ཁྱབ་ཀྱིས་མིག་ཏོ་གི་ནད་གཞི་བརྟག་དཔྱད་དང་སྨན་བཅོས་འབད་ནི་ཚུ་གི་སྐོར་ལས་ཚན་རིག་གི་ཞིབ་འཚོལ་200ལྷགཔ་ཅིག་གསལ་ཞུ་འབད་ཡོདཔ་ཨིན་མས། ཏེ་ཞལ་འཛོམས་འདི་ལས་བརྟེན་དྲུང་འཚོ་ཚུ་གིས་མིག་ཏོ་དང་འབྲེལ་བའི་ཤེས་ཡོན་དང་བསམ་འཆར་བརྗེ་སོར་འབད་ནི་དེ་ལས་ཁྱིམ་ཚང་རྒྱལ་ཁབ་ཚུ་དང་གཅིག་ཁར་མཉམ་འབྲེལ་འབད་ནི་ལུ་ཕན་ཐོགས་པའི་རེ་བ་བསྐྱེདཔ་ཨིན་མས། All of us have similar kind of diseases, similar. ང་བཅས་ག་ར་ལུ་ནད་གཞི་ཅོག་འཐདཔ་སྦེ་ཡོདཔ་མ་ཚད་སྨན་བཅོས་འབད་ཐངས་ཡང་ཅོག་འཐདཔ་སྦེ་ཡོདཔ་ཨིན། ཏེ་ད་རེས་གཅིག་ཁར་འཛོམས་དགོ་པའི་དམིགས་ཡུལ་གཙོ་བོ་ར་ཤེས་ཡོན་བརྗེ་སོར་འབད་ནི་དང་འབྲེལ་བ་འཐབ་ནི་འདི་ཨིན། དེ་ཡང་གཙོ་བོ་ར་རྒྱལ་ཁབ་སོ་སོ་ཚུ་གི་གནས་སྟངས་གཅིག་མཚུངས་སུ་ག་དེ་སྦེ་འཛིན་སྐྱོང་འཐབ་དོ་ཡོདཔ་ཨིན་ན་ཚུ་བལྟ་ནི་གི་དོན་ལུ་ཨིན། Performed here and how is the cataract performed in Nepal or India or Bangladesh. ཏེ་མིག་ཏོ་དྲུང་འཚོ་ཚུ་དང་འཁྲིལཝ་ད་འབྲུག་རྒྱལ་ཁབ་རྩིས་ཏེ་ལྷོ་ཨེ་ཤི་ཡ་ལུང་ཕྱོགས་ནང་མི་ཚུ་མིག་ཏོ་མ་མཐོངམ་སྦེ་ཐལ་མི་གི་རྒྱུ་རྐྱེན་གཙོ་བོ་ར་ཀེ་ཊ་རེཀ་ཟེར་མི་མིག་ཏོ་གི་ནད་གཞི་འདི་ཨིན་མས་ཟེར་བཤད་ཅི། རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་རྒྱལ་ཡོངས་མིག་ཏོ་ལྟེ་བ་ནང་ལས་མིག་ཏོ་གི་དྲུང་འཚོ་ཅིག་གིས་སླབ་མི་ནང་མི་ཚུ་གིས་མིག་ཏོ་གི་ནད་གཞི་ཚུ་སྨན་བཅོས་འབད་ནི་གི་དོན་ལུ་དུས་དང་དུས་སུ་སྨན་ཁང་ནང་འོང་དགོ་ཟེར་ཨིན་མས། ཏེ་དང་ཕུ་འབད་བ་ཅིན་ང་བཅས་མི་འདི་ཚུ་ད་ལོ་རྒས་པའི་གི་ནད་གཞི་ཨིན་ཟེར་ཏེ་ནད་པ་ར་ཁྱིམ་ནང་བཀུག་སྟེ་བཞུགསཔ་མས་པ། ནད་པ་བཞུགས་མ་ད་ཟེར་ཞུ་ནི། འདི་ར་ལོ་རེ་ཚར་རེ་ཞིབ་དཔྱད་རྐྱབ་པར་བྱོན་གནང་ཟེར་ཞུ་ནི། ཏེ་ང་བཅས་ར་གི་མིག་ཏོ་རབ་རིབ་འགྱོ་ཅིག་བྱོན་གནང་སྟེ་འདི་དུས་ཚོད་ནང་ལུ་སྨན་བཅོས་རྐྱབ་པ་ཅིན་ཏེ་ལོག་ཧིང་སངས་ས་ང་བཅས་བཅོ་ཚུགས་ཟེར་ཞུ་ནི། སྤྱི་ལོ་2018ལོའི་མིག་ཏོ་མ་མཐོངམ་ཐལ་མི་ལས་བཀག་ཚུགས་པའི་བརྟག་ཞིབ་སྙན་ཞུ་དང་འཁྲིལཝ་ད་འབྲུག་ལུ་མིག་གི་དབང་པོ་ལུ་ཐོ་ཕོག་མི་མི་རློབས་ཡོངས་བསྡོམས་ལས་བརྒྱ་ཆ་48ལྷགཔ་ཅིག་ནད་གཞི་ཀེ་ཊ་རེཀ་ལས་བརྟེན་ཨིན་མས་ཟེར་བཀོད་དེ་འདུག། སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སང་ཕོད་ལས་རྒྱལ་ཁབ་ནང་མཚན་ཉིད་རྩ་མེད་བཏང་ནི་སྦེ་འོས་མི་འདི་གྲུབ་ནིའི་དོན་ལུ་ལཱ་ཚུ་བརྩོན་ཤུགས་བསྐྱེད་པའི་བསྒང་ར་ཡོདཔ་ཨིན་མས། མ་གཞི་རྒྱལ་ཁབ་ནང་མཚན་ཉིད་འདི་སྤྱི་ལོ་2018ལས་རྩ་མེད་བཏང་ནི་སྦེ་དམིགས་ཡུལ་བསྐྱེད་དེ་ཡོད་རུང་རྒྱལ་ཁབ་ནང་འཁོད་ལུ་ནད་གཞི་མཐོ་མི་ཐོན་ནི་འདི་གིས་དམིགས་ཡུལ་འདི་གྲུབ་མ་ཚུགས་པས། ཏེ་འཕྲལ་ཁམས་ཅིག་ཁར་གསར་སྤང་རྫོང་ཁག་ཕུབ་ཚུ་ལུ་མཚན་ཉིད་མཐོ་མི་ཐོན་ཏེ་ཡོདཔ་ད་ད་རེས་ནད་གཞི་འདི་ནང་འཁོད་ལས་ཐོབ་ཐོབ་ཨིན་ན་དང་མེན་ན་ཞིབ་དཔྱད་འབད་དོ་ཡོདཔ་ཨིན་མས། ཏེ་ག་དེ་ཅིག་སྦེ་མཚན་ཉིད་འདི་ནང་འཁོད་ལས་ཐོབ་སྟེ་མེན་པ་ཅིན་དུས་ཅི་འབདཝ་ད་ལུ་རྒྱལ་ཁབ་ནང་ནད་གཞི་མཐོ་མི་མེད་པར་ལོ་གསུམ་འགྱོ་ནི་ཨིན་མས། ཧེ་མའི་ལོ་གཉིས་ཀྱི་རིང་རྒྱལ་ཁབ་ནང་ཚད་ནད་མཐོ་མི་གཅིག་ར་མ་ཐོནམ་ལས་འབྲུག་རྒྱལ་ཁབ་འདི་ཚད་པའི་ནད་གཞི་མེད་པའི་གནས་ཚད་ལུ་ལྷོད་ནི་གི་དོན་ལུ་གྲུབ་འབྲས་ལེགས་ཤོམ་ཐོན་དོ་ཡོདཔ་ཨིན་མས། ཨིན་རུང་འཕྲལ་ཁམས་ཅིག་ཁར་ཕུབ་ཚུ་ལུ་ནད་གཞི་ཐོབ་མི་གི་སྙན་ཞུ་ཐོན་ཡོད་ནི་དེ་གིས་རྒྱལ་ཁབ་ནང་ཚད་པའི་ནད་གཞི་མེད་པའི་ལག་ཁྱེར་ཐོབ་མི་ཐོབ་སྟེ་ནད་གཞི་འདི་ག་ཏེ་ལས་ཐོབ་ཡོདཔ་ཨིན་ན་དེ་གི་གྲུབ་འབྲས་ལུ་རག་ལས་ནི་ཨིན་མས། དེ་ཡང་ས་གནས་ནང་ཚད་པའི་ནད་གཞི་ཐོབ་མི་གི་སྙན་ཞུ་མེད་པར་ལོ་དགུ་དེ་ཅིག་ལང་ཡོདཔ་ལས་འགོ་དཔོན་ཚུ་གིས་ནད་གཞི་འདི་ས་མཚམས་ཕྱི་ཁ་ལས་ཐོབ་ཐོབ་བཟུམ་ཅིག་ཡོད་ཟེར་ཨིན་མས། དབྱིན་ཟླ་ཡུདཔ་ཅིག་ ཅིག་ཨ་ནེམ་ཅིག་ཁར་ལུ་ཏེ་ང་བཅས་ཁོང་ལུ་རི་ཀུ་ཨེསཊ་ཟེར་ང་བཅས་ཀྱིས་ཁོང་ལུ་ཡི་གུ་ཅིག་བཏང་དགོ་ལགས། ཏེ་ང་བཅས་ནཱ་ཚད་ནད་མ་ཐོན་པར་ཏེ་ལོ་གསུམ་ལང་དོ་ཟེར། ཚད་ནད་ངེས་ཏིག་ནང་ང་བཅས་ར་ནང་འཁོད་ཀྱི་ཚད་ནད་མ་ཐོན་པར་ལོ་གསུམ་ལང་དོ་ཟེར་ང་བཅས་ཀྱིས་ཡི་གུ་བཏང་། དེ་ལས་ཁོང་གིས་མར་ལས་མི་འདི་ཚུ་རི་བིའུ་ནང་ཐོན་འོང་ལགས། རི་བིའུ་འབད་འོང་། དེ་ཁར་ང་བཅས་ནཱ་ས་ཁོངས་འདི་ཚུ་ནང་ཞིབ་དཔྱད་འབད་ང་བཅས་ཀྱི་ཐོ་འདི་ཚུ་ག་དེ་སྦེ་བཞག་ནུག་ག། དེ་ལས་ང་བཅས་ར་སྨན་ཁང་ནང་ལས་ཕར་ཏེ་ཚད་ནད་ཁོང་གིས་སར་ཊི་ཕའི་འབད་རུང་ར་ང་བཅས་ཀྱི་ནཱ་ཏེ་གནམ་མེད་ས་མེད་གྲ་སྒྲིག་ཤུལ་མ་ག་དེམ་ཅིག་སྦེ་ཨའུཊ་བྲེཀ་རེ་ཐོན་པ་ཅིན་གྲ་སྒྲིག་ཡོད་ག་མེད་ག། ནད་ཤུགས་སྦེ་ཐོནམ་འདྲཝ་ཅིག་འབད་བ་ཅིན་ང་བཅས་ནཱ་གྲ་སྒྲིག་ཡོད་ག་མེད་ག། འདི་ཚུ་ག་ར་ཁོང་གིས་ཞིབ་དཔྱད་འབད་དེ་གིས་སྦེ་ཁོང་གིས་སར་ཊི་ཕའི་འགྱོ་འགྱོ་ཅིག་འགྱོ་བ་འགྱོ་བ་ཅིག་འབད་མི་བཏུབ་ཟེར་ཞུ་ནི་ལགས། རྒྱལ་ཁབ་ནང་ཚད་ནད་མེད་པའི་ངོས་འཛིན་འབད་དགོ་པ་ཅིན་མི་ལུ་ཚད་པའི་ནད་གཞི་ཁྱབ་སྤེལ་འགྱོ་མི་འདི་ལོ་ངོ་གསུམ་གྱི་རིང་བཀག་བཞག་སྟེ་ཡོདཔ་སྦེ་གསལ་སྟོན་འབད་དགོཔ་མ་ཚད་རྒྱལ་ཁབ་ནང་ཚད་པའི་ནད་གཞི་འདི་ལོག་སྟེ་ཐོན་ནི་ལས་བཀག་ཚུགས་པའི་ཐབས་ལམ་དང་ངོས་ལེན་འབད་ཚུགས་པའི་ལམ་ལུགས་ཚུ་ཚངམ་ཡོདཔ་སྦེ་གསལ་སྟོན་འབད་དགོཔ་ཨིན་མས། ཏེ་ཚད་ནད་འདི་ཁྱབ་སྤེལ་དང་ནད་གཞི་འདི་ཐོབ་ནི་ལས་བཀག་ཐབས་དམ་དམ་སྦེ་འབད་ནི་གི་དོན་ལུ་གསར་སྤང་ལུ་ཡོད་མི་འབུ་སྤེལ་ནད་རིགས་བཀག་སྡོམ་ལས་རིམ་གྱིས་རྫོང་ཁག་འདི་ནང་གི་རྒེད་འོག་10ལས་མི་སྡེ་སྡེ་ཚན་གྱི་འཐུས་མི་600ལྷགཔ་ཅིག་ལུ་ཉིནམ་གཉིས་ཀྱི་རིང་སྦྱོང་བརྡར་བྱིན་ནུག། དེ་ལས་འཐུས་མི་ཚུ་གིས་ཁོང་རའི་གཡུས་ཚན་ཚུ་ནང་ཚད་ནད་བཀག་ཐབས་དང་ཚད་འཛིན་གྱི་འཆར་གཞི་དང་ཐབས་ལམ་ཚུ་བཏོན་དགོཔ་ཨིན་མས། དེ་མ་ཚད་ཟླ་རིམ་བཞིན་དུ་ཕྱག་བསྟར་གྱི་ལས་རིམ་ཚུ་འགོ་འདྲེན་འཐབ་དགོཔ་མ་ཚད་མི་སེར་ཚུ་ལུ་ལམ་སྟོན་བྱིན་དགོ་པའི་ཁར་ཕྱི་རུ་བགོ་བཤའ་རྐྱབ་སྟེ་མི་སེར་ཚུ་གིས་ཟེན་སྡོམ་ལས་བཀག་ནི་གི་སྲིད་རེ་ལག་ལེན་འཐབ་དོ་ཡོདཔ་མེདཔ་བལྟ་དགོཔ་ཨིན་མས། ད་རུང་འཐུས་མི་ཚུ་གིས་ཁོང་རའི་སྙན་ཞུ་ཚུ་མི་སྡེ་བརྡ་བརྒྱུད་ཀྱི་སྡེ་ཚན་བརྒྱུད་དེ་སྙན་ཞུ་འབད་དགོཔ་སྦེ་བཤད་ཅི། ཁོང་གིས་འདི་གཙོ་བོ་ར་ཁོང་གིས་བཀག་ཐབས་འདི་ཚུ་འབད་དགོ་ཟེར་ཞུ་ནི་ལགས། ད་ཟེན་སྡོམ་འབད་བ་ཅིན་འདི་ཟེན་སྡོམ་མ་འབད་བ་ཅིན་འདི་ཟེན་སྡོམ་མ་ཤེས་ང་ཅིག་ནང་འབད་བ་ཅིན་འདི་རྫོང་ཁག་ནང་འབད་བ་ཅིན་འདི་གཙོ་བོ་ཚུ་ར་ནམ་བྱཱར་ལུ་འབད་བ་ཅིན་ཨ་ཙི་ཟེན་སྡོམ་འདི་ཚུ་མང་སུ་ཅིག་འོང་མི་འོང་དགོ་མི་འདི་གཙོ་བོ་ར་ང་བཅས་མི་སེར་ཧོངས་ལས་དེ་ལས་གཙང་སྦྲ་འདི་ཚུ་མ་བཞག་སྟེ་ཆུ་ཁྱེག་མི་འདི་ཚུ་ཡང་ཏེ་མ་སེལ་བར་བཞགཔ་ལས་བརྟེན་ཏེ་ཨ་ནི་འདི་ཚུ་ཐོན་མི་ཨ་ནི་འདི་ཚུ་ཁོང་གིས་ཡོད་ག་མེད་ག་བལྟ། ཡོད་པ་ཅིན་ཁོང་གིས་ལགཔ་རྒྱ་འདི་ཚུ་ཏེ་ཆུ་གིས་ཏེ་འཁྱིད་དེ་ཡོད་པ་ཅིན་འདི་ཚུ་སེལ། དེ་ལས་གཙང་སྦྲ་མ་བཞག་པ་ཅིན་གཙང་སྦྲ་འདི་ཚུ་བཞག། དེ་མ་དོ་བར་དེ་ལས་སི་རེ་འདི་ཚུ་མ་བཀབ་པ་ཅིན་བཀབ་དགོ་ཟེར་མི་འདི་ཁོང་གིས་ག་ར་ཁོང་གིས་མི་སེར་གྱིས་ཁོང་གིས་བརྡ་ལན་འབད་དགོ། བཞི་ལྔ་དེམ་ཅིག་ལགས། ཏེ་ཨམ་ཚོགས་པ་དང་ང་བཅས་ལྔ་དེམ་ཅིག། དེ་ལས་ཨ་ནི་གུ་རུབ་བཟོ་སྦེ་ཏེ་ཕྱི་རུ་བཀབ་ཅི་ག་མ་བཀབ་ག། དེ་ལས་ཟླཝ་རེ་རེ་ནང་ཏེ་ཚར་གཉིས་གཉིས་ཚར་གཉིས་འཐུ་ཡི་སྦེ་ཧེ་མ་འདི་ཟླཝ་རེ་རེ་ནང་ཚར་གཅིག་ཙམ་ཅིག་འཐུ་འོང་པ་ད་རེས་གཉིས་ནང་། དེ་ལས་ད་འབད་བ་ཅིན་ད་རེས་འབད་བ་ཅིན་འདི་ཟླཝ་རེ་ནང་ཚར་གཉིས་གཉིས་འཐུ་ནི་སྦེ་བཞག་ཡི་ལགས། སྤྱི་ལོ་1994ལུ་རྒྱལ་ཁབ་ནང་ཚད་པའི་ནད་གཞི་ཐོབ་མི་39000དེ་ཅིག་ཐོན་ས་ལས་སྤྱི་ལོ་2022ལུ་ཚད་པའི་ནད་གཞི་ཐོབ་མི་ང་དགུ་མར་ཕབ་འབད་མི་དེ་གྲུབ་འབྲས་སྦོམ་སྦེ་ར་ཐོན་ནུག། ཨིན་རུང་གནད་དོན་འདྲཝ་མ་འདྲཝ་ཚུ་ལས་བརྟེན་འཕྲལ་འཕྲལ་ར་ནད་གཞི་ཐོབ་མི་གི་གྱངས་ཁ་དེ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་སྤྱི་ལོ་2001ལུ་རྒྱལ་ཁབ་ནང་ཚད་པའི་ནད་གཞི་ཐོབ་མི་22ཐོན་པའི་ཤུལ་ལས་ཚད་པའི་ནད་གཞི་རྩ་མེད་བཏང་ནི་གི་དམིགས་ཡུལ་དེ་ལུ་ཐོ་ཕོག་ཡོདཔ་ཨིན་མས། དེ་དང་གཅིག་ཁར་འཛམ་གླིང་གསོ་བའི་ཚོགས་སྡེ་གིས་སྤྱི་ལོ་2015ལུ་ཚད་ནད་དེ་བཀག་ནི་གི་དོན་ལུ་རྒྱལ་སྤྱིའི་འཕྲུལ་རིག་ཐབས་ཇུས་2016ལས་2030ཆ་འཇོག་འབད་ནུག། དེ་འབདཝ་ལས་ཐབས་ཇུས་དེ་གིས་སྦེ་སྤྱི་ལོ་2030ལུ་འཛམ་གླིང་ནང་ཚད་པའི་ནད་གཞི་ཐོན་མི་དང་ཚད་ནད་ལུ་བརྟེན་ཤི་རྐྱེན་གྱི་ཚད་གཞི་དེ་ཉུང་ཤོས་ར་90%དེ་ཅིག་མར་ཕབ་འབད་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་ཟློས་གར་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བསོད་ནམས་ཆོས་སྒྲོན་གྱིས་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་ཨིས་ཊུ་ཌི་ཡོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དབང་འདུས་ཕྱོགས་སྦས་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་དབུ་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21གི་རིང་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་རང་ཟླ་8པ་སྔ་མའི་ཚེས་29སྤྱི་ཟླ་10པའི་སྤྱི་ཚེས་1ལུ་འཛོམས་གནང་ཟེར་མས། གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་རྗེ་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་མི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། སྤ་རོ་བྱང་ས་ལས་སྦྱིན་བདག་ཨམ་བདེ་སྐྱིད། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨོ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831 དང་17752368ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྒྲ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, I'm Chunizuk Selden with the news in English in the headlines. Prime Minister addresses UN General Assembly, makes bold call for UN Security Council reform. Dorji Lopen of the Zhung Dratsa presides over Purjang ceremony of former Yangbew Lopen Chimi. And new members elected to the Bhutan Chamber of Commerce and Industry's Executive Committee, informed and effective decisions expected. In a bold call for reform, Prime Minister Tshering Tobgay, addressing the 79th United Nations General Assembly, urged for changes to the UN Security Council, calling it a relic of the past that must reflect modern geopolitical realities. The Prime Minister backed India and Japan's eligibility for permanent seats on the Security Council, citing their economic leadership and contributions to global peace and development. Addressing the gathering of government heads from the UN member countries, Prime Minister Tshering Tobgay said that the United Nations must evolve to meet the realities of today's world. Calling the UN Security Council a relic of the past, the Prime Minister said that the world needs a council that reflects the current geopolitical, economic landscape and social realities. Bhutan has long advocated for the reform of the Security Council to make it more representative and effective. The UN Security Council is a 15-member body responsible for maintaining international peace and security, with five permanent members holding veto power and 10 rotating non-permanent members. India, with its significant economic growth and population and leadership of the Global South, deserves a permanent seat at the Security Council. Similarly, Japan, a leading donor and peace builder, warrants permanent membership. The Prime Minister also addressed the challenges facing least developed countries, LDCs, noting that while Bhutan recently graduated from the LDC category, 46 nations remain. He called for intensified global efforts to help these countries achieve similar progress. The international community must intensify its efforts to ensure that no nation is left behind, that all LDC countries achieve graduation. To accomplish this, we must address poverty, inequality, and vulnerability with a renewed sense of urgency. While reflecting on Bhutan's successful LDC graduation, the Prime Minister focused on the need to sustain this progress by addressing youth unemployment and economic challenges. He highlighted the importance of international cooperation to ensure that no LDC nation is left behind. Meanwhile, Prime Minister Tshering Tobgay also introduced the Gelephu Mindfulness City as a sustainable urban space that fosters both human and environmental well-being. He invited thought leaders, innovators, and investors to join Bhutan in building the city as a model of peace, harmony, and progress that others can follow. Sherab Dorji, BBS News. On the sidelines of the 79th UN General Assembly, Foreign Affairs and External Trade Minister DN Dhungyel attended the Bay of Bengal Initiative for Multi-Sectoral Technical and Economic Cooperation, BIMSTEC, informal foreign ministers meeting yesterday. The meeting reviewed the ongoing close cooperation in climate change, security, trade and investment, energy, maritime and digital connectivity across the region. In a statement, the foreign minister reaffirmed Bhutan's strong commitment to working closely with all member states to fully realize BIMSTEC's potential. The meeting was held in preparation for the BIMSTEC Leaders Summit. The Dorji Lopen of the Central Monastic Body presided over the Purjang or funeral rites of former Yangbew Lopen Chimi at Khodakha Rinchen Ling Sheda in Wangdue Phodrang today. Other Lopens of the Zhung Dratsa, Trulkus, Lamnetes and monks of Rinchen Ling Sheda also attended the funeral rites. The health minister, parliamentarians, senior government officials, armed forces personnel, and local leaders attended the ceremony to pay their respects. Hundreds of devotees also gathered to participate in the ceremony. The former Yangbew Lopen Chimi entered parinirvana in the early hours of the 9th of this month at Tsochasa Genju Kibili in Punakha. He was 69 years old at the time of his passing. The kudung of the late former Yangbew Lopen was formally moved to his residence at Khotokha Rinchenling Sheta in Wangdue Phodrang on the 15th of this month. The late Lopen served as Yangbew Lopen, now known as Laytso Lopen, for around 13 years and is remembered for his invaluable contributions to the Zhung Dratshang. Born in Rubisa, Wangdue Phodrang in 1955, he joined the monk body at Wangdue Phodrang Rabdey at the age of 7. He received teachings and meditated on Mahamudra under the guidance of the 68th and the 69th Je Khenpo at Tango Drupde in Thimphu for 3 years. He also served as principal at various monastic institutions across the country. In 1999, His Holiness the 70th Je Khenpo appointed him as the Wangdue Phodrang Lam Neten. After serving as Lam Neten for about 3 years, he became the Yangbew Lopen in 2002, a position he held until 2014. In addition to his spiritual duties, the former Yangbew Lopen published a book titled Kezang Yigi Gaten, which was widely distributed in schools. He also renovated several temples and monasteries, including Chungne Gemba and Khotokha Rinchenling Sheta in Wangdue Phodrang. For Chenga Dorji in Wangdue Phodrang, this is Samten Dolkar, BBS News. Namkhai Nyingpo Rinpoche is presiding over the recitation of 100,000 Tsikdun Soldep, a seven-line prayer invoking Guru Rinpoche at Kuensel Phodrang in Thimphu. The prayer ceremony is dedicated to the well-being of Their Majesties, the royal family, the people, and the country. Hundreds of devotees are attending the week-long ceremony, which began yesterday. The Tsoki Dorji Foundation is organizing this annual event. To offer a platform for students, unemployed youth, and individuals to explore vocational education opportunities across the country, the first ever Technical and Vocational Education and Training, TVET, Fair was held in the capital today. During the event, it was announced that four diploma courses will be introduced in the TVET sector. These courses are expected to improve job prospects for TVET graduates. The fair featured exhibitions from 10 technical training institutes from across the country, where students demonstrated their skills. Attendees also had the opportunity to register for courses on the spot and receive information on employment opportunities, entrepreneurship, labor market rights, and career guidance. Moreover, the country coordinator of Bhutan Education and Skills Training highlighted that numerous initiatives will be implemented in the TVET sector. So we are offering four diploma courses and one NC level 2 courses. And all of the courses are, has achieved accreditation and standard to the international level. We are partnering with Wangsel Institute of Deaf, and we are also training, we are also conducting a baseline study on sign language interpreters, where at present, Wangsel Institute of Deaf, after completion of 10 and 12 education, there is no pathway for them to get enrolled in TVET education or in any other TTIs. So we have a plan in the timeline of the project that we will train, we will recruit two sign language interpreter in 10 institutions where they can also be a sign language interpreter. He also added that the diploma courses are high demand courses which will prepare the workforce for the Gelephu Mindfulness City. During the fair, the Education and Skills Development Minister said that the ministry aspires to provide vocational or tertiary qualification to at least 50% of Bhutanese workforce by 2029 and 80% by 2033. The fair is organized in collaboration with the Department of Workforce Planning and Skills Development, ReNEW, and the Department of Employment and Entrepreneurship. The TVET fair will also be held in Samtse, Zhemgang and Mongar in October. This is Sonam Eden for BBS News. To broaden sectoral representation, the Bhutan Chamber of Commerce and Industry, BCCI, elected seven new members to its executive committee yesterday, expanding the committee's membership from 12 to 18. This is to improve sectoral involvement for more informed and effective decisions. The committee include members from the BCCI and private sectors from across the country. The executive committee works to enhance coordination among businesses and the government to address the needs of different industries and regions. According to the BCCI, the decision to increase sectoral representation came after it found the need for comprehensive input from key business sectors. The newly elected representatives are from the Association of Wood-Based Industries, Bhutan Exporters Association, Association of Bhutanese Industries, Automobile Sectors Association of Bhutan, Bhutan Early Childhood Education and Development Association, Bhutan Association of Women Entrepreneurs, and Bhutan Concrete Product Association. The BCCI president said that increased representation can lead to stronger collaboration between the BCCI, the government, and various industries. Representation from the sector association is very, very important la. Just now we are lack of expert in this BCCI, where many of the issues, the policies, the laws are being under reviewed. So therefore it is very important, and same time we are not ignoring the grassroots also. Grassroots representation is already there la. We have four regions, four representative in the ECM la. The new members shared about how better representation of sector associations will streamline collaboration and address challenges faced by different sectors. I hope to be the bridge between the automobile sector, the BCCI, and the government. Moreover, I am also joining to serve all businesses and help the private sector grow as a whole. Public and private གི་ཨ་ནི་ཁས་བླངས་ཀྱི་དོན་ལས་ཨིན་མས། Members also expressed concerns over the lack of documentation, especially for women in the informal sector. I feel that the women, ང་བཅས་ར་གི, the women folk who make up the informal sector, the work that they're doing, you know, it has not really been documented. So, because the lack of documentation, there has not been proper planning, no, and it's very ad hoc. So to get everyone together on the same page, the impact would be much stronger. It will be felt better, felt more rather. The new executive members will represent the business community, promote trade and investment, provide leadership and services, and support entrepreneurship. Karma Samten Wangda, BBS News. Owing to busy household chores, housewives are often unable to participate in outdoor activities that matter to them. However, a group of housewives in Tsirang's Damphu town are finding their time to lend a helping hand by preparing homemade tsho or feast offerings for religious programs in the district. The group, called Tatsa Tsho Group, currently has over 30 active members. The group of women, mostly housewives residing in Damphu town, was busy preparing tsho before the commencement of the ongoing 5-day annual Moenlam Chenmo. They prepared a variety of tsho using 300 kilograms of flour. The team took at least 3 days to complete the task, often working during odd hours. This is not their first time making tsho. They have been volunteering during religious events for the past 4 years. ལོ་གཅིག་གི་དོན་ལས་མོ་བཏབ་སོང་ཅི། Initially, we made tsho for 1 year on a trial basis. After that, I was encouraged to continue the service after I recollected His Holiness the Je Khenpo's religious talk on the benefits of offering homemade tsho during religious programs such as Moenlam Chenmo. His Holiness said such effort would help cleanse our sinful deeds and accumulate merits. His Holiness also mentioned that the imported items are not clean to offer as tsho. ནང་གི་ཨམ་སྦེ་རེ་ད་ལཱ་འདི་ཚུ་ཡང་མ་པ་འོང་སྟེ་འོང་མེན་ན་ཁྱིམ་ནང་གི་ལཱ་འདི། As a housewife, I have household chores such as taking care of my children and preparing meals. However, I put aside those works and prioritize preparing Tsho. This is because it is a lifetime opportunity to accumulate merits. ད་ལྟོ་ཆོས་འབད་ནི་འབད་རུང་ད་དགེ་བ་སྒྲུབ་ནི་འབད་རུང་ད་ལྟོ་ཨིན་ཟེར་མནོ་སྟེ་ད། ཚོགས་བཟོ་མི་འདི་ཨ་ནི་ཡར་དཀོན་མཆོག་ལུ་མཆོད་པ་ཕུལ། I am dedicating my time to prepare Tsho as it is an offering to Kanchus Sum or Triple Gem. I am putting my effort since I cannot do anything great. རྩ་འགེངས་ཏེ་ཚོགས་བཟོ་སྦེ་ཕུལ་འོང་དོ་ལགས། The group's efforts have not only helped accumulate merits but also assisted organizers such as the district's Moenlam Chenmo Committee in having clean homemade offerings. Making homemade tsho has helped minimize use of plastic packaged offerings during religious programs, contributing to the district's initiative towards prohibiting plastics. For Pema Tshewang in Tsirang, Tshering Zam, BBS News. Let us look at some sports news now. In the ongoing SAFF Under-17 Championship at Changlimithang Stadium in Thimphu, reigning champions India defeated Nepal 4-2 in the first semi-final, securing their place in Monday's final. Both teams remained level until the 63rd minute, when India took the lead, quickly adding a second goal 5 minutes later. Although Nepal managed to score two late goals, India held their advantage to reach the final, where they will aim for their sixth Under-17 SAFF Championship title. In the second semi-final, it was heartbreak for Pakistan as they lost on penalties to a resilient Bangladeshi side. Pakistan took the lead in the 32nd minute through a well-executed corner kick and doubled their advantage in the second half with a spot kick. However, they could not have predicted what came next. The Bangla Tigers gave themselves hope in the 74th minute, and with time running out, they dug deep to find an equalizer, sending the match to a penalty shootout. Both teams scored their first seven penalties, but Pakistan missed first, allowing Bangladesh to secure their place in the final, where they will face India. The final is set for Monday. A recap of the headlines now. Prime Minister addresses UN General Assembly, makes bold call for UN Security Council reform. Dorji Lopen of the Zhung Dratshang presides over Purjang ceremony of former Yangbew Lopen Chimi. And new members elected to the Bhutan Chamber of Commerce and Industry's Executive Committee informed and effective decisions expected. According to the latest forecast from the National Center for Hydrology and Meteorology, the country will experience partly to mostly cloudy skies over the next 2 days, with light rain expected. Thunderstorms, lightning, and gusty winds are also likely in isolated areas. On Tuesday, cloudy conditions will continue with light rain across the country, while the southern region may experience moderate rainfall in specific locations. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. The Corporate Regulatory Authority invites interested bidders to participate in the e-auction for land in Phuentsholing, scheduled for 11 October 2024 from 9 a.m. to 4 p.m., to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit www.cra.gov.bt or call 02325637 or 17941712 or 17963631. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 a.m. to 1 p.m. Serial numbers 26 to 50, 2 p.m. to 5 p.m. 9th October, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 10th October, serial numbers 101 to 114, 9 a.m. to 1 p.m. Please refer the list of shortlisted candidates, serial numbers, and reporting time on our website, www.bbs.bt. For inquiries, contact the HR section at 322-600 during office hours. With profound grief and heavy heart, the Secretariat for His Holiness the Je Khenpo announces the sad passing of Yabje Damba Rinzin Dorji, the esteemed father of His Holiness the Je Khenpo. In this time of great sorrow, His Holiness Kyabje Rinpoche, in honor of his late father, has made significant monetary donations to various religious and national institutions as an expression of compassion and benevolence. The contributions include Ngultrum 1 million to the Central Monastic Body, Ngultrum 360,000 to Rabdeys and Dratsangs across 18 Dzongkhags, Ngultrum 420,000 to 21 Shedras, Ngultrum 340,000 to 34 Dupdeys, Ngultrum 60,000 to summer residence of Punakha Dzong and two Labdras, Ngultrum 1 million to Jigme Dorji Wangchuck National Referral Hospital, Ngultrum 500,000 to Lungtenphu Army Hospital, and Ngultrum 1 million to the Kidu Office of His Majesty the King. In total, sum of Ngultrum 4,680,000 has been generously donated by His Holiness in memory of the beloved Yab. The Secretariat respectfully requests that during this period of mourning, no one visit to pay respect in person for the bereavement. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m., and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. The Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 02 322 600. Brand new iPhone 16 Pro Max. The second will win an iPad Air, and the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall begin from the 2nd of October till 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde within the stipulated time frame without fail. Alternatively, payments can also be made through the My RICB app. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. Mr. President, Mr. Secretary General, Mr. Secretary General, Excellencies, distinguished delegates, I bring to you warm greetings from His Majesty the Druk Gyalpo. Excellencies, 53 years ago, on the 21st of September 1971, a small Himalayan kingdom was admitted to the United Nations. On that day, after centuries of self-imposed isolation, Bhutan became the 128th member of the United Nations. It was a defining moment for us when a small, poor, landlocked country nestled in the world's highest mountain joined the global community of nations. That same year, the United Nations created the least developed country category to provide targeted support to the world's poorest nations. Bhutan was among the first to be admitted in that list. Back then, our economy was primarily agrarian, operating largely on a barter system. Our per capita GDP income stood at just 215 US dollars. Life expectancy was barely 40 years. Infant mortality was tragically high, at 142 deaths for every 1,000 live births. And our literacy rate was woefully low. We had only, in fact, less than 300 students in the few scattered schools that had been established to provide modern education. Today, I stand before you with a story of transformation and progress. Our per capita GDP has risen to more than 3,500 US dollars. Life expectancy has increased to 70 years. Infant mortality has plummeted to 15 deaths per 1,000 live births. And our literacy rate, it has climbed to 71%, with youth literacy 99%. I am pleased to report to this august assembly that because of our all-round progress, last December, 52 years after joining the United Nations, Bhutan graduated from the LDC category. To achieve this achievement did not come easily. It was a journey marked by hard work, perseverance, and sacrifice. But we were not alone. We had the support of many friends who accompanied us on this important journey. I take this opportunity to extend our deep gratitude to the United Nations and its specialized agencies. I would also like to thank all our development partners, including Japan, the European Union, the World Bank, and the Asian Development Bank, for their unwavering support. But most importantly, I would like to reserve our deepest thanks to India, our closest friend and neighbor. They have been with us from the very beginning of our development journey and have remained steadfast in their support and friendship. Excellencies, graduating from the LDC category is a significant milestone. But what truly matters is that we did it in our own terms. Under the leadership of our enlightened monarchs, Bhutan has pursued a development path grounded in the philosophy of gross national happiness. This approach places the happiness and well-being of our people at the center of our development agenda. Thanks to gross national happiness, our economy, while it is still small, is sustainable and inclusive. Healthcare and education are free for all. Our unique culture not only survives, but thrives. More than 72% of our land is under forest cover, and we are recognized as a biodiversity hotspot and a carbon negative country. Our democracy, a gift from our king, has been embraced by a reluctant population. Excellencies, having graduated from the LDC category, it is now our responsibility to ensure that we sustain our hard-earned progress and that under no circumstances should we ever backslide. As we chart a new course for the future, we are faced with new challenges, particularly those arising from our weak economy. Foremost among them is youth unemployment. To address these challenges, we must strengthen our economy. We must provide our youth with meaningful opportunities to grow and to prosper. We must embrace a new development paradigm. In this context, I am pleased to report that His Majesty the King has announced the establishment of the Gelephu Mindfulness City. The Gelephu Mindfulness City is a transformative vision for future urban spaces, a blueprint for living mindfully and sustainably. Spanning 2,600 square kilometers of pristine forests and fertile farmlands, it will enable human innovation and natural ecosystems to thrive together while fostering human well-being, environmental sustainability, and mindful living. We invite thought leaders, innovators, and investors to join us in building this groundbreaking city, contributing to a model of peace, harmony, and progress that others can follow. Excellencies, Bhutan's story is one of hope, but it is also a call to action. More than 50 years have passed, and only seven nations have graduated from the LDC category, leaving 46 countries still in need. This is unacceptable. The international community must intensify its efforts to ensure that no nation is left behind, that all LDC countries achieve graduation. To accomplish this, we must address poverty, inequality, and vulnerability with a renewed sense of urgency. The Pact for the Future, which we adopted collectively at the Summit of the Future, provides us with a roadmap to transform the lives of the world's most vulnerable. However, transforming the future requires that we also transform institutions shaping it. The United Nations must evolve to meet the realities of today's world. The Security Council as it stands is a relic of the past. We need a council that reflects the current geopolitical, economic landscape, and social realities. Bhutan has long advocated for the reform of the Security Council to make it more representative and effective. For this, India, with its significant economic growth and population and leadership of the Global South, deserves a permanent seat at the Security Council. Similarly, Japan, a leading donor and peace builder, warrants permanent membership. Excellencies, in conclusion, let me reiterate our deep gratitude for the support we have received on Bhutan's journey to LDC graduation. Now we are committed to sustaining this progress, but we will need your continued support. In this regard, we invite your support and investment in initiatives like the Gelephu Mindfulness City. However, as we celebrate Bhutan's progress, we must also intensify our efforts to support other LDCs, ensuring that they too can achieve graduation. In this regard, the role of the United Nations is more critical than ever, reinforcing the imperative for multilateralism in addressing the global challenges we face. As we look to the future, I have the honor to close by repeating a profound message from His Majesty, our beloved King. I first did so 7 years ago, and I repeat, no nation today can stand alone in achievement. Time is slowly telling us that there can be no lasting individual success without success as a community. And there cannot be lasting national progress and success if it does not fit into a future of global peace, harmony, and equality. The world must progress together or fail together. Thank you and Tashi Delek. Kuzuzangpo, you're watching Bhutan This Week, a weekly news magazine program with me, Deki Lhazom. In the headlines, Her Majesty Queen Mother Tshering Yonten Wangchuck graces launch of Bhutan's first international film festival. Water seepage at BHPA 2 to delay full commissioning of project. Bhutan inching closer to achieving WHO's malaria-free status. Her Majesty Queen Mother Tshering Yonten Wangchuck graced the launch of the first ever Kingdom of Bhutan International Film Festival on 20th of this month at Paro. Her Majesty was accompanied by members of the royal family. Bhutan Film Institute, a civil society organization, is organizing the 5-day event celebrating the art of cinema and showcasing diverse films from Bhutan and around the world. Among the attendees were award-winning directors, producers, composers, filmmakers, and artists. Over 60 international guests attended the launch of the festival. International and local singers performed during the launch. During the festival, four international and four Bhutanese films will be screened in Thimphu. According to Bhutan Film Institute, the event aims to nurture emerging talent in Bhutanese cinema, helping their unique stories gain visibility on international platforms. There are many Bhutanese films, but only one or two make it to the international stage. So, our main objective is to build network, exchange ideas, and develop cooperation that can propel our Bhutanese movies into the international markets and other popular film festivals. ཏུ་ནི་ན་ཏེ་ཏེ་ཕེསི་ཊི་བཱལ་ནང་ལས་ར་ལས་ཟེར་ཞུ་དོ་ལགས། Every Bhutanese child who's interested in the arts, that we can supply and help them in every possible way to reach their potential and to get to their ambitious level that they would like to get to. And to also bring people to America. There's a very big school. Most of you in the film world know about it. It's called Full Sail. It's the largest film school in the world. And I happen to be very good friends with the president, and I've already talked to him. And he's willing to give scholarships to students here to study there. ཕྱི་ཁ་ལས་མི་ལེ་ཤ་འདུག་ལགས། གློག་བརྙན་ནང་ལུ་འབྲེལ་བ་འཐབ་མི་ཡོངས་གྲགས་ཨིན། There are many popular filmmakers, music and song composers, as well as actors at the event. We got a chance to interact with them. There is support from relevant agencies, so it is an opportunity for us. There are a series of plans to develop and enhance filmmaking in the country. I am very excited. གནམ་མེད་ས་མེད་གོ་སྐབས་སྦོམ་ཨིན་པས། ཏེ་ད་ལས་ཕར་འབད་རུང་ཏེ་ཁོང་གི་འཆར་གཞི་གནམ་མེད་ས་མེད་ལེགས་ཤོམ་འདུག་ལགས། ཕིལམ་མེ་ཀར་འདི་ཚུ་གཅིག་ཁར་འདི་ང་བཅས་ཏེ་འབྲེལ་བ་འཐབ་ནི་གི་གོ་སྐབས་གནམ་མེད་ས་མེད་ཅིག་མི་ཐོབ་པས། We do not get to meet international filmmakers often. It is only through such events that we meet filmmakers and others who are involved in filmmaking. Here, we are able to share our experiences and exchange ideas. ཏེ་ཕར་དང་ཚུར་ཏེ་བརྗེ་སོར་འབད་ནི་གི་གོ་སྐབས་ཏེ་སྦོམ་སྦེ་ར་ཏེ་ཐོབ་ནི་མས་ཟེར། From more than 20 short films shortlisted for Best Short Film, the winners will be declared on the last day of the event. The festival will end on Monday. For Namgyal Wangchuck in Paro, Deki Lhazom for BBS News. Prime Minister Tshering Tobgay addressed the United Nations General Assembly in New York on 22nd of the September, urging global leaders to unite in tackling challenges such as climate change, pandemics, and conflicts. He affirmed Bhutan's resolute commitment and readiness to collaborate with all member states to build an equitable, sustainable, and secure future for everyone. On the sidelines of the UN General Assembly, the Prime Minister also held meetings with other world leaders. Addressing the global leaders, the Prime Minister said that the Summit of the Future serves as a reminder of our collective responsibility. The magnitude of the challenges we confront calls for a renewed commitment to multilateralism and international cooperation. The United Nations remains the most important platforms where nations unite to tackle these pressing issues. No nation can address global challenges in isolation. Climate change, pandemics, and conflicts require strong, inclusive partnerships that leverage the unique strengths and perspective of all our member states. The Prime Minister spoke about aligning the Sustainable Development Goals with Bhutan's national objective of becoming a developed country by 2034. He also emphasized the urgent need for financial reforms to ensure no nation is left behind, stressing the significance of international collaboration. Success demands robust financial frameworks. We must guarantee that no country is left behind by providing innovative financing, equitable resource distribution, and strong partnerships. Success requires that we bridge the digital divide. We must harness the power of technology to foster sustainable development of all our countries. Apart from attending the General Assembly, the Prime Minister engaged in several key bilateral meetings to strengthen Bhutan's international relationships. He held talks with KP Sharma Oli, the Prime Minister of Nepal, congratulating him on assuming office for the fourth time. They discussed enhancing cooperation in key sectors such as tourism and trade. Prime Minister Tshering Tobgay also expressed gratitude to the government of Nepal for allocating land in Lumbini for the construction of a Bhutanese monastery, noting that Bhutan looks forward to commencing construction once the lease agreement is finalized. Additionally, the Prime Minister met with Khurelsukh Ukhnaa, the President of Mongolia. He expressed deep appreciation for the warm hospitality extended to His Majesty the King and the royal entourage during their recent state visit to Mongolia. The two leaders explored opportunities for deeper cooperation in areas such as traditional medicine, trade, and livestock, committing to further strengthen cultural and diplomatic ties. Karma Samten Wangda, BBS News. Delivering the keynote address at a high-level reception, Prime Minister Tshering Tobgay reaffirmed Bhutan's continued commitment to environmental conservation. The event on the sidelines of the UN General Assembly brought together nations to showcase their strategies for achieving the global goal of protecting 30% of the world's land and oceans by 2030. In his keynote address, the Prime Minister said Bhutan's conservation extends beyond government policies, stating that it is a key part of the country's cultural and national identity. He also shared his optimism about global efforts to achieve the goal of protecting 30% of the planet by 2030, as outlined in the Kunming-Montreal Global Biodiversity Framework. The framework, adopted by 196 countries at the UN Biodiversity Conference in 2022, sets out an ambitious roadmap for a world living in harmony with nature. The framework includes four goals for 2050 and 23 targets for 2030. The reception included participation from heads of state, ministers, indigenous leaders, and high-level representatives from the business sector, who convened to present financial pledges and special action plans aligned with the biodiversity framework. The Prime Minister also led a high-level consultation meeting aimed at forming a forum for carbon neutral and carbon negative countries. The meeting, facilitated by the United Nations Development Programme, brought together representatives from Comoros, Madagascar, Panama, and Suriname, as well as key partners such as the Food and Agriculture Organization, the Global Environment Facility, and UN Environment Programme. The discussions were centered on advancing climate action and enhancing sustainability efforts among countries with shared goals of reducing carbon emissions. The Prime Minister also met with Carlos Manuel Rodriguez, the CEO of Global Environment Facility, and Mafalda Duarte, Executive Director of the Green Climate Fund. He expressed gratitude for their continued support in Bhutan's environmental conservation initiatives and climate adaptation and mitigation projects. The meeting also explored potential areas for future collaboration and cooperation. Karma Samten Wangda, BBS News. Foreign Affairs and External Trade Minister DN Dhungyel delivered Bhutan's statement at a high-level meeting on multidimensional poverty on the sidelines of the UN General Assembly in New York. The minister highlighted Bhutan's progress, including reducing multidimensional poverty from 1 in 8 to 1 in 17 people over the past 5 years. Minister DN Dhungyel stated that despite the challenges posed by the pandemic, between 2017 and 2022, multidimensional poverty fell from 5.8% to 2.1%. The meeting offers a platform for leaders to share their experiences and commitments to using MPIs to accelerate poverty reduction and inform and develop innovative policy actions. The minister reaffirmed Bhutan's commitment to collaborate with global partners to advance multidimensional poverty measures and sustainable poverty reduction strategies. Notably, 61.4% of the poor live in rural regions, emphasizing the need for targeted interventions. The MPI enables us to monitor progress by region, age group, and more, ensuring policies reach those most in need. While we have made substantial progress, Bhutan remains vulnerable to external shocks such as climate change and economic disruptions that threaten poverty reduction gains. Bhutan's leadership has long recognized that income-based measures are insufficient. We have embedded well-being metrics into our policy framework, and strong political leadership remains critical to reducing poverty and ensuring accountability. The water seepage at the powerhouse of Punatsangchhu II hydroelectric project will delay the full commissioning of the project. Initially, the full commissioning was planned for December this year. However, due to the seepage, the project is expected to be commissioned only in the second quarter of next year. This is expected to incur a loss of 1.7 billion ngultrum. According to the PHPA 2 management, after the filling of the water conductor system, water seepage has been occurring in the machine hall of the powerhouse since August 13. The seepage was around 4 liters of water per second. However, after the spinning of the two turbines on August 15, water seepage has increased, amounting to 20 liters per second, where water started to fall on equipment. As a result, testing and commissioning of these two units are temporarily suspended while the water conductor system will be inspected. According to the project management, seepage is a general phenomenon in underground powerhouses during the initial charging of the water conductor system. The project consultant, designers, and senior technical experts will inspect the water conductor system after draining out the water, which will take 1 month. The officials will then carry out rectification works if required. The dewatering of the water conductor system has already begun. The project management says the seepage may pose a risk to the control panels and electrical equipment in the machine hall. Officials are therefore installing false ceiling in the machine hall to protect water falling on the electrical equipment for now. PHPA 2 has six units, and the first two were initially planned to be commissioned by the end of this month and the remaining units by December. With additional information from Chenga Dorji, this is Samten Dolkar, BBS News. Bhutan signed a concessional loan agreement for 30 million US dollars, or roughly 2.5 billion ngultrum, with the Asian Development Bank, ADB, on 24th of the September. The finance minister and the ADB president signed the agreement. The amount will be used in a first of its kind project to cover about 1,400 public buildings with solar panels. By the end of this project, about 35 megawatts of additional clean energy will be produced through these solar panels, which will be installed on the rooftops of large public buildings. The loan for the distributed solar in public infrastructure project not only aims to install distributed solar photovoltaic systems in key public infrastructures, but also empower the youth through capacity building initiatives in solar technology and green job creation. With the support of the Asian Development Bank, Druk Green Power Corporation will reinforce solar power systems of 35 megawatt peak capacity. Additionally, the pilot agrivoltaic project will allow Bhutan to explore innovative solutions that combine agriculture and renewable energy, enhancing both land productivity and energy generation. In the first round, buildings such as the National Pension and Provident Fund, NHDCL, and the residential complexes of Chukha and the Basochhu hydropower projects will be covered. The other relevance of this project is that it will not be using up Bhutan's very limited arable land for construction of solar parks. We will be using the rooftops areas of large public buildings to tap into Bhutan's huge solar potential of 12 gigawatts. During the signing, the finance minister and the ADB president also jointly launched the ADB Bhutan Country Partnership Strategy. The strategy is anchored on three strategic priorities: strengthening public sector management and enabling private sector development, building climate adaptive and resilient infrastructure and systems, and supporting human capital development and enhance employability of the youth. The strategy is designed towards supporting Bhutan's aspiration to become a high-income GNH economy by 2034. The finance minister and the president discussed ADB Bhutan partnership into different investment areas of hydropower, renewable energy, health sector development, TVET and vocational education, transport, finance, public sector management, urban development, and water resources. ADB's President Masatsugu Asakawa is on a three-day official visit to Bhutan aimed at enhancing collaboration between ADB and the Bhutanese government. During his stay in Bhutan, he will visit various ADB-administered projects in Thimphu and Wangdue Phodrang. Samten Dolkar, BBS News. To create awareness and exchange experiences on eye diseases, over 200 eye doctors from South Asia attended the 17th South Asian Academy of Ophthalmology Conference. The three-day conference was held in Thimphu. Eye doctors from six countries in South Asia were present during the conference. They presented over 200 scientific research on ophthalmology or diagnosis and treatment of eye diseases. Through the conference, doctors were expected to exchange knowledge, ideas, and facilitate collaboration with neighboring countries in the field of ophthalmology. All of us have similar kind of diseases, similar kind of treatment modalities also. And the whole purpose of getting together is to share knowledge and interact. Interact means primarily how does people in India vis-a-vis people in, say, Bhutan manage the same condition. Eye doctors said cataract still remains as one of the leading causes of vision impairment and blindness in South Asia, including Bhutan. According to an eye doctor from Gyalyum Kezang Chhoedon Wangchuck National Eye Center, people should visit the hospital on time to treat eye diseases. In the past, a lot of our people used to feel that aging is like a curse of getting old, or it's just you know, the general acceptance that there's no more treatment, but I would like to say that that's not true. Every individual must have an eye checkup once a year, and particularly if you're above the age of 50 and you feel your vision is a little blurred, please visit the nearest eye center, because if it is cataract, it should be treated on time so that you can see clearly. In Bhutan, according to the Rapid Assessment of Avoidable Blindness 2018, cataract accounts to more than 48% among all the population with blindness and visual impairment. For Sangay Chonzom, Tshering Zam, BBS News. Bhutan is intensifying efforts to achieve malaria-free status by next year. Bhutan had aimed to eliminate malaria by 2018, but indigenous cases delayed the goal. An investigation is underway to determine if a recent case at Phibsoo in Sarpang is indigenous. If it is not an indigenous case and no such cases are reported this year, it would mark the country's three consecutive years of zero indigenous cases, which is vital for WHO recognition. Having reported zero indigenous malaria cases for the past two years, Bhutan is well on track to achieve the malaria-free status. However, the recent case at Phibsoo will be crucial in determining if the country is awarded the malaria-free certification. As the area has been malaria-free for 9 years, officials expect the case to be imported. དབྱིན་ཟླ་ཡུདཔ་ཅིག་11་ཨ་ནེམ་ཅིག་ཁར་ལུ་ཏེ་ང་བཅས་ཁོང་ལུ་རི་ཀུ་ཨེསཊ་ཟེར་ང་བཅས་ཀྱིས་ཁོང་ལུ་ཡི་གུ་ཅིག་We have to send a request letter to WHO regional office in the month of November this year, certifying that there have been no cases of malaria in our country for 3 years. The WHO will send representatives to check our locations and examine if our data is kept up to date. Even if they observe that our hospital has no malaria cases, they will assess our preparedness in the event of a future malaria breakout. ང་བཅས་ཀྱིས་ནཱ་ཏེ་གནམ་མེད་ས་མེད་གྲ་སྒྲིག་ཤུལ་མ་ག་དེམ་ཅིག་སྦེ་ཨའུཊ་བྲེཀ་རེ་ཐོན་པ་ཅིན་གྲ་སྒྲིག་ཡོད་ག་མེད་ག། To attain malaria-free status, a country must demonstrate that the transmission of all human malaria parasites has been halted nationwide for at least three consecutive years and that it has a fully operational surveillance and response system capable of preventing the re-establishment of indigenous transmission. To heighten the transmission and prevention efforts, the Health Ministry's Vector-Borne Disease Control Program, based in Sarpang, conducted a two-day training for over 600 community action group members from 10 gewogs of Sarpang. The groups will have to draw their action plan for the prevention and control of the malaria in their respective villages. They will also have to initiate monthly cleaning campaigns, offer guidance to residents, and make door-to-door visits at night to inspect if residents are using mosquito nets. They will have to submit their report online through a social media group. ཁོང་གིས་འདི་གཙོ་བོ་ར་ཁོང་གིས་བཀག་ཐབས་འདི་ཚུ་འབད་དགོ་ཟེར་ཞུ་ནི་ལགས། ད་ཟས་སྣུམ་འབད་བ་ཅིན་འདི་ཟས་ The group members must work to stop malaria spread. In our neighborhood, mosquitoes thrive during summer due to poor hygiene and stagnant water. They need to inspect the surroundings and advise people to clean up and encourage the use of mosquito nets while keeping their surroundings tidy. ཁོང་གིས་ལགཔ་རྒྱ་འདི་ཚུ་འདི་ཆུ་གིས་འདི་འཁྱིད་དེ་ཡོད་པ་ཅིན་འདི་ཚུ་བསལ། དེ་ལས་གཙང་ན་མ་བཞག་པ་ཅིན་གཙང་ན་འདི་ཚུ་བཞག། བཞི་ལྔ་དེམ་ཅིག་ལགས། ཏེ་ཨམ་ཚོགས་པ་དང་ང་བཅས་ལྔ་དེམ་ཅིག། Our group of five used to inspect households at night to ensure mosquito nets were in use. We organized monthly community cleanup on the second day of every month, but now we decided to increase it to twice a month. ད་རེས་དེ་འབད་བ་ཅིན་འདི་ཟླཝ་རེ་ནང་ཚར་གཉིས་གཉིས་ཐོན་ནི་སྦེ་བཞག་ཡི་ལགས། From close to 39,000 cases in 1994, Bhutan made significant progress in bringing down the number of malaria cases to less than five cases in 2022. However, sporadic rise in the number of cases are reported due to various factors. The malaria elimination target was affected after the country recorded 22 indigenous cases in 2020. To accelerate progress in reducing the burden of malaria, the World Health Assembly adopted the Global Technical Strategy for Malaria 2016 to 2030 in 2015. The strategy aims to reduce global malaria incidence and mortality rates by at least 90% by 2030. For Karma Wangdi in Sarpang, this is Sonam Yuden for BBS News. That is all we have for this week. Thank you for watching. Kuzuzangpo, I'm Chunizuk Selden with the news in English in the headlines. Prime Minister addresses UN General Assembly, makes bold call for UN Security Council reform. Dorji Lopen of the Zhung Dratsa presides over Purjang ceremony of former Yangbi Lopen Chimi. And new members elected to the Bhutan Chamber of Commerce and Industry's Executive Committee, informed and effective decisions expected. In a bold call for reform, Prime Minister Tshering Tobgay, addressing the 79th United Nations General Assembly, urged for changes to the UN Security Council, calling it a relic of the past that must reflect modern geopolitical realities. The Prime Minister backed India and Japan's eligibility for permanent seats on the Security Council, citing their economic leadership and contributions to global peace and development. Addressing the gathering of government heads from the UN member countries, Prime Minister Tshering Tobgay said that the United Nations must evolve to meet the realities of today's world. Calling the UN Security Council a relic of the past, the Prime Minister said that the world needs a council that reflects the current geopolitical, economic landscape and social realities. Bhutan has long advocated for the reform of the Security Council to make it more representative and effective. The UN Security Council is a 15-member body responsible for maintaining international peace and security, with five permanent members holding veto power and 10 rotating non-permanent members. India, with its significant economic growth and population and leadership of the Global South, deserves a permanent seat at the Security Council. Similarly, Japan, a leading donor and peace builder, warrants permanent membership. The Prime Minister also addressed the challenges facing least developed countries, LDCs, noting that while Bhutan recently graduated from the LDC category, 46 nations remain. He called for intensified global efforts to help these countries achieve similar progress. The international community must intensify its efforts to ensure that no nation is left behind, that all LDC countries achieve graduation. To accomplish this, we must address poverty, inequality, and vulnerability with a renewed sense of urgency. While reflecting on Bhutan's successful LDC, while reflecting on Bhutan's successful LDC graduation, the Prime Minister focused on the need to sustain this progress by addressing youth unemployment and economic challenges. He highlighted the importance of international cooperation to ensure that no LDC nation is left behind. Meanwhile, Prime Minister Tshering Tobgay also introduced the Gelephu Mindfulness City as a sustainable urban space that fosters both human and environmental well-being. He invited thought leaders, innovators, and investors to join Bhutan in building the city as a model of peace, harmony, and progress that others can follow. Sherab Dorji, BBS News. On the sidelines of the 79th UN General Assembly, Foreign Affairs and External Trade Minister DN Dhungyel attended the Bay of Bengal Initiative for Multi-Sectoral Technical and Economic Cooperation, BIMSTEC, Informal Foreign Ministers Meeting yesterday. The meeting reviewed the ongoing close cooperation in climate change, security, trade and investment, energy, maritime and digital connectivity across the region. In a statement, the foreign minister reaffirmed Bhutan's strong commitment to working closely with all member states to fully realize BIMSTEC's potential. The meeting was held in preparation for the BIMSTEC Leaders Summit. The Dorji Lopen of the Central Monastic Body presided over the Purjang or funeral rites of former Yangbi Lopen Chimi at Khodakha Rinchen Ling Sheda in Wangdue Phodrang today. Other Lopens of the Zhung Dratsa, Tulkus, Lamnetes and monks of Rinchen Ling Sheda also attended the funeral rites. The health minister, parliamentarians, senior government officials, armed forces personnel, and local leaders attended the ceremony to pay their respects. Hundreds of devotees also gathered to participate in the ceremony. The former Yangbi Lopen Chimi entered parinirvana in the early hours of the 9th of this month at Tsochasa Genju Kibili in Punakha. He was 69 years old at the time of his passing. The kudung of the late former Yangbi Lopen was formally moved to his residence at Khotokha Rinchen Ling Sheda in Wangdue Phodrang on the 15th of this month. The late Lopen served as Yangbi Lopen, now known as Laytso Lopen, for around 13 years and is remembered for his invaluable contributions to the Zhung Dratshang. Born in Rubisa, Wangdue Phodrang in 1955, he joined the monk body at Wangdue Phodrang Rabdey at the age of 7. He received teachings and meditated on Mahamudra under the guidance of the 68th and the 69th Je Khenpo at Tango Drupde in Thimphu for 3 years. He also served as principal at various monastic institutions across the country. In 1999, His Holiness the 70th Je Khenpo appointed him as the Wangdue Phodrang Lam Neten. After serving as Lam Neten for about 3 years, he became the Yangbi Lopen in 2002, a position he held until 2014. In addition to his spiritual duties, the former Yangbi Lopen published a book titled Kezang Yigi Gaden, which was widely distributed in schools. He also renovated several temples and monasteries, including Chungne Gemba and Khotokha Rinchen Ling Sheda in Wangdue Phodrang. For Chenga Dorji in Wangdue Phodrang, this is Samten Dolkar, BBS News. Namkhai Nyingpo Rinpoche is presiding over the recitation of 100,000 Tsikdun Soldep, a seven-line prayer invoking Guru Rinpoche at Kuensel Phodrang in Thimphu. The prayer ceremony is dedicated to the well-being of Their Majesties, the royal family, the people, and the country. Hundreds of devotees are attending the week-long ceremony, which began yesterday. The Tshokey Dorji Foundation is organizing this annual event. To offer a platform for students, unemployed youth, and individuals to explore vocational education opportunities across the country, the first ever Technical and Vocational Education and Training, TVET, Fair was held in the capital today. During the event, it was announced that four diploma courses will be introduced in the TVET sector. These courses are expected to improve job prospects for TVET graduates. The fair featured exhibitions from 10 technical training institutes from across the country, where students demonstrated their skills. Attendees also had the opportunity to register for courses on the spot and receive information on employment opportunities, entrepreneurship, labor market rights, and career guidance. Moreover, the country coordinator of Bhutan Education and Skills Training highlighted that numerous initiatives will be implemented in the TVET sector. So we are offering four diploma courses and one NC level 2 courses. And all of the courses are, has achieved accreditation and standard to the international level. We are partnering with Wangsel Institute of Deaf, and we are also training, we are also conducting a baseline study on sign language interpreters, where at present, Wangsel Institute of Deaf, after completion of 10 and 12 education, there is no pathway for them to get enrolled in TVET education or in any other TTIs. So we have a plan in the timeline of the project that we will train, we will recruit two sign language interpreter in 10 institutions where they can also be a sign language interpreter. He also added that the diploma courses are high demand courses which will prepare the workforce for the Gelephu Mindfulness City. During the fair, the Education and Skills Development Minister said that the ministry aspires to provide vocational or tertiary qualification to at least 50% of Bhutanese workforce by 2029 and 80% by 2033. The fair is organized in collaboration with the Department of Workforce Planning and Skills Development, ReNEW, and the Department of Employment and Entrepreneurship. The TVET fair will also be held in Samtse, Zhemgang and Mongar in October. This is Sonam Yuden for BBS News. To broaden sectoral representation, the Bhutan Chamber of Commerce and Industry, BCCI, elected seven new members to its executive committee yesterday, expanding the committee's membership from 12 to 18. This is to improve sectoral involvement for more informed and effective decisions. The committee include members from the BCCI and private sectors from across the country. The Executive Committee works to enhance coordination among businesses and the government to address the needs of different industries and regions. According to the BCCI, the decision to increase sectoral representation came after it found the need for comprehensive input from key business sectors. The newly elected representatives are from the Association of Wood-Based Industries, Bhutan Exporters Association, Association of Bhutanese Industries, Automobile Sectors Association of Bhutan, Bhutan Early Childhood Education and Development Association, Bhutan Association of Women Entrepreneurs, and Bhutan Concrete Product Association. The BCCI president said that increased representation can lead to stronger collaboration between the BCCI, the government, and various industries. Representation from the sector association is very, very important la. Just now we are lack of expert in this BCCI, where many of the issues, the policies, the laws are being under reviewed. So therefore it is very important, and same time we are not ignoring the grassroots also. Grassroots representation is already there la. We have four regions, four representative in the ECM la. The new members shared about how better representation of sector associations will streamline collaboration and address challenges faced by different sectors. I hope to be the bridge between the automobile sector, the BCCI, and the government. Moreover, I am also joining to serve all businesses and help the private sector grow as a whole. Public and private གི་ཨ་ནི་ཁས་བླངས་ཀྱི་འདི་ལས་མེད། Members also expressed concerns over the lack of documentation, especially for women in the informal sector. I feel that the women, ང་བཅས་ར་གི, the women folk who make up the informal sector, the work that they're doing, you know, it has not really been documented. So, because the lack of documentation, there has not been proper planning, no, and it's very ad hoc. So to get everyone together on the same page, the impact would be much stronger. It will be felt better, felt more rather. The new executive members will represent the business community, promote trade and investment, provide leadership and services, and support entrepreneurship. Karma Samten Wangda, BBS News. Owing to busy household chores, housewives are often unable to participate in outdoor activities that matter to them. However, a group of housewives in Tsirang's Damphu town are finding their time to lend a helping hand by preparing homemade tsho or feast offerings for religious programs in the district. The group, called Datsa Tsho Group, currently has over 30 active members. The group of women, mostly housewives residing in Damphu town, was busy preparing tsho before the commencement of the ongoing 5-day annual Moenlam Chenmo. They prepared a variety of tsho using 300 kilograms of flour. The team took at least 3 days to complete the task, often working during odd hours. This is not their first time making tsho. They have been volunteering during religious events for the past 4 years. ལོ་གཅིག་གི་དོན་ལས་མོ་བཏབ་སོང་ཅི། Initially, we made tsho for 1 year on a trial basis. After that, I was encouraged to continue the service after I recollected His Holiness the Je Khenpo's religious talk on the benefits of offering homemade tsho during religious programs such as Moenlam Chenmo. His Holiness said such effort would help cleanse our sinful deeds and accumulate merits. His Holiness also mentioned that the imported items are not clean to offer as tsho. ཨ་ནི་གསུངས་འདི་གིས་ཏེ་ཨ་ནི་སེམས་ཁར་བཞག་སྦེ། ནང་གི་ཨམ་སྦེ་རེ་ད་ལཱ་འདི་ཚུ་ཡང་མ་པ་འོང་སྟེ་འོང་མེན་ན་ཁྱིམ་ནང་གི་ལཱ་འདི། As a housewife, I have household chores such as taking care of my children and preparing meals. However, I put aside those works and prioritize preparing tsho. This is because it is a lifetime opportunity to accumulate merits. ད་ལྟོ་ཆོས་འབད་ནི་འབད་རུང་ད་དགེ་བ་སྒྲུབ་ནི་འབད་རུང་ད་ལྟོ་ཨིན་ཟེར་མནོ་སྟེ་ད། ཚོགས་བཟོ་མི་འདི་ཨ་ནི་ཡར་དཀོན་མཆོག་ལུ་མཆོད་པ་ཕུལ། I am dedicating my time to prepare tsho as it is an offering to Kunchok Thupsum or Triple Gem. I am putting my effort since I cannot do anything great. རྩ་འགེངས་ཀྱི་ཚོགས་བཟོ་སྦེ་ཕུལ་འོང་དོ་ལགས། The group's efforts have not only helped accumulate merits but also assisted organizers such as the district's Moenlam Chenmo Committee in having clean homemade offerings. Making homemade tsho has helped minimize use of plastic packaged offerings during religious programs, contributing to the district's initiative towards prohibiting plastics. For Pema Tshewang in Tsirang, Tshering Zam, BBS News. Let us look at some sports news now. In the ongoing SAFF Under-17 Championship at Changlimithang Stadium in Thimphu, reigning champions India defeated Nepal 4-2 in the first semi-final, securing their place in Monday's final. Both teams remained level until the 63rd minute, when India took the lead, quickly adding a second goal 5 minutes later. Although Nepal managed to score two late goals, India held their advantage to reach the final, where they will aim for their sixth Under-17 SAFF Championship title. In the second semi-final, it was heartbreak for Pakistan as they lost on penalties to a resilient Bangladeshi side. Pakistan took the lead in the 32nd minute through a well-executed corner kick and doubled their advantage in the second half with a spot kick. However, they could not have predicted what came next. The Bangla Tigers gave themselves hope in the 74th minute, and with time running out, they dug deep to find an equalizer, sending the match to a penalty shootout. Both teams scored their first seven penalties, but Pakistan missed first, allowing Bangladesh to secure their place in the final, where they will face India. The final is set for Monday. A recap of the headlines now. Prime Minister addresses UN General Assembly, makes bold call for UN Security Council reform. Dorji Lopen of the Zhung Tazar presides over Purjang ceremony of former Yangdui Lopen Chimi. And new members elected to the Bhutan Chamber of Commerce and Industry's Executive Committee informed and effective decisions expected. According to the latest forecast from the National Center for Hydrology and Meteorology, the country will experience partly to mostly cloudy skies over the next two days, with light rain expected. Thunderstorms, lightning and gusty winds are also likely in isolated areas. On Tuesday, cloudy conditions will continue with light rain across the country, while the southern region may experience moderate rainfall in specific locations. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. The Corporate Regulatory Authority invites interested bidders to participate in the e-auction for land in Phuentsholing, scheduled for 11 October 2024 from 9 a.m. to 4 p.m., to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit www.cra.gov.bt or call 02325637 or 17941712 or 17963631. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 a.m. to 1 p.m. Serial numbers 26 to 50, 2 p.m. to 5 p.m. 9th October, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 10th October, serial numbers 101 to 114, 9 a.m. to 1 p.m. Please refer the list of shortlisted candidates, serial numbers and reporting time on our website www.bbs.bt. For inquiries, contact the HR section at 322600 during office hours. With profound grief and heavy heart, the Secretariat for His Holiness the Je Khenpo announces the sad passing of Yabje Dampa Rinzin Dorji, the esteemed father of His Holiness the Je Khenpo. In this time of great sorrow, His Holiness Kyabje Rinpoche, in honor of his late father, has made significant monetary donations to various religious and national institutions as an expression of compassion and benevolence. The contributions include Ngultrum 1 million to the Central Monastic Body, Ngultrum 360,000 to Rabdaes and Dratsangs across 18 Dzongkhags, Ngultrum 420,000 to 21 Shedras, Ngultrum 340,000 to 34 Drupdaes, Ngultrum 60,000 to summer residence of Punakha Dzong and two Labdras, Ngultrum 1 million to Jigme Dorji Wangchuck National Referral Hospital, Ngultrum 500,000 to Lungtenphu Army Hospital, and Ngultrum 1 million to the Kidu Office of His Majesty the King. In total, sum of Ngultrum 4,680,000 has been generously donated by His Holiness in memory of the beloved Yab. The Secretariat respectfully requests that during this period of mourning, no one visit to pay respect in person for the bereavement. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m., and it will be opened on the same day at 11 a.m. For further details, please contact the procurement section at 02322600 during office hours or log on to www.bbs.bt. The Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 02322600 during office hours or log on to www.bbs.bt. www.bbs.bt. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall begin from the 2nd of October till 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde within the stipulated time frame without fail. Alternatively, payments can also be made through the My RICB app. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. Mr. President, Mr. Secretary General, Excellencies, distinguished delegates, I bring to you warm greetings from His Majesty the Druk Gyalpo. Excellencies, 53 years ago, on the 21st of September 1971, a small Himalayan kingdom was admitted to the United Nations. On that day, after centuries of self-imposed isolation, Bhutan became the 128th member of the United Nations. It was a defining moment for us when a small, poor, landlocked country nestled in the world's highest mountain joined the global community of nations. That same year, the United Nations created the least developed country category to provide targeted support to the world's poorest nations. Bhutan was among the first to be admitted in that list. Back then, our economy was primarily agrarian, operating largely on a barter system. Our per capita GDP income stood at just 215 US dollars. Life expectancy was barely 40 years. Infant mortality was tragically high, at 142 deaths for every 1,000 live births. And our literacy rate was woefully low. We had only, in fact, less than 300 students in the few scattered schools that had been established to provide modern education. Today, I stand before you with a story of transformation and progress. Our per capita GDP has risen to more than 3,500 US dollars. Life expectancy has increased to 70 years. Infant mortality has plummeted to 15 deaths per 1,000 live births. And our literacy rate, it has climbed to 71%, with youth literacy skyrocketing to 99%. I am pleased to report to this august assembly that because of our all-round progress, last December, 52 years after joining the United Nations, Bhutan graduated from the LDC category. To achieve this achievement did not come easily. It was a journey marked by hard work, perseverance, and sacrifice. But we were not alone. We had the support of many friends who accompanied us on this important journey. I take this opportunity to extend our deep gratitude to the United Nations and its specialized agencies. I would also like to thank all our development partners, including Japan, the European Union, the World Bank, and the Asian Development Bank, for their unwavering support. But most importantly, I would like to reserve our deepest thanks to India, our closest friend and neighbor. They have been with us from the very beginning of our development journey and have remained steadfast in their support and friendship. Excellencies, graduating from the LDC category is a significant milestone. But what truly matters is that we did it in our own terms. Under the leadership of our enlightened monarchs, Bhutan has pursued a development path grounded in the philosophy of gross national happiness. This approach places the happiness and well-being of our people at the center of our development agenda. Thanks to gross national happiness, our economy, while it is still small, is sustainable and inclusive. Healthcare and education are free for all. Our unique culture not only survives, but thrives. More than 72% of our land is under forest cover, and we are recognized as a biodiversity hotspot and a carbon negative country. Our democracy, a gift from our king, has been embraced by a reluctant population. Excellencies, having graduated from the LDC category, it is now our responsibility to ensure that we sustain our hard-earned progress and that under no circumstances should we ever backslide. As we chart a new course for the future, we are faced with new challenges, particularly those arising from our weak economy. Foremost among them is youth unemployment. To address these challenges, we must strengthen our economy. We must provide our youth with meaningful opportunities to grow and to prosper. We must embrace a new development paradigm. In this context, I am pleased to report that His Majesty the King has announced the establishment of the Gelephu Mindfulness City. The Gelephu Mindfulness City is a transformative vision for future urban spaces, a blueprint for living mindfully and sustainably. Spanning 2,600 square kilometers of pristine forests and fertile farmlands, it will enable human innovation and natural ecosystems to thrive together while fostering human well-being, environmental sustainability, and mindful living. We invite thought leaders, innovators, and investors to join us in building this groundbreaking city, contributing to a model of peace, harmony, and progress that others can follow. Excellencies, Bhutan's story is one of hope, but it is also a call to action. More than 50 years have passed, and only seven nations have graduated from the LDC category, leaving 46 countries still in need. This is unacceptable. The international community must intensify its efforts to ensure that no nation is left behind, that all LDC countries achieve graduation. To accomplish this, we must address poverty, inequality, and vulnerability with a renewed sense of urgency. The Pact for the Future, which we adopted collectively at the Summit of the Future, provides us with a roadmap to transform the lives of the world's most vulnerable. However, transforming the future requires that we also transform institutions shaping it. The United Nations must evolve to meet the realities of today's world. The Security Council as it stands is a relic of the past. We need a council that reflects the current geopolitical, economic landscape, and social realities. Bhutan has long advocated for the reform of the Security Council to make it more representative and effective. For this, India, with its significant economic growth and population and leadership of the Global South, deserves a permanent seat at the Security Council. Similarly, Japan, a leading donor and peace builder, warrants permanent membership. Excellencies, in conclusion, let me reiterate our deep gratitude for the support we have received on Bhutan's journey to LDC graduation. Now we are committed to sustaining this progress, but we will need your continued support. In this regard, we invite your support and investment in initiatives like the Gelephu Mindfulness City. However, as we celebrate Bhutan's progress, we must also intensify our efforts to support other LDCs, ensuring that they too can achieve graduation. In this regard, the role of the United Nations is more critical than ever, reinforcing the imperative for multilateralism in addressing the global challenges we face. As we look to the future, I have the honor to close by repeating a profound message from His Majesty, our beloved King. I first did so 7 years ago, and I repeat, no nation today can stand alone in achievement. Time is slowly telling us that there can be no lasting individual success without success as a community. And there cannot be lasting national progress and success if it does not fit into a future of global peace, harmony, and equality. The world must progress together or fail together. Thank you and Tashi Delek. Kuzuzangpo, you're watching Bhutan This Week, a weekly news magazine program with me, Deki Lhazom. In the headlines, Her Majesty Queen Mother Tshering Yangden Wangchuck graces launch of Bhutan's first international film festival. Water seepage at PHPA 2 to delay full commissioning of project. Bhutan inching closer to achieving WHO's malaria-free status. Her Majesty Queen Mother Tshering Yangden Wangchuck graced the launch of the first ever Kingdom of Bhutan International Film Festival on 20th of this month at Paro. Her Majesty was accompanied by members of the royal family. Bhutan Film Institute, a civil society organization, is organizing the 5-day event, celebrating the art of cinema and showcasing diverse films from Bhutan and around the world. Among the attendees were award-winning directors, producers, composers, filmmakers, and artists. Over 60 international guests attended the launch of the festival. International and local singers performed during the launch. During the festival, four international and four Bhutanese films will be screened in Thimphu. According to Bhutan Film Institute, the event aims to nurture emerging talent in Bhutanese cinema, helping their unique stories gain visibility on international platforms. There are many Bhutanese films, but only one or two make it to the international stage. So, our main objective is to build network, exchange ideas, and develop cooperation that can propel our Bhutanese movies into the international markets and other popular film festivals. ཏུ་ནི་ན་ཏེ་ཕེསི་ཊི་བཱལ་ནང་ལས་ར་ལས་ཟེར་ཞུ་དོ་ལགས། Every Bhutanese child who's interested in the arts, that we can supply and help them in every possible way to reach their potential and to get to their ambitious level that they would like to get to. And to also bring people to America. There's a very big school. Most of you in the film world know about it. It's called Full Sail. It's the largest film school in the world. And I happen to be very good friends with the president, and I've already talked to him. And he's willing to give scholarships to students here to study there. There are many popular filmmakers, music and song composers, as well as actors at the event. We got a chance to interact with them. There is support from relevant agencies, so it is an opportunity for us. There are a series of plans to develop and enhance filmmaking in the country. I am very excited. ཕིལམ་མེ་ཀར་འདི་ཚུ་གཅིག་ཁར་འདི་ང་བཅས་ཏེ་འབྲེལ་བ་འཐབ་ནི་གི་གོ་སྐབས་གནམ་མེད་ས་མེད་ཅིག་མི་ཐོབ་པས། We do not get to meet international filmmakers often. It is only through such events that we meet filmmakers and others who are involved in filmmaking. Here, we are able to share our experiences and exchange ideas. ཏེ་ཕར་དང་ཚུར་ཏེ་བརྗེ་སོར་འབད་ནི་གི་གོ་སྐབས་ཏེ་སྦོམ་སྦེ་ར་ཏེ་ཐོབ་ནི་མས་ཟེར། From more than 20 short films shortlisted for Best Short Film, the winners will be declared on the last day of the event. The festival will end on Monday. For Namgyal Wangchuck in Paro, Deki Lhazom for BBS News. Prime Minister Tshering Tobgay addressed the United Nations General Assembly in New York on 22nd of the September, urging global leaders to unite in tackling challenges such as climate change, pandemics, and conflicts. He affirmed Bhutan's resolute commitment and readiness to collaborate with all member states to build an equitable, sustainable, and secure future for everyone. On the sidelines of the UN General Assembly, the Prime Minister also held meetings with other world leaders. Addressing the global leaders, the Prime Minister said that the Summit of the Future serves as a reminder of our collective responsibility. The magnitude of the challenges we confront calls for a renewed commitment to multilateralism and international cooperation. The United Nations remains the most important platforms where nations unite to tackle these pressing issues. No nation can address global challenges in isolation. Climate change, pandemics, and conflicts require strong, inclusive partnerships that leverage the unique strengths and perspective of all our member states. The Prime Minister spoke about aligning the Sustainable Development Goals with Bhutan's national objective of becoming a developed country by 2034. He also emphasized the urgent need for financial reforms to ensure no nation is left behind, stressing the significance of international collaboration. Success demands robust financial frameworks. We must guarantee that no country is left behind by providing innovative financing, equitable resource distribution, and strong partnerships. Success requires that we bridge the digital divide. We must harness the power of technology to foster sustainable development of all our countries. Apart from attending the General Assembly, the Prime Minister engaged in several key bilateral meetings to strengthen Bhutan's international relationships. He held talks with KP Sharma Oli, the Prime Minister of Nepal, congratulating him on assuming office for the fourth time. They discussed enhancing cooperation in key sectors such as tourism and trade. Prime Minister Tshering Tobgay also expressed gratitude to the government of Nepal for allocating land in Lumbini for the construction of a Bhutanese monastery, noting that Bhutan looks forward to commencing construction once the lease agreement is finalized. Additionally, the Prime Minister met with Khurelsukh Ukhnaa, the President of Mongolia. He expressed deep appreciation for the warm hospitality extended to His Majesty the King and the royal entourage during their recent state visit to Mongolia. The two leaders explored opportunities for deeper cooperation in areas such as traditional medicine, trade, and livestock, committing to further strengthen cultural and diplomatic ties. Karma Samten Wangda, BBS News. Delivering the keynote address at a high-level reception, Prime Minister Tshering Tobgay reaffirmed Bhutan's continued commitment to environmental conservation. The event on the sidelines of the UN General Assembly brought together nations to showcase their strategies for achieving the global goal of protecting 30% of the world's land and oceans by 2030. In his keynote address, the Prime Minister said Bhutan's conservation extends beyond government policies, stating that it is a key part of the country's cultural and national identity. He also shared his optimism about global efforts to achieve the goal of protecting 30% of the planet by 2030, as outlined in the Kunming-Montreal Global Biodiversity Framework. The framework, adopted by 196 countries at the UN Biodiversity Conference in 2022, sets out an ambitious roadmap for a world living in harmony with nature. The framework includes four goals for 2050 and 23 targets for 2030. The reception included participation from heads of state, ministers, indigenous leaders, and high-level representatives from the business sector, who convened to present financial pledges and special action plans aligned with the biodiversity framework. The Prime Minister also led a high-level consultation meeting aimed at forming a forum for carbon neutral and carbon negative countries. The meeting, facilitated by the United Nations Development Programme, brought together representatives from Comoros, Madagascar, Panama, and Suriname, as well as key partners such as the Food and Agriculture Organization, the Global Environment Facility, and UN Environment Programme. The discussions were centered on advancing climate action and enhancing sustainability efforts among countries with shared goals of reducing carbon emissions. The Prime Minister also met with Carlos Manuel Rodriguez, the CEO of Global Environment Facility, and Mafalda Duarte, Executive Director of the Green Climate Fund. He expressed gratitude for the continued support in Bhutan's environmental conservation initiatives and climate adaptation and mitigation projects. The meeting also explored potential areas for future collaboration and cooperation. Karma Samten Wangda, BBS News. Foreign Affairs and External Trade Minister DN Dhungel delivered Bhutan's statement at a high-level meeting on multidimensional poverty on the sidelines of the UN General Assembly in New York. The minister highlighted Bhutan's progress, including reducing multidimensional poverty from 1 in 8 to 1 in 17 people over the past 5 years. Minister DN Dhungel stated that despite the challenges posed by the pandemic, between 2017 and 2022, multidimensional poverty fell from 5.8% to 2.1%. The meeting offers a platform for leaders to share their experiences and commitments to using MPIs to accelerate poverty reduction and inform and develop innovative policy actions. The minister reaffirmed Bhutan's commitment to collaborate with global partners to advance multidimensional poverty measures and sustainable poverty reduction strategies. Notably, 61.4% of the poor live in rural regions, emphasizing the need for targeted interventions. The MPI enables us to monitor progress by region, age group, and more, ensuring policies reach those most in need. While we have made substantial progress, Bhutan remains vulnerable to external shocks such as climate change and economic disruptions that threaten poverty reduction gains. Bhutan's leadership has long recognized that income-based measures are insufficient. We have embedded well-being metrics into our policy framework, and strong political leadership remains critical to reducing poverty and ensuring accountability. The water seepage at the powerhouse of Punatsangchhu II hydroelectric project will delay the full commissioning of the project. Initially, the full commissioning was planned for December this year. However, due to the seepage, the project is expected to be commissioned only in the second quarter of next year. This is expected to incur a loss of 1.7 billion ngultrum. According to the PHPA 2 management, after the filling of the water conductor system, water seepage has been occurring in the machine hall of the powerhouse since August 13. The seepage was around 4 liters of water per second. However, after the spinning of the two turbines on August 15, water seepage has increased, amounting to 20 liters per second, where water started to fall on equipment. As a result, testing and commissioning of these two units are temporarily suspended while the water conductor system will be inspected. According to the project management, seepage is a general phenomenon in underground powerhouses during the initial charging of the water conductor system. The project consultant, designers, and senior technical experts will inspect the water conductor system after draining out the water, which will take 1 month. The officials will then carry out rectification works if required. The dewatering of the water conductor system has already begun. The project management says the seepage may pose a risk to the control panels and electrical equipment in the machine hall. Officials are therefore installing false ceiling in the machine hall to protect water falling on the electrical equipment for now. PHPA 2 has six units, and the first two were initially planned to be commissioned by the end of this month and the remaining units by December. With additional information from Chenga Dorji, this is Samten Dolkar, BBS News. Bhutan signed a concessional loan agreement for 30 million US dollars, or roughly 2.5 billion ngultrum, with the Asian Development Bank, ADB, on 24th of the September. The finance minister and the ADB president signed the agreement. The amount will be used in a first of its kind project to cover about 1,400 public buildings with solar panels. By the end of this project, about 35 megawatts of additional clean energy will be produced through these solar panels, which will be installed on the rooftops of large public buildings. The loan for the distributed solar in public infrastructure project not only aims to install distributed solar photovoltaic systems in key public infrastructures, but also empower the youth through capacity building initiatives in solar technology and green job creation. With the support of the Asian Development Bank, Druk Green Power Corporation will reinforce solar power systems of 35 megawatt peak capacity. Additionally, the pilot agrivoltaic project will allow Bhutan to explore innovative solutions that combine agriculture and renewable energy, enhancing both land productivity and energy generation. In the first round, buildings such as the National Pension and Provident Fund, NHDCL, and the residential complexes of Chukha and the Basochhu hydropower projects will be covered. The other relevance of this project is that it will not be using up Bhutan's very limited arable land for construction of solar parks. We will be using the rooftops areas of large public buildings to tap into Bhutan's huge solar potential of 12 gigawatts. During the signing, the finance minister and the ADB president also jointly launched the ADB Bhutan Country Partnership Strategy. The strategy is anchored on three strategic priorities: strengthening public sector management and enabling private sector development, building climate adaptive and resilient infrastructure and systems, and supporting human capital development and enhance employability of the youth. The strategy is designed towards supporting Bhutan's aspiration to become a high-income GNH economy by 2034. The Finance Minister and the President discussed ADB Bhutan partnership into different investment areas of hydropower, renewable energy, health sector development, TVET and vocational education, transport, finance, public sector management, urban development, and water resources. ADB's President Masatsugu Asakawa is on a three-day official visit to Bhutan aimed at enhancing collaboration between ADB and the Bhutanese government. During his stay in Bhutan, he will visit various ADB-administered projects in Thimphu and Wangdue Phodrang. Samten Dolker, BBS News. To create awareness and exchange experiences on eye diseases, over 200 eye doctors from South Asia attended the 17th South Asian Academy of Ophthalmology Conference. The three-day conference was held in Thimphu. Eye doctors from six countries in South Asia were present during the conference. They presented over 200 scientific research on ophthalmology or diagnosis and treatment of eye diseases. Through the conference, doctors were expected to exchange knowledge, ideas, and facilitate collaboration with neighboring countries in the field of ophthalmology. All of us have similar kind of diseases, similar kind of treatment modalities also. And the whole purpose of getting together is to share knowledge and interact. Interact means primarily how does people in India vis-a-vis people in, say, Bhutan manage the same condition. Eye doctors said cataract still remains as one of the leading causes of vision impairment and blindness in South Asia, including Bhutan. According to an eye doctor from Gyalyum Kezang Chedon Wangchuck National Eye Center, people should visit the hospital on time to treat eye diseases. In the past, a lot of our people used to feel that aging is like a curse of getting old, or it's just, you know, the general acceptance that there's no more treatment. But I would like to say that that's not true. Every individual must have an eye checkup once a year, and particularly if you're above the age of 50 and you feel your vision is a little blurred, please visit the nearest eye center, because if it is cataract, it should be treated on time so that you can see clearly. In Bhutan, according to the Rapid Assessment of Avoidable Blindness 2018, cataract accounts to more than 48% among all the population with blindness and visual impairment. For Sangay Chonzom, Tshering Zam, BBS News. Bhutan is intensifying efforts to achieve malaria-free status by next year. Bhutan had aimed to eliminate malaria by 2018, but indigenous cases delayed the goal. An investigation is underway to determine if a recent case at Phibsoo in Sarpang is indigenous. If it is not an indigenous case and no such cases are reported this year, it would mark the country's three consecutive years of zero indigenous cases, which is vital for WHO recognition. Having reported zero indigenous malaria cases for the past two years, Bhutan is well on track to achieve the malaria-free status. However, the recent case at Phibsoo will be crucial in determining if the country is awarded the malaria-free certification. As the area has been malaria-free for nine years, officials expect the case to be imported. དབྱིན་ཟླ་11ཨ་ནེམ་ཅིག་ཁར་ལུ་ཏེ་ང་བཅས་ཁོང་ལུ་རི་ཀུ་ཨེསཊ་ཟེར་ང་བཅས་ཀྱིས་ཁོང་ལུ་ཡི་གུ་ཅིག་We have to send a request letter to WHO regional office in the month of November this year, certifying that there have been no cases of malaria in our country for three years. The WHO will send representatives to check our locations and examine if our data is kept up to date. Even if they observe that our hospital has no malaria cases, they will assess our preparedness in the event of a future malaria breakout. ང་བཅས་ཀྱིས་ནཱ་ཏེ་གནམ་མེད་ས་མེད་གྲ་སྒྲིག་ཤུལ་མ་ག་དེམ་ཅིག་སྦེ་ཨའུཊ་བྲེཀ་རེ་ཐོན་པ་ཅིན་གྲ་སྒྲིག་ཡོད་ག་མེད་ག། To attain malaria-free status, a country must demonstrate that the transmission of all human malaria parasites has been halted nationwide for at least three consecutive years and that it has a fully operational surveillance and response system capable of preventing the re-establishment of indigenous transmission. To heighten the transmission and prevention efforts, the Health Ministry's Vector-Borne Disease Control Program, based in Sarpang, conducted a two-day training for over 600 Community Action Group members from 10 gewogs of Sarpang. The groups will have to draw their action plan for the prevention and control of the malaria in their respective villages. They will also have to initiate monthly cleaning campaigns, offer guidance to residents, and make door-to-door visits at night to inspect if residents are using mosquito nets. They will have to submit their report online through a social media group. ཁོང་གིས་འདི་གཙོ་བོ་ར་ཁོང་གིས་བཀག་ཐབས་འདི་ཚུ་འབད་དགོ་ཟེར་ཞུ་ནི་ལགས། ད་ཟན་ནོམ་འབད་བ་ཅིན་འདི་ཟན་The group members must work to stop malaria spread. In our neighborhood, mosquitoes thrive during summer due to poor hygiene and stagnant water. They need to inspect the surroundings and advise people to clean up and encourage the use of mosquito nets while keeping their surroundings tidy. ཁོང་གིས་ལགཔ་རྒྱ་འདི་ཚུ་འདི་ཆུ་གི་འདི་འཁྱིད་དེ་ཡོད་པ་ཅིན་འདི་ཚུ་བསལ། དེ་ལས་གཙང་ན་མ་བཞག་པ་ཅིན་གཙང་ན་འདི་ཚུ་བཞག། བཞི་ལྔ་དེམ་ཅིག་ལགས། ཏེ་ཨམ་ཚོགས་པ་དང་ང་བཅས་ལྔ་དེམ་ཅིག། Our group of five used to inspect households at night to ensure mosquito nets were in use. We organized monthly community cleanup on the second day of every month, but now we decided to increase it to twice a month. ད་རེས་དེ་འབད་བ་ཅིན་འདི་ཟླཝ་རེ་ནང་ཚར་གཉིས་གཉིས་འཐུ་ནི་སྦེ་བཞག་ཡི་ལགས། From close to 39,000 cases in 1994, Bhutan made significant progress in bringing down the number of malaria cases to less than five cases in 2022. However, sporadic rise in the number of cases are reported due to various factors. The malaria elimination target was affected after the country recorded 22 indigenous cases in 2020. To accelerate progress in reducing the burden of malaria, the World Health Assembly adopted the Global Technical Strategy for Malaria 2016 to 2030 in 2015. The strategy aims to reduce global malaria incidence and mortality rates by at least 90% by 2030. For Karma Wangdi in Sarpang, this is Sonam Yuden for BBS News. That is all we have for this week. Thank you for watching.